ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐིམ་ཐད་ཀར་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཕུལ་ཏེ་དེ་གི་བསྟུན་ཞུ་དག་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་གེ། དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་འདི་ཞུ་གེ། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རིས་ཐིམ་ཕུག་ལུ་ལོག་ཕེབས་གནང་ཡི། ཏེ་ཁ་ཙ་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་གི་བྱང་ཕྱོགས་ཁ་ཐུག་ཀུ་རི་གྲམ་ཟེར་ས་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ངོས་འཛིན་འབད་ཡོད་ས་ལུ་གཟིགས་ཞིབ་གནང་ནུག། དེ་ལས་སོ་ན་ཧཊ་ལེནཌ་པོརཊ་ཟེར་ས་ལས་མི་དབང་མངའ་བདག་རིན་པོ་ཆེ་ཆིབས་འཁོར་ནང་སྦེ་རྒྱ་གར་བརྒྱུད་དེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཏེ་ཀུ་རི་གྲམ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་190གི་ས་ཁར་ཨིན་མས། མི་དབང་མངའ་བདག་རིན་པོ་ཆེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ནང་ཕེབས་པའི་སྐབས་མི་སེར་ཚུ་གིས་དང་སྣང་དང་དགའ་ཚོར་གྱི་སྒོ་ལས་བསུ་བ་ཕུལ་ཡོདཔ་ཨིན། འབྲུག་དང་བང་ལ་དེཤ་གཞུང་གི་དཔལ་འབྱོར་གྱི་ལྟེ་བ་འདི་ཡང་ལྷོ་ཨེ་ཤི་ཡ་ལུང་ཕྱོགས་ནང་གོང་འཕེལ་གྱི་དོན་ལས་འབྲུག་དང་བང་ལ་དེཤ་གི་བར་ན་ཚོང་འབྲེལ་དང་མ་རྩ་ཡར་དྲག་བཏང་ནིའི་འཆར་གཞི་ཅིག་ཨིནམ་སྦེ་བཤད་ནུག། ཏེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་གཞི་བཙུགས་འབད་ནི་འདི་ཡང་དང་པ་ར་ན་ཧིང་ལོན་ཌོན་ལུ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་མཇལ་འཕྲད་གནང་བའི་སྐབས་གསུང་གྲོས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་སོ་ན་ཧཊ་ལེནཌ་པོརཊ་ལས་དགེ་ལེགས་ཕུག་ཁ་ཐུག་མ་བྱོན་པའི་ཧེ་མ་བང་ལ་དེཤ་གི་ས་མཚམས་དམག་སྡེ་བོར་ཌར་གཱཌ་བང་ལ་དེཤ་གི་ཧོངས་ལས་དྲག་པོའི་བརྩི་སྲུང་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་རིང་བང་ལ་དེཤ་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་ཅིག་རྐྱབ་ཞིནམ་ལས་འབྲུག་དང་བང་ལ་དེཤ་གི་བར་ན་དཔལ་འབྱོར་གྱི་མཉམ་འབྲེལ་ཡར་དྲག་བཏང་ནི་ཚུ་བརྩིས་ཏེ་གོ་བརྡའི་ཆིངས་ཡིག་ལེ་ཤ་ཅིག་གུ་མཚན་རྟགས་བཀོད་གནང་ཡོདཔ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་དེ་ཁར་མི་དབང་མངའ་བདག་རིན་པོ་ཆེའི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ལུ་ཁ་གླིང་རྒེད་འོག་ནང་བྱ་དྲུང་ལྷ་ཁང་གི་གྱང་ཕྱི་ནང་མེད་པར་ཏེ་སེ་གོལ་ཐོན་ཏེ་ཡོདཔ་ལས་རམ་ས་ས་སྦེ་ཡོདཔ་ཨིན་མས། ཏེ་ལྷ་ཁང་འདི་རྙིངམ་ཅིག་ཨིནམ་མ་ཚད་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་ལུ་གནོད་སྐྱོན་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་གི་སྐོར་ལས་ལོ་རྒྱུས་ཚུ་ཡིག་ཐོག་ལུ་བཀོད་དེ་མེད་རུང་ལོ་500ལྷགཔ་ཅིག་གི་ཧེ་མ་ཏེ་ཁྲལ་བསྡུ་མི་བྱ་དྲུང་ཟེར་མི་ཅིག་གིས་བཞེངས་བཞེངསམ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ལྷ་ཁང་འདི་གི་གྱང་ཕྱི་ནང་མེད་པར་སེ་གོལ་བཏོན་ཏེ་ཡོདཔ་ད་ཀཝ་ལ་ལུ་ཅིག་ཕར་ཚུར་བཤིག་སྟེ་ཡོདཔ་ལས་ལྷ་ཁང་གི་ནང་རྟེན་རྩ་ཅན་དང་སྐྱེ་དངོས་ཚུ་ལུ་ཡང་ཉེན་ཁ་བྱུང་སྟེ་འདུག། ཏེ་མི་ཚུ་གིས་སླབ་མི་ནང་ལྷ་ཁང་འདི་སྤྱི་ལོ་2940ལུ་ཉམས་གསོ་ཞུ་ཡོད་རུང་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་གནོད་སྐྱོན་བྱུང་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལྷ་ཁང་གི་གནས་སྟངས་འདི་བློ་བདེ་ཏོག་ཏོ་མེདཔ་ལས་མི་ཚུ་གིས་ལོ་ལྟར་གྱི་ཆོས་ཕྱོགས་ལས་རིམ་ཚུ་ཡང་ལྷ་ཁང་གི་ནང་ན་འགོ་འདྲེན་འཐབ་ནི་མེད་ཟེར་ཨིན་མས། ས་ཡོམ་རྐྱབ་པའི་ཤུལ་གྱང་ཚུ་གུ་སེར་ཁུ་ལེ་ཤ་ཐོན་ཡི། དེ་འབདཝ་ལས་ལྷ་ཁང་ནང་ཡང་འཛུལ་མ་ཚུགས་པར་ལོ་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་ཆ་མེད་བཏང་དགོཔ་ཐོན་ཡི། དཀའ་ངལ་འདི་མ་སེལ་བ་ཅིན་ང་བཅས་མི་སྡེ་ནང་ལུ་སྟབས་མ་བདེཝ་ཅིག་མི་ཐོན་ག་ཟེར་ཚ་གྱང་ལངས་ཏེ་ཡོད། ལྷ་ཁང་འདི་བཟུམ་ཅིག་རམ་ཡར་སོང་པ་ཅིན་ང་བཅས་ཀྱི་རྒྱལ་རབས་ལུ་ཡང་གུས་བཟུམ་ཅིག་འོང་། འདི་གུ་ནང་རྟེན་རྩ་ཅན་ཚུ་ཡང་མེདཔ་བཏང་ནི་ཨིནམ་ལས་འདི་གིས་གཡུས་སྒོ་དང་ལུང་ཕྱོགས་ནང་ཡང་བར་ཆད་ཚུ་འབྱུང་། ཨིན་རུང་རྒེད་འོག་བདག་སྐྱོང་གིས་ད་རེས་ལྷ་ཁང་ཉམས་གསོའི་དོན་ལས་འཆར་དངུལ་བགོ་བཀྲམ་འབད་དེ་ཡོད་མི་འདི་གོ་བའི་སྒང་ར་འདུག། ཏེ་མདང་ཞག་ཁམས་ཅིག་ཁར་ང་བཅས་ཡར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཁ་ཐུག་དྲག་ཤོས་རྫོང་བདག་དང་དྲུང་པ་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རྫོང་ཁག་ཁྲི་འཛིན་གྱིས་ཡང་རྒྱབ་སྐྱོར་གནང་ནི་གི་སྦེ་ང་བཅས་འོས་འབབ་གཟིགས་ཏེ་གི་སྦེ་ཏེ་འབུམ་90དེ་ཅིག་ཏེ་ཆ་འཇོག་གྲུབ་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ད་ནཱ་མ་ལྷོད་པ་ལས་བརྟེན་ཏེ་གི་སྦེ་ད་ལྟོ་ག་ནི་ཞུ་མི་ཤེས་པས། དེ་འབདཝ་ལས་ཏེ་འབུམ་90ཆ་འཇོག་གནང་མི་འདི་ནཱ་ལྷོདཔ་འདྲཝ་ཅིག་འབད་བ་ཅིན་དེ་འཕྲལ་ལས་ང་བཅས་ལྷ་ཁང་འདི་ཉམས་བཅོས་འབད་དགོཔ་འདི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་རྒེད་འོག་དང་རྫོང་ཁག་གི་ཁ་ཐུག་ལས་མ་དངུལ་རྒྱབ་སྐྱོར་འབད་དེ་ཐོག་གཅིག་འབད་མི་མཆོད་ཁང་ཅིག་རྐྱབ་དོ་ཡོད་མི་འདི་གྲུབ་རན་དོ་ཡོདཔ་ཨིན་མས། ཏེ་མཆོད་ཁང་འདི་གྲུབ་པའི་སྒང་ལས་ནང་རྟེན་རྩ་ཅན་ཚུ་མཆོད་ཁང་འདི་ནང་གདན་འདྲེན་ཞུ་ནི་སྦེ་འདུག། ལྷ་ཁང་འདི་ཧེ་མ་ཁ་གླིང་གི་མི་སྡེ་ཚུ་གིས་བདག་འཛིན་འཐབ་སྟེ་ཡོད་རུང་ན་ཧིང་ལོ་འགོ་བཙུགས་ཁམས་ལས་གྲྭ་ཚང་ལུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་སྦུག་སྐྱེས་ལུ་ལྷོད་མི་མ་ཧཱ་ཀཱལ་དྷམ་ཟེར་མི་ཧིན་དུའི་གནས་འདི་གིས་ཏེ་སྐྱེ་ལྡན་ལྟ་བཤལ་ཡར་དྲག་བཏང་ནི་གི་འོས་འབབ་ཡོདཔ་ཨིན་མས། ཨིན་རུང་གནས་འདི་ནང་འགྱོ་སའི་ལམ་འདི་ལེགས་ཤོམ་ཅིག་མེད་པར་འདུག། ཏེ་ས་གནས་བདག་འཛིན་འཐབ་མི་ཚུ་དང་འཁྲིལ་བ་ཅིན་མ་དངུལ་གྱི་དཀའ་ངལ་ལུ་བརྟེན་ཏེ་གནས་འདི་འཛིན་སྐྱོང་འཐབ་ནི་དང་ལེགས་ཤོམ་སྦེ་བཟོ་ནི་ནང་སྟབས་མ་བདེཝ་ཡོདཔ་སྦེ་བཤད་ཅི། ནད་ཡམས་མ་ཐོན་པའི་ཧེ་མ་གནས་དེ་ཁར་དམིགས་བསལ་གྱིས་རྒྱ་གར་གྱི་ས་གནས་ཚུ་ནང་ལས་གནས་སྐོརཔ་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འོང་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་དང་ཕྱདཔ་ད་གནས་སྐོརཔ་འོང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ཡོད་རུང་ད་རེས་ནངས་པ་ཡང་ཉེ་འདབས་ཀྱི་རྒྱ་གར་གྱི་ལུང་ཕྱོགས་ཚུ་ནང་ལས་གནས་སྐོརཔ་མ་ཆད་པར་འོང་དོ་ཡོདཔ་ཨིན་མས། मैं यहाँ पे बहुत बार आ चुका हूँ। ང་གིས་གནས་རྩ་ཅན་འདི་ཚར་ལེ་ཤ་ཅིག་ར་མཇལ་བར་འོང་སྟེ་ཡོད་རུང་ད་རེས་ནད་ཡམས་ཀྱི་ཤུལ་ལས་འགོ་དང་པ་ལྷོད་ཅི། ཏེ་ཧེ་མ་འབད་བ་ཅིན་ནཱ་གནས་ཡོད་ས་ཚུན་དུས་ཚོད་ལེ་ཤ་འགོར་ཏེ་ཡོད་རུང་ད་རེས་ལམ་ཆས་ཚུན་སྣུམ་འཁོར་གྱི་ལམ་ཡོདཔ་ལས་དུས་ཡུན་སྐར་མ་དག་པ་ཅིག་ལས་བརྒལ་རྐང་སྟོང་སྦེ་འོང་མི་དགོ། ཏེ་ང་བཅས་ལུ་ནཱ་ལུ་ལྷ་དབང་ཕྱུག་མཇལ་བར་འོང་མི་འདི་གིས་སེམས་ཁ་ལུ་དགའ་བ་སྦོམ་སྦེ་ར་བྱུངམ་མས། बहुत ही अच्छा लगा, आके बहुत ही सुकून मिलता है। यहाँ आउनुको कारण चाहिँ मैले मन्नत राखेको ང་ནཱ་ལུ་ཧིང་ལས་ར་ལྷ་ལུ་གསོལཝ་བཏབ་པར་འོངམ་ཨིན། ཏེ་གནས་འདི་མཇལ་བར་འོང་མི་འདི་གིས་ང་བཅས་ལུ་ཞི་བདེ་དང་དགའ་བ་འབྱུང་དོ་བཟུམ་སྦེ་ཚོརཝ་མས། ད་རུང་ང་བཅས་ཀྱིས་གསོལཝ་བཏབ་མི་འདི་ཐོས་དོ་ཡོདཔ་སྦེ་ཡིད་ཆེས་བསྐྱེད་དོ། सबैमा भक्तजनहरूमा कृपा बनिरहेको छ। ཏེ་ལྷ་ཁང་ཁ་ཐུག་འགྱོ་སའི་མི་ལམ་འདི་ན་ཧིང་བསམ་རྩེ་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་བཟོ་ཡོད་རུང་སྦུག་གི་ཆུ་འདྲེན་མི་དང་འཕྲལ་འཕྲལ་ར་ས་རུད་ཆད་མི་འདི་གིས་གནས་སྐོརཔ་ཚུ་ལུ་ཉེན་ཁ་དང་དཀའ་ངལ་འབྱུང་དོ་ཡོདཔ་ཨིན་མས། अब अर्को देशको टुरिस्टहरू གནས་ཁ་ཐུག་འགྱོ་སའི་ལམ་འདི་སྐྱོ་དྲགས་སྦེ་ཡོདཔ་ལས་འདི་གིས་དམིགས་བསལ་གྱི་ལྟ་བཤལཔ་ཚུ་ལུ་ལཱ་ཁག་བཏངམ་མས། ཏེ་གནས་འདི་ལེགས་ཤོམ་སྦེ་ར་ཡོད་རུང་མི་ལམ་འདི་གྱང་གུ་ལས་ཕར་ཆག་ཡོདཔ་ལས་ཉེན་ཁ་འདུག། ང་བཅས་ཀྱིས་མི་ལམ་ཚུ་བཅོ་ཁ་རྐྱབ་སྟེ་ཡོད་རུང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་འདི་གིས་མེདཔ་བཏང་དཔ་མས། एयरलिफ्ट सिस्टम नै त्यो चाहिँ अब टेम्पोरेरी पाराले बनाउँछ। ད་རུང་ཁོ་གིས་སླབ་མི་ནང་སྟབས་མ་བདེཝ་ཡོད་མི་ཚུ་སེལ་ད་པ་ཅིན་གནས་ཡོད་སའི་ས་གནས་འདི་རྒྱལ་ཁབ་ནང་འཁོད་དང་ཕྱི་ཁའི་མི་ཚུ་གི་དོན་ལས་སྐྱེ་ལྡན་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་འགྱུར་འོང་ཟེར་བཤད་ཅི། दिल्ली, बम्बई, कलकत्ता। གནས་འདི་ནང་རྒྱ་གར་གྱི་ཁྲོམ་ཚོགས་ལྡི་ལི་དང་མུམ་བཱའི་ཀོལ་ཀ་ཏ་དང་ཧའི་དར་བཱད་དེ་བཟུམ་སྦེ་དར་ཇི་ལིང་དང་ཀ་ལིམ་པོང་སི་ཀིམ་དང་སྒེང་ཊོག་ཚུ་ལས་གནས་སྐོརཔ་ཚུ་འཕྲལ་འཕྲལ་ར་གནས་འདི་མཇལ་བར་འོངམ་མས། དེ་བཟུམ་སྦེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ནང་འཁོད་ཀྱི་གནས་སྐོརཔ་འོང་མི་ཡར་སེང་སོང་ཡི། इस्टतिर छोडेर यता झन्डै 10 जोङखाको जस्तो मान्छेलाई पुरा थाहा भएको छ होला। ཏེ་ས་གནས་ཀྱི་མི་ཚུ་གིས་གནས་འདི་ལོ་400གི་ཧེ་མ་ལས་ར་ཆགས་ཏེ་ཡོདཔ་ལས་རྒྱལ་ཁབ་ནང་གནས་རྙིང་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་རུང་གཡུས་ཁའི་མི་རྒན་ཤོས་ཚུ་གིས་གནས་ཀྱི་ས་གོ་འདི་ནོར་རྫིཔ་ཅིག་གིས་པཎྜི་ཏ་རོ་ཁྱི་དེ་ལས་ཀ་ཤ་ཅིག་བྱག་ཕུག་ནང་འཛུལ་ས་མཐོང་བའི་ཤུལ་ངོས་འཛིན་འབད་ཡི་ཟེར་བཤད་ཅི། ཏེ་ད་རེས་གནས་འདི་བུ་ཀེ་དྷ་ཧམ་གྲོང་སྡེ་ནགས་ཚལ་གྱི་འཐུས་མི་30་དེ་ཅིག་གིས་བདག་འཛིན་འཐབ་དོ་ཡོདཔ་ད་ས་གནས་ནང་གནས་སྐོརཔ་ཚུ་གི་དོན་ལས་མགྱོན་ཁྱིམ་ཅིག་ཡོདཔ་ཨིན་མས། གནས་འདི་ཡང་བསམ་རྩེ་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་ལུ་ཨརཝ་ཁག་གསུམ་ཤོར་ཡོད་མི་དེ་གུ་ཏེ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ཨརཝ་ཚུ་གི་གྲས་ལས་གཅིག་ཁ་ཙ་ཕྱི་རུ་ཀ་བ་ལྕང་གསར་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་ལུ་བྱུང་ཡོདཔ་ད་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཏེ་ཡིག་ཚང་དེ་ནང་ལས་གློག་རིག་ལེབ་ཊོབ་ཅིག་ཨརཝ་བརྐུ་འབག་ནུག་ཟེར་ཨིན་མས། ད་རུང་དུས་ཚོད་ཕྱི་རུ་ར་ཏེ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་གི་སྦོ་ལོགས་ཁར་ཡོད་མི་ཟ་ཁང་ཅིག་ནང་ལས་ཡང་ཏེ་ལེབ་ཊོབ་གཉིས་ཨརཝ་ཤོར་སོཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ནུབ་མོ་ཡང་ཏེ་ཕྱུག་པ་ཆུ་གི་ས་གནས་ནང་ཡིག་ཚང་ཅིག་ནང་ལས་འགྲུལ་འཕྲིན་ཅིག་ཨརཝ་ཤོར་ཏེ་ཡོདཔ་ཨིན་མས། ཨིན་རུང་ཁྲིམས་སྲུང་འགག་སྡེ་གིས་གནད་དོན་དེ་ཚུ་གི་ཐད་ཁར་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཤར་དང་ཤར་ཕྱོགས་ཁ་ཐུག་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་20་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ལྷ་གསོལ་གསོལ་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཨིན་པས། ཏེ་ཉི་མ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30་དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་SDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་26་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10་ལུ་ལྷོད་དགོ་ཟེར་མས། ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་30་དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་18་ཀྱི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.btགི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལེ་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ད་རེས་འཕྲལ་ཁམས་ཅིག་ཁར་ལུ་ང་བཅས་འབྲུག་གི་བློན་ཆེན་མཆོག་རྒྱ་གར་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ནང་ལུ་བྱོན་གནང་ཡི་ཟེར་ཞུ་ནི། དེ་ཤུལ་ལས་རྒྱ་གར་གྱི་མི་རྗེ་བློན་ཆེན་མཆོག་ང་བཅས་རའི་གི་རྒྱལ་ཁབ་ནང་ལུ་གཞུང་དོན་གཟིགས་སྐོར་ནང་ཕེབས་གནང་ཡི་ཟེར་ཞུ་ནི་ལགས། ང་བཅས་ཁྱིམ་ཚང་རྒྱལ་ཁབ་གཉིས་ཀྱི་གཞུང་སྐྱོང་གི་དབུ་ཁྲིདཔ་གཉིས་རྒྱལ་ཁབ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་གཞུང་དོན་གཟིགས་སྐོར་གྱི་མཛད་རིམ་འདི་ཚུ་མཐར་འཁྱོལ་ཅན་སྦེ་འགྱོ་བ་གིས་མ་ཚད་ཡ་མཚན་ཆེ་བའི་གི་ག་དེ་བ་རྟགས་མཚན་བཟངམ་ཚུ་ཐོན་ཏེ་གི་སྦེ་ཡོད་ཡོད་ཟེར་ཞུ་ནི། དེ་ལས་བརྟེན་ཏེ་གི་སྦེ་ད་རེས་ཀྱི་མཛད་རིམ་འདི་མཐར་འཁྱོལ་ཅན་སྦེ་འགྱོ་མི་འདི་རྒྱལ་རབས་ཅན་ཅིག་སྦེ་ང་ར་གིས་འདི་གུས་ཞབས་དང་ཡིད་ཆེས་དེ་སྦེ་ཕུལ་དོ་ཟེར་ཞུ་ནི། གནད་དོན་འདི་གུ་ལས་རིམ་འདི་གི་འདི་གུ་གཞི་བཟུང་སྦེ་ཞུ་ནི། ད་རེས་ཀྱི་ལས་རིམ་འདི་ང་བཅས་དྲི་ལན་གྱི་རིམ་པ་ཅིག་སྒྲིག་སྟེ་གི་སྦེ་ཕུལ་ནི་གི་སྦེ་ཕུལ་ནི་སྦེ་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་མི་རྗེ་བློན་ཆེན་ནཱ་བཞུགས་ཏེ་གི་སྦེ་ཡོད་ཟེར། གཞུང་དོན་གྱི་ཕྱག་ལཱ་ལེ་ཤ་ཅིག་ར་ཡོད་དེ་གི་སྦེ་འབད་རུང་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ར་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་འབྲེལ་འདི་ཁག་ཆེ་བའི་གི་སྐོར་ལས་ཅིག་མི་རྗེ་གིས་གསུངས་ཏེ་བཀའ་དྲིན་བསྐྱང་གནང་ཟེར། སློབ་དཔོན་ཕུན་ཚོགས་ལོག་སྟེ་མཇལ་ནིའི་གོ་སྐབས་ཐོབ་ནི་འདི་གིས་སེམས་དགའ་ཡི། ནཱ་བྱོན་གནང་མི་བཀའ་དྲིན་ཆེ་ཟེར་ཞུ་ནི། ད་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་འབྲེལ་གྱི་སྐོར་ལས་འདི་ད་ང་བཅས་ར་འབྲུག་པའི་མི་སེར་གྱིས་ ག་དེ་ཅིག་ཁག་ཆེཝ་ཨིན་ན་ག་ར་གིས་ཤེས་ཟེར་ཞུ་ནི། ཏེ་ངེའི་ཧོངས་ཏོ་ལས་འདི་ལོགས་སུ་སྦེ་ཞུ་དགོཔ་ག་ནི་ཡང་མེད། ཏེ་ཞུ་དགོཔ་ཟེར་རུང་མ་པ་ང་བཅས་ར་གི་རྒྱལ་ཁབ་ནང་ལུ་འཆར་གཞི་གོང་འཕེལ་གྱི་ཕྱག་ལཱ་ཨིན་ལོ་1961ལུ་འགོ་བཙུགས་པས། 1961ལས་འཆར་གཞི་དམ་མམ་འདི་འགོ་བཙུགས་པའི་ནམ་དུས་ལས་ད་ལྟོ་ཚུན་ཚོད་ཏེ་ང་བཅས་རྒྱལ་ཁབ་ཀྱི་འཆར་གཞི་གི་གོང་འཕེལ་གྱི་ཕྱག་ལཱ་ཟེར་འབདཝ་ད་ལུ་གྲོགས་རམ་མང་ཤོས་འབད་མི་འདི་རྒྱ་གཞུང་ཨིན་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་རྒྱལ་ཁབ་ཏེ་ག་ཅི་ར་འབད་རུང་གོང་འཕེལ་གྱི་ཕྱག་ལཱ་ག་ཅི་ར་འབད་རུང་ཏེ་ཁོང་གི་རྒྱབ་སྐྱོར་འབདཝ་ལས་བརྟེན་ཏེ་གིས་སྦེ་ཏེ་ཁོང་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ང་བཅས་གོང་འཕེལ་ཐད་འབདཝ་ད་ལུ་ད་ཚོང་འབྲེལ་འཐབ་ས་འདི་བརྒྱ་ཆ་ལས་འབདན་80ལྷག་ཅིག་རྒྱ་གར་ཨིན་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་དགོ་པའི་གི་ཅ་ཆས་ད་ས་སོ་ཏོ་ལས་འགོ་བཙུགས་ཏེ་གིས་སྦེ་སྣུམ་འཁོར་གྱི་མར་ཁུ་ནང་འདྲེན་འབད་ས་འདི་མང་ཤོས་རྒྱ་གར་ལས་ཨིན་ཟེར་ཞུ་ནི། ཏེ་ང་བཅས་ཀྱི་ནང་ལས་ཕྱི་ཚོང་འཐབ་ས་ཡང་ད་ང་བཅས་ར་གི་ནཱ་གློག་ཤུགས་ཨིན་རུང་འདྲ་གློག་མེ་ཨིན་རུང་འདྲ་ད་ཀེ་བ་བཟུམ་ཨིན་རུང་འདྲ་ཚོད་བསྲེ་ཨིན་རུང་རྡོག་མ་ཨིན་རུང་ང་བཅས་ཀྱི་ཕྱི་ཚོང་འཐབ་ས་ཡང་ཏེ་མང་ཤོས་རྒྱ་གར་འབདཝ་ལས་བརྟེན་ཏེ་གིས་སྦེ་དཔལ་འབྱོར་གྱི་ཐད་ཁར་ལྷོདཔ་ད་ལུ་ཏེ་རྒྱ་གར་འདི་གནམ་མེད་ས་མེད་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་འབྲུག་པའི་མི་དང་རྒྱ་གར་གྱི་མི་ཡང་ཏེ་ང་བཅས་འབྲེལ་བ་འདི་གནམ་མེད་ས་མེད་འཆམ་ཏོག་ཏོ་སྦེ་ཏེ་འཐབ་ནི་ཡོད་ཟེར་ཞུ་ནི། ཏེ་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ད་ལྟ་བཤལཔ་ཚུ་གི་གྲལ་ཁ་ལས་མང་ཤོས་རྒྱ་གར་ཨིན། ད་ལྟ་བཤལ་འདི་ང་བཅས་ར་གི་རྒྱལ་ཁབ་ནང་ལུ་ཏེ་དཔལ་འབྱོར་དང་ལཱ་གཡོག་འོང་འབབ་ཀྱི་དོན་ལུ་ག་དེ་ཅིག་ཁག་ཆེཝ་ཨིན་ན་ཀུན་གྱིས་ཤེས་ཟེར་ཞུ་ནི། ང་བཅས་ར་ཡང་ད་གནས་སྐོར་ས་ཡང་ཏེ་རྒྱ་གར་ཨིན། དཔེ་ཆ་ལྷབ་ས་ཡང་ལེ་ཤ་ཅིག་རྒྱ་གར་ཨིན། ང་བཅས་རའི་འབྲུག་གི་ཚོང་བཏོན་ས་ལ་ལུ་གི་ལཱ་འབད་ས་ཡང་ཏེ་རྒྱ་གར་ཨིནམ་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཏེ་འབྲུག་རྒྱལ་ཁབ་ཀྱི་ཁྱིམ་ཚང་ཚུ་གི་གྲལ་ཁ་ལས་ཐག་ཉེ་ཤོས་དང་ཁག་ཆེ་ཤོས་འཆམ་ཤོས་འདི་རྒྱ་གར་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རྒྱ་འབྲུག་གཉིས་ཀྱི་ཏེ་ང་བཅས་ཀྱི་མཐུན་ལམ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་སྤྱི་ཚོགས་བཞི་པའི་གི་གཞུང་དབུ་བརྙེསཔ་ཅིག་ར་མི་རྗེ་ཁྱོད་ར་གིས་ཕྱི་རྒྱལ་ཁབ་ལེ་ཤ་ཡོད་པའི་གི་གྲལ་ཁ་ལས་རྒྱ་གར་རྒྱལ་ཁབ་འདི་གཞུང་དོན་གཟིགས་སྐོར་གནང་ནི་གི་གདམ་ཁ་དང་པ་སྦེ་རྐྱབ་དགོ་མི་གི་ཁུངས་ཅིག་ཡང་བཀོད་དེ་གིས་བཀའ་དྲིན་བསྐྱང་གནང་ཟེར། འདི་མ་པ་ཁུངས་ཟེར་གནམ་མེད་ས་མེད་བཀོད་དགོཔ་མེད། ད་ང་བཅས་ར་གི་རྒྱལ་ཁབ་འཛམ་བུ་གླིང་ནང་ལུ་རྒྱལ་ཁབ་ག་ར་ཁག་ཆེ་ཆེ་བའི་གི་གྲལ་ཁ་ལས་ཁག་ཆེ་ཤོས་འཆམ་ཤོས་རྒྱབ་སྐྱོར་སྦོམ་ཤོས་འབད་མི་འདི་རྒྱ་གར་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་དམངས་གཙོ་གི་ལམ་ལུགས་འགོ་བཙུགས་ཞིནམ་ལས་ཏེ་གཞུང་ག་བྱོན་རུང་དབུ་བརྙེསཔ་ཅིག་བློན་ཆེན་འགོ་དང་པ་གཞུང་འབྲེལ་གྱི་གཟིགས་སྐོར་འདི་རྒྱ་གར་བྱོན་ཡི་ཟེར་ཞུ་ནི། ཏེ་ཨ་ནི་བཟུམ་སྦེ་གཞུང་གཉིས་པ་ག་ཡང་ཨིན་ལོ་2013ལུ་ཏེ་ང་གཞུང་འབྲེལ་གྱི་ཏེ་ལྟ་སྐོར་སྦེ་ཏེ་འགོ་དང་པ་ག་ཏེ་འགྱོ་ཡི་ག་ཟེར་བ་ཅིན་རྒྱ་གར། མདང་ཞག་ཡང་ད་ང་བཅས་གཞུང་བཞི་པ་འདི་དབུ་བརྙེསཔ་ཅིག་ད་ང་བཅས་དུས་ཚོད་ཐོབ་ཅི། རང་འདི་དུས་ཚོད་ཏེ་ཧེ་མ་ལས་ཏེ་གྲ་སྒྲིག་འབད་ཡོད། དེ་འབདཝ་ད་ལུ་རྒྱ་གར་ལུ་ཏེ་རྒྱ་གཞུང་དུས་ཚོད་ཏེ་ཐོབ་ཅི། ཏེ་ཁོང་གི་དོན་དག་ཏེ་བཀལ་མི་དང་འཁྲིལ་ཏེ་གིས་སྦེ་ང་ཏེ་གཞུང་འབྲེལ་གྱི་ཏེ་ལྟ་སྐོར་འདི་དང་པ་ར་ཏེ་རྒྱ་གར་ལུ་འགྱོ་མི་འདི་ཨ་ནི་ཟེར་ཞུ་ནི། རྒྱ་གར་རྒྱལ་ཁབ་ཁག་ཆེ་རྒྱ་འབྲུག་གཉིས་ཀྱི་མཐུན་ལམ་འདི་ལེགས་ཤོམ་ཡོད་ཡོདཔ་ད་ལུ་བདག་འཛིན་འབད་དགོ་ཟེར་ཨ་ནི་གི་བརྡ་དོན་བཟུམ་ཅིག་ཨིན་ཟེར་ཞུ་ནི། ལགས། ད་ཅི་ལས་རིམ་གྱི་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། མི་རྗེ་མར་གཞུང་དོན་གཟིགས་སྐོར་ནང་བྱོན་པ་གིས་མ་ཚད་རྒྱ་གར་གྱི་བློན་ཆེན་ང་བཅས་ར་གི་ནང་གཞུང་དོན་གཟིགས་སྐོར་ནང་ཕེབས་གནང་ཡི་ཟེར། རྒྱ་གར་གྱི་བློན་ཆེན་ང་བཅས་ར་འབྲུག་རྒྱལ་ཁབ་ནང་ལུ་གཞུང་དོན་གྱི་གཟིགས་སྐོར་གནང་མི་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་ཅིག་ག་ཅི་ར་འབྱུང་ཚུགསཔ་ག་ཟེར་མི་ཅིག། ད་རྒྱ་གར་ཟེརཝ་ད་ལུ་རྒྱལ་ཁབ་ཚུ་གི་གྲལ་ཁ་ལས་སྦོམ་ཤོས་ཅིག་ཨིན། མི་རློབས་ལས་དཔྱད་པ་ཅིན་སྦོམ་ཤོས་ར་ཨིན། དེ་ལས་དཔལ་འབྱོར་ལས་དཔྱད་རུང་ཧ་ལམ་སྦོམ་ཤོས་ཀྱི་གྲལ་ཁར་ར་ཨིན། དེ་ལས་དཔལ་འབྱོར་འདི་ཡང་ད་གནམ་མེད་ས་མེད་མགྱོགས་དྲགས་མགྱོགས་དྲགས་སྦེ་ལོ་གཅིག་བ་གཅིག་ཏེ་ཚད་གཞི་འདི་སྦོམ་སྦེ་ཐལ་དེས་ཟེར་ཞུ་ནི། རྒྱ་གར་གྱི་དཔལ་འབྱོར། ཨ་ནི་འབདཝ་ལས་བརྟེན་ཏེ་སྦེ་ད་འཛམ་གླིང་ནང་ལུ་རྒྱལ་ཁབ་ཡོད་རིགས་ཡོད་ཚད་ཅིག་གིས་རྒྱ་གར་གྱི་བློན་ཆེན་རྒྱ་གར་གྱི་དབུ་ཁྲིད་ཁོང་གི་རྒྱལ་ཁབ་ནང་བྱོན་པ་ཅིན་སེམས་དགའ་ནི་མས་ཟེར་མནོ་སྟེ་ཡོད་ལགས། འབྲུག་རྒྱལ་ཁབ་འདི་ཆུང་ཀུ་ཅིག་ཡང་མེན། ཨིན་ཏེ་ར་འབད་ས་ཅིག་རུང་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་མངའ་འོག་ལུ་འབྲུག་རྒྱལ་ཁབ་ཡང་རྒྱ་གར་ལུ་གི་དོན་ལུ་ཁག་ཆེ་ཟེར་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་གིས་སྦེ་ ཏེ་ནཱ་ད་གཞུང་འབྲེལ་གྱི་ཏེ་གཟིགས་སྐོར་ནང་ལུ་ཨ་ནེ་སྦེ་བྱོན་འབདཝ་ད་ལུ་ང་བཅས་ངལ་རངས་དགོ་ཟེར་ཞུ་ནི། དེ་སྒང་བློན་ཆེན་མོ་དི་གི་ཏེ་གཞུང་དང་པ་དབུ་བརྙེསཔ་ཅིག་འཛམ་བུ་གླིང་ནང་རྒྱལ་ཁབ་ག་ར་གི་གྲལ་ཁ་ལས་དང་པ་ར་གཞུང་འབྲེལ་གྱི་གཟིགས་སྐོར་འདི་ང་བཅས་འབྲུག་རྒྱལ་ཁབ་ནང་བྱོན་ཡི་ཟེར་ཞུ་ནི། གནམ་མེད་ས་མེད་དཔའ་ཉམས་བྱུང་ཡི། དབྱིན་ལོ་2014ལུ། ད་རེས་འབདཝ་ད་ལུ་ད་ཁོ་ར་གི་གཞུང་སྐྱོང་གི་གནས་ཡུན་གཉིས་པ་འདི་མཇུག་བསྡུ་ཁམས་གུ་ལྷོད་ཅི། བཙག་འཐུ་གི་རིམ་པ་ཡང་འགོ་བཙུགས་ཡི། ཨིན་རུང་མཇུག་མ་བསྡུ་བའི་གི་ཧེ་མ་ཚར་ཅིག་ནཱ་བཅར་དགོ་ཟེར། མངའ་བདག་རིན་པོ་ཆེ་གིས་དོན་དག་གནང་དོ་དང་འཁྲིལ་ཏེ་གིས་སྦེ་ཁོ་ར་ནཱ་བཅར་དགོ་ཟེར་ཐུགས་བསམ་ཨ་ནེ་སྦེ་བཞེས་ཏེ་གིས་སྦེ་ནཱ་བྱོན་འབདཝ་ད་ལུ་ང་བཅས་གནམ་མེད་ས་མེད་ངལ་རངས་ཏེ་ཡོད། ང་བཅས་ར་རྒྱལ་ཁབ་གཉིས་ཀྱི་མཐུན་འབྲེལ་ལུ་མཐུན་ལམ་ལུ་གནམ་མེད་ས་མེད་མཛའ་བཤེས་མཐུན་ལམ་ལུ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི། དབུ་ཁྲིད་ཁོ་བཟུམ་མ་པ་ལས་ར་ཕྱག་ལཱ་གནམ་མེད་ས་མེད་ཡོད་ས་གི་ད་བཙག་འཐུ་གི་རིམ་པ་འགོ་བཙུགས་འབདཝ་ད་ལུ་དུས་ཚོད་མེདཔ་ད་ལུ་དུས་ཚོད་བཟོ་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་ནང་འོངམ་ད་ལུ་དེ་ནང་དེ་ཉིད་ལས་དང་ཞག་ཨིན་ཚེས་21ནང་ལུ་གནམ་གཤིས་གནས་སྟངས་འདི་ཨ་ཙི་ཅིག་མ་བཏུབ་ལས་བརྟེན་ཏེ་གིས་སྦེ་ཏེ་ནཱ་བྱོན་མ་ཚུགས། ཨིན་རུང་དེ་ནངས་པ་ར་ནཱ་བྱོན་གནང་ཡི་ཏེ། དུས་ཚོད་བཟོ་སྟེ་གིས་སྦེ། ད་ཨ་ནི་བཟུམ་ང་བཅས་འབྲུག་རྒྱལ་ཁབ་ལུ་ག་དེ་ཅིག་ཁག་ཆེཝ་ཨིན་ན་བརྡ་དོན་འདི་འཛམ་གླིང་གིས་ཧ་གོ་བའི་ཁར་རྒྱ་གར་མི་སེར་ཚུ་རྒྱ་གར་གཞུང་རྒྱ་གར་གྱི་ཏེ་བློན་པོ་ཚུ་ཞི་གཡོགཔ་ཚུ་ག་ར་གིས་ཏེ་ང་བཅས་འབྲུག་རྒྱལ་ཁབ་འདི་གནམ་མེད་ས་མེད་ཁག་ཆེ་ཟེར་བའི་གི་ཏེ་གོ་བ་འདི་ཏེ་ཐོབ་ནི་མས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ད་ཅི་མི་རྗེ་གིས་གོང་ལས་གསུངས་གནང་དོ་བཟུམ་སྦེ་ཨིན་པས་ལགས། ལོ་ལྔ་འཆར་གཞི་དང་པ་འགོ་བཙུགསཔ་ལས་ཚུར་ད་རེས་འཆར་གཞི་13འགོ་བཤུབ་ཨིན་པས་ཟེར། ད་ལྟོ་ཚུན་ཚོད་རྒྱལ་ཁབ་གོང་འཕེལ་གྱི་དོན་ལུ་རྒྱབ་སྐྱོར་སྦོམ་གནང་མི་མ་དངུལ་གྱི་ཐད་ཁར་ལས་འབད་རུང་ཚོང་ལམ་ག་ཅིའི་ཐད་ཁར་ལས་འབད་རུང་རྒྱ་གར་རྒྱལ་ཁབ་འདི་ང་བཅས་ར་གི་རྒྱལ་ཁབ་ནང་རྒྱབ་སྐྱོར་གནང་མི་གི་རྒྱལ་ཁབ་སྦོམ་ཤོས་ཅིག་སྦེ་བརྩི་དགོ་ནི་ཨིན་པས། ད་རེས་བཟུམ་ཅིག་འབད་བ་ཅིན་རྒྱ་གར་གཞུང་གིས་ཁས་ལེན་འདི་ཐེར་འབུམ་100གནང་མི་ཨིན་པས་ཟེར། དེ་གི་ཁ་གསལ་ཅིག་མི་རྗེ་གིས། ད་ང་བཅས་གཞུང་དབུ་བརྙེསཔ་ཅིག་འཆར་གཞི་13པའི་གི་ཏེ་ལཱ་འབད། དེ་ལས་ང་བཅས་ར་གི་ཆེ་མཐོ་གི་ཞི་གཡོགཔ་ཚུ་ནཱ་ལས་ཏེ་ནཱ་རྒྱ་གར་གྱི་ཏེ་འགོ་དཔོན་ཚུ་གཅིག་ཁར་བསྟུན་གྲོས་འབད་ནཱ་ལུ་འབད། དེ་ལས་ནཱ་ལས་སྦེ་ང་བཅས་ར་གི་འགོ་དཔོན་ཚུ་ཞི་གཡོགཔ་འགོ་དཔོན་ཚུ་ཏེ་རྒྱ་གར་ལུ་བཏང་བསྟུན་གྲོས་འབད་འབད་ཞིནམ་ལས་ཏེ་ང་ར་ཏེ་རྒྱ་གར་ལུ་འགྱོཝ་ད་ལུ་ཏེ་ང་བཅས་འཆར་གཞི་13པ་གི་དོན་ལུ་གྲོགས་རམ་ག་དེ་སྦེ་དགོཔ་ཨིན་ན། དཔལ་འབྱོར་ལྷན་ཐབས་མ་དངུལ་གྱི་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན། ང་ར་གི་ཧོངས་ལས་ཏེ་རྒྱ་གར་བློན་ཆེན་ལུ་མ་བཏུབ་བཏུབ་སྦེ་ཞུ་བའི་ཁར་དེ་ལས་འབདན་ཏེ་ང་བཅས་ར་གི་བློན་པོ་ཚུ་ལུ་རྒྱ་གར་གྱི་བློན་པོ་ཚུ་ལུ་ཡང་མ་བཏུབ་བཏུབ་སྦེ་ཏེ་ང་བཅས་བསྟུན་གྲོས་འབད་ཚུགསཔ་ཅིག་ཟེར་ཞུ་ནི། ཏེ་རྒྱ་གར་བློན་ཆེན་ནཱ་བྱོན་འབདཝ་ད་ལུ་ཏེ་ཁོ་ར་གིས་ཁྱབ་བསྒྲགས་འབདཝ་བཞིན་དུ་ཏེ་ཏི་རུ་འབད་བ་ཅིན་ཐེར་འབུམ་100ཏེ་ང་བཅས་ལུ་གྲོགས་རམ་སྦེ་གནང་ནི་སྦེ་ཏེ་ཐག་བཅད་དེ་ཟེར་ཞུ་ནི། ད་ཨ་ནི་ཐེར་འབུམ་100གི་ནང་ལས་ཐེར་འབུམ་85འདི་འཆར་གཞི་13པ་གི་ཏེ་འཆར་གཞི་གི་གྲོགས་རམ་ཨིན་ཟེར་ཞུ་ནི། ཏེ་འདི་གི་ལྷག་མཇུག་ཐེར་འབུམ་15འདི་དཔལ་འབྱོར་ལྷན་ཐབས་མ་དངུལ་གྱི་ཨིན་ཟེར་ཞུ་ནི། ད་ཨ་ནི་ བཀྲ་ཤིས་མི་རྗེ། སྤྱི་ཚོགས་གསུམ་པའི་གཞུང་གི་གནས་ཡུན་གྱི་སྐབས་ལུ་འཆར་གཞི་13པའི་གི་མ་དངུལ་བསྡུ་ལེན་བསྡུ་སྒྲུབ་འབད་དགོ་པས་མཁོ་སྒྲུབ་འབད་ནི་གི་དོན་ལུ་ཞུ་བ་རྒྱ་གར་གཞུང་ལུ་འབད་མི་དེ་གིས་ཐེར་འབུམ་100འདི་ད་རེས་རྒྱབ་སྐྱོར་སྦེ་ཐོབ་ཡི་ཟེར། མི་གི་དོགས་པ་དེ་སྦེ་ཆགསཔ་ཨིན་པས་ཟེར། ད་ལྟོ་མི་རྗེ་གིས་གསུངས་འབདཝ་ད་ལུ་ད་རེས་འཆར་གཞི་13པའི་གི་ལས་སྣ་ཚུ་འབད་ནི་འགོ་བཙུགསཔ་ད་གཅིག་ཁར་མི་རྗེ་གིས་བསྟུན་གྲོས་གནང་གནང་བའི་གི་གྲུབ་འབྲས་ཨ་ནི་བཟུམ་སྦེ་འགྱོཝ་འབདཝ་ད་ལུ་དོགས་པ་གཉིས་སྦེ་ཆགསཔ་ཨིན་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་ཅི། མ་པ་ང་གོ་ཡི་མི་སེར་ལ་ལུ་གིས་དོགས་པ་འདུག་ཟེར། དོགས་པ་བཙུགས་མི་འོང་མ་ཏེ། ཏེ་དོགས་པ་ཡང་ད་རེས་ནངས་པ་བཙུགས་བཙུགསཔ་ཨིན། ད་རྒྱ་གར་གཞུང་གིས་ང་བཅས་གཞུང་ལུ་གྲོགས་རམ་ཏི་རུ་ཐེར་འབུམ་100གི་གྲོགས་རམ་འབད་ནི་ཨིན་ཟེར་ཧ་གོ་ཞིནམ་ལས་ཨ་ནི་དོགས་པ་བཙུགས་ནི་འགོ་བཙུགས་ཡི་ཟེར་ཞུ་ནི། སྤྱི་ཚོགས་གསུམ་པའི་སྒང་ལས་ར་གཞུང་གསུམ་པའི་སྐབས་ལས་ར་ཏེ་ཏི་རུ་ཐེར་འབུམ་100དགོ་པས་ཟེར། རྒྱ་གར་གཞུང་གིས་ཡང་ཐེར་འབུམ་100བྱིན་ནི་སྦེ་ཐག་བཅད་བཅདཔ་ཨིན་པ་ཅིན་ང་བཅས་བསྐུལ་བསྒྲགས་འབདཝ་ད་ལུ་ཨ་ནི་གི་ལོ་རྒྱུས་ཐོན་ཐོནམ་འོང་ཟེར་ཞུ་ནི། མི་སེར་ག་ར་གི་སེམས་དགའ་དགོ་འོང་། ཡ་ལ་མ་འཆར་གཞི་13པའི་གི་དོན་ལུ་ཏི་རུ་ཐེར་འབུམ་100ཐོབ་ནི་མས། ང་བཅས་བཏུབ་པས་མས་ཟེར་དགའ་ཡི་ཟེར་བློ་བདེ་པག་པ་ཡོད་ཟེར། དེ་སྒང་ཏི་རུ་ཐེར་འབུམ་100གི་ལོ་རྒྱུས་ར་མ་ཐོན་ཟེར་ཞུ་ནི། ལོ་རྒྱུས་ག་ཅི་ཐོན་ག་ཟེར་བ་ཅིན་ཏི་རུ་ཐེར་འབུམ་15གི་དཔལ་འབྱོར་ལྷན་ཐབས་མ་དངུལ་འདི་ང་བཅས་ཀྱིས་ད་ཨ་ནི་མཁོ་སྒྲུབ་འབད་ནི་ཨིན་ཟེརཝ་ད་ལུ་འགོ་བཙུགས་ཟེརཝ་ད་ལུ་ག་ར་དོགས་པ་ཆགས་ཏེ་གིས་སྦེ་ག་དེ་སྦེ་འགོ་བཙུགས་ནི་ཨིན་ཟེར། དཔལ་འབྱོར་ལྷན་ཐབས་མ་དངུལ་འདི་ད་ང་བཅས་ལོ་ལྔའི་ནང་འཁོད་ནང་མར་དུས་ཐོག་ལས་ར་ག་ར་ད་ཨ་ནི་ཐེར་འབུམ་15འདི་ཏེ་ ཏེ་ང་བཅས་ཀྱིས་ལག་པར་ཐོབ་སྟེ་གི་སྦེ་ཏེ་ཨ་ནི་ལག་ལེན་འཐབ་ཚུགས་ནི་འདི་གིས་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ང་བཅས་གཞུང་དབུ་བརྙེས་ཞིནམ་ལས་འཆར་གཞི་བཅུག་ཚུགས་པའི་གི་ལཱ་འབདཝ་ད་འབདན་ཐེར་འབུམ་བརྒྱ་གཅིག་གི་ཁ་ཟེར་དེ་ཟེར་ང་ལུ་འདི་ག་གིས་ཡང་མ་སླབ། ཡོདཔ་ཚུ་གིས་ག་དེ་སྦེ་སླབ་མས་ག་ཟེར་བ་ཅིན་རེ་བ་འདི་ཨ་ནེམ་ཅིག་འོང་། དེ་འབདཝ་ད་ལུ་རང་འདི་ག་དེ་སྦེ་བལྟ་ད་རུང་ཐེར་འབུམ་70ཐོབ་པ་ཅིན་གནམ་མེད་ས་མེད་དགའ་ནི་མས་ཟེར། ཐེར་འབུམ་70ཐོབ་པ་ཅིན་འདི་འབདན་ཏེ་ང་བཅས་ལཱ་འབད་ཚུགས་ནི་མས་ཟེར་ཞི་གཡོགཔ་ཚུ་གིས་ང་ལུ་ཨ་ནེ་སྦེ་བསྟུན་གྲོས་འབད་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལུ་ཞུ་དོ་བཟུམ་ཨིན། ད་ང་བཅས་བསྟུན་གྲོས་འབད། རྒྱ་གར་གཞུང་དང་གཅིག་ཁར་བསྟུན་གྲོས་འབད། ང་བཅས་ར་གིས་ད་འཆར་གཞི་བཅུག་ཚུགས་པའི་གི་དོན་ལུ་ག་དེ་ཅིག་དགོཔ་ཨིན་ན་ཨ་ནི་ཚུ་ལེགས་ཤོམ་སྦེ་བསྟུན་གྲོས་འབད་དེ་གིས་སྦེ་འབདཝ་ད་ལུ་འཆར་གཞི་12པ་ནང་ལུ་ཐེར་འབུམ་45ཏེ་ཐོབ་མི་འདི་འཆར་གཞི་12པ་ནང་ལུ་ཐེར་འབུམ་45ཐོབ་མི་འདི་ད་རེས་འཆར་གཞི་བཅུག་ཚུགས་པ་ནང་ལུ་ང་བཅས་ཐེར་འབུམ་85ཧ་ལམ་ལོག་ལྟབ་སྦེ་ཐོབ་ཚུགསཔ་སྦེ་བཟོ་ཡི་ཟེར་ཞུ་ནི། དེ་གུ་ད་རུང་དཔལ་འབྱོར་ལྷན་ཐབས་མ་དངུལ་འདི་ཏི་རུ་ཐེར་འབུམ་15ཐོབ་སྟེ་ཡོད་ཟེར་ཞུ་ནི། བསྡོམས་ཏེ་འབད་བ་ཅིན་ཏི་རུ་ཐེར་འབུམ་100། ཨ་ནི་གིས་སྦེ་ད་ང་བཅས་ར་གི་དཔལ་འབྱོར་འདི་ད་རེས་ཨ་ཙི་ཅིག་ཏེ་ད་ལྟོ་ཡང་ཏེ་ང་བཅས་ཀྱིས་ལེགས་ཤོམ་སྦེ་དཔལ་འབྱོར་འདི་ཡང་ལྷོད་མ་ཚུགས། ད་འབདན་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15ཐོབ་འབད་ཞིནམ་ལས་འབདན་དེ་ལས་འབདན་ང་བཅས་ར་གི་མི་སེར་ཚུ་ཡང་ད་གནམ་མེད་ས་མེད་ས་ས་དི་དི་སྦེ་ར་ད་ལཱ་འབད་ཆོག་ཆོག་སྦེ་ར་ཏེ་ཨ་ནེ་སྦེ་འོང་མནོ་བའི་གི་རེ་བ་ཡོད། དེ་ལས་འབདན་ང་བཅས་ཏེ་ང་བཅས་དཔལ་འབྱོར་འདི་ཡང་ལྷོད། དེ་ལས་བཅོ་ཁ་རྐྱབ། དེ་འདི་བཟོ། དེ་ལས་ང་བཅས་ར་གི་རྒྱལ་ཁབ་གོང་འཕེལ་ཏེ་ཐད་ར་ཐད་ཚུགས་ཟེར་ཞུ་ནི། ལགས། ད་རུང་འདི་གུ་འཕྲོ་ནེམ་འདི་གིས་སྦེ་ར་དོགས་སེལ་ཅིག་ཞུ་དགོ་ནི་མས་ཟེར། ད་རེས་རྒྱ་གར་རྒྱལ་ཁབ་ནང་ལུ་བཙག་འཐུ་གི་རིམ་པ་ཚུ་འགོ་བཙུགསཔ་ཨིན་པས་ཟེར། ད་རྒྱ་གར་གཞུང་གིས་ད་རེས་ཐེར་འབུམ་100ཁས་ལེན་གནང་མི་འདི་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15དེ་གུ་འཆར་གཞི་བཅུག་ཚུགས་པའི་གི་ལྷན་ཐབས་སྦེ་85འདི་ཏན་ཏན་ཅིག་འོང་ག་ཟེར་འགྱུར་བ་མེདཔ་ཅིག་འོང་ག་ཟེར་མི་ཅིག། འདི་ཐེ་ཚོམ་ཆ་དགོཔ་ར་མེད། ག་ཅི་སྨོ་ཟེར་བ་ཅིན་ད་གཞུང་གཅིག་གིས་ད་ཁ་ཟེར་མི་འདི་འདི་གི་འཕྲོ་མཐུད་དེ་གཞུང་ག་འོང་རུང་འཕྲོ་མཐུད་དེ་ར་ཏེ་ཨ་ནི་དང་འཁྲིལ་ཏེ་ར་ཏེ་ཁོང་གིས་ལཱ་འབད་འོང་ཟེར་ཞུ་ནི། ད་ཐེར་འབུམ་100འདི་ཏེ་ག་དེ་འབད་རུང་ཐོབ། དེ་ནང་དེ་གཉིས་ལས་ཐེར་འབུམ་15འདི་དུས་ཐོག་ལས་ཐོབ་ཟེར་ཞུ་ནི། ད་ཐེར་འབུམ་15ག་ར་དུས་ཐོག་ལས་མ་ཐོབ་རུང་མང་ཤོས་ཐོབ། ཏེ་དེ་ལས་ད་ང་བཅས་ལོ་གཅིག་གི་ནང་འཁོད་ནང་ལུ་ཏེ་ཐེར་འབུམ་15སྦེ་ར་ཏེ་ཐོབ་ཚུགས་ཟེར་ཞུ་ནི། ད་མགྱོགས་པ་ར་ད་ཐེར་འབུམ་5ཐོབ་ག་10ཐོབ་ག་ང་སླབ་མི་ཤེས། ད་ཨ་ནི་གིས་སྦེ་ལཱ་འགོ་བཙུགས་འབད་ཞིནམ་ལས་ད་ཨ་ནི་མཇུག་མ་བསྡུ་བའི་སྒང་ལས་ར་ཏེ་ལྷག་མཇུག་ཚུ་ག་ར་ཐོབ་ཚུགསཔ་སྦེ་ར་ཁོང་ཁ་ཟེར་ཏེ་ཡོད་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་ཨིན། ད་ཤུལ་མ་གི་གཞུང་ག་འོང་རུང་ད་ལྟོ་གི་གཞུང་གིས་ཏེ་ཁས་ལེན་འབདཝ་ལས་བརྟེན་ཏེ་གིས་སྦེ་ཏེ་རང་བཞིན་གྱིས་སྦེ་ར་ཏེ་ཐོབ་འོང་ཟེར་ཞུ་ནི། ཏེ་ད་མ་པ་འདི་རོགས་རྒྱ་གར་ཁོང་ར་ཏེ་རྒྱ་གར་རྒྱལ་ཁབ་སྦོམ་ཤོས་དེམ་ཅིག་ནང་ལུ་བཙག་འཐུ་ཡང་གནམ་མེད་ས་མེད་འཛམ་བུ་གླིང་ནང་ལུ་བཙག་འཐུ་གི་གྲལ་ཁ་ལས་སྦོམ་ཤོས་འདི་རྒྱ་གར་རྒྱལ་ཁབ་ཨིན། ཏེ་གཞུང་ག་བྱོན་འོང་ག་ད་ལྟོ་ག་གིས་ཡང་ཏེ་སླབ་མི་ཤེས། ཨིན་ཏེ་ར་འབད་ཟེར་ཅི་རུང་མི་མང་ཤོས་ཀྱིས་ད་ལྟོ་གི་གཞུང་བི་ཇེ་པི་གཞུང་གིས་ར་རྒྱལ་ཁ་ཐོབ་ནི་མས། ཐོབ་པ་གིས་མ་ཚད་གླིང་སྦེ་ར་རྒྱལ་ཁ་ཐོབ་ནི་མས་ཟེར་ག་ར་གིས་ཨ་ནེ་སྦེ་ཏེ་ཕོ་མཐོང་ས་ནུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མ་པ་གཞུང་སོར་རུང་ང་བཅས་ཐོབ། ཏེ་མི་སེར་གྱིས་ཏེ་ད་ལྟོ་ཞིབ་འཚོལ་པ་ཚུ་གིས་འབད་བ་ཅིན་ཏེ་ད་རེས་ཀྱི་གཞུང་བི་ཇེ་པི་གཞུང་བློན་ཆེན་མོ་དི་གི་གཞུང་གི་འཕྲོ་མཐུད་དེ་ར་མཛད་ནི་མས་ཟེར་ཏེ་ཨ་ནེ་སྦེ་སླབ་མི་ཙང་ཙང་ཨིན་མས་ཟེར་ཞུ་ནི། ཐུགས་ཚ་གྱང་བཞེས་མི་དགོ་ཟེར་ཞུ་ནི། བཀའ་དྲིན་ཆེ་ལགས། མི་རྗེ་དོགས་པ་ཧིང་སངས་ས་སེལ་ཡི་ཟེར། ད་ཅི་འདི་དཔལ་འབྱོར་ལྷན་ཐབས་མ་དངུལ་ཐེར་འབུམ་15འདི་མ་བཙག་འཐུ་གི་རིམ་པ་ཚུ་ནང་ལུ་དུས་ཐོག་ལས་ལག་ལེན་འཐབ་ནི་གི་ཁས་ལེན་ཚུ་ཡང་གནང་། དེ་ཚུ་ང་བཅས་དཔལ་འབྱོར་ཡར་ལྷོང་ནི་གི་དོན་ལུ་ལེགས་བཅོས་འབད་ཚུགས་པའི་གི་ཐབས་ལམ་འབྲིང་ཤོས་ཅིག་དེ་སྦེ་ཆ་བཞགཔ་ཨིན་པས་ཟེར། དེ་ནམ་དེ་ཅིག་ཁར་ལྷོད་འོང་ག་ཟེར་མི་ཅིག་མི་རྗེ་གིས་མགྱོགས་པ་ར་ལྷོད་འོང་ཟེར་གསུངས་གནང་སྟེ་ལག་ལེན་གྱི་རིམ་པ་ནང་ཨིནམ་འདྲཝ་ཅིག་འབད་བ་ཅིན་དཔལ་འབྱོར་གོང་འཕེལ་བཀོད་ཚོགས་ཅིག་མི་རྗེ་ཁྱོད་ར་གིས་དབུ་ཁྲིད་གནང་སྟེ་གིས་འབད་འདུག་ཟེར། དེ་ག་ཏེ་ལས་ཕར་བཏང་ནི་ཨིན་ན་གི་གསུང་གྲོས་ཅིག་ག་དེ་སྦེ་ར་བྱུང་དོ་ག་ཅིག། དཔལ་འབྱོར་གོང་འཕེལ་བཀོད་ཚོགས་ཀྱི་འགན་ཁུར་འདི་ཕྱིའི་མ་རྩ་གཞི་བཙུགས་རྒྱབ་སྐྱོར་འབད་ནི་གི་དོན་ལུ་ཨིན། ད་དཔལ་འབྱོར་ལྷན་ཐབས་མ་དངུལ་ལག་ལེན་འཐབ་ནི་འདི་སོ་སོ་སྦེ་འཐབ་འོང་ཟེར་ཞུ་ནི། ཏེ་ང་བཅས་ཀྱིས་ད་དཔལ་འབྱོར་ལྷན་ཐབས་མ་དངུལ་ཟེར་དེ་གི་ཚོགས་ཆུང་ཅིག་བཟོ་སྟེ་གིས་སྦེ་ད་ཨ་ནི་མ་དངུལ་འདི་ག་དེ་སྦེ་ལག་ལེན་འཐབ་ན་ཏེ་ཁོང་གིས་ཏེ་རིམ་པ་ཚུ་ག་ར་བཟོ་སྟེ་སྦེ་ཡོད་ཟེར་ཞུ་ནི། ཏེ་ནཱ་ལུ་ཕྲང་སྟེ་ཞུ་དགོ་པས། ད་ང་བཅས་ཀྱིས་ད་ལྟོ་ཏི་རུ་ཐེར་འབུམ་15འདི་ནཱ་མ་ལྷོད། ཨིན་ཏེ་ར་འབད་ཟེར་ཅི་རུང་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི། ད་ང་བཅས་ཏི་རུ་ཐེར་འབུམ་2འདི་ཏེ་གཞོན་ཁ་ལས་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ཧེ་མ་ལས་ཡོདཔ་ལས་བརྟེན་ཏེ་གིས་སྦེ་ད་ཨ་ནི་གནས་སྐབས་གུ་བཀལ་ཏེ་གིས་སྦེ་ད་ཨ་ནི་གིས་སྦེ་ཏེ་ལཱ་འབད་ནི་ཨ་ཙི་ཅིག་འགོ་བཙུགས་ཡི། ད་འབདན་གནམ་མེད་ས་མེད་ཤུགས་བཏོན་ཏེ་ར་འགོ་བཙུགས་ཚུགས་ཟེར་ཞུ་ནི། ལགས། ད་གཅིག་འདི་གཞུང་གིས་ཉིནམ་དང་པའི་གི་ནང་ལས་ར་ཕྱག་ལཱ་མ་ཧོད་བཟོ་ཅིག་འགོ་བཙུགས་གནང་ཡི་ལགས། འགོ་བཙུགས་གནང་མི་ཚུ་གུ་གཞི་བཞག་ས་ཅིག་འདི་གཞུང་སྐྱོང་གི་བཀའ་རྒྱ་གནང་མི་དང་ཡིག་ཚང་གི་བཀའ་རྒྱ་13་དེ་ཅིག་བཏོན་པའི་ཤུལ་དེ་ཚུ་ག་ར་ལཱ་གི་གནས་ཚད་ཅིག་གྲུབ་འབྲས་ཀྱི་གནས་ཚད་ཅིག་ག་ཏེ་ལྷོད་ཅི་ག་ཟེར་ག་ར་ས་ལང་སྟེ་གི་སྦེ་འདུག་ཟེར་དེ་ཅིག་མི་ཅིག་གིས། ད་ང་བཅས་ཀྱི་ཧོངས་ལས་བཀོད་རྒྱ་ཡིག་ཚང་གི་བཀོད་རྒྱ་13་ཉིནམ་དང་པམ་ལས་ར་བཏང་ཡི། ཏེ་བཀོད་རྒྱ་བཏངམ་བཞིན་དུ་འབྲེལ་བ་ཡོད་པའི་གི་ལྷན་ཁག་ཚུ་ལས་ཁུངས་ཚུ་ལཱ་འབད་དེ་གི་སྦེ་ད་ཨ་ནི་ལཱ་འབད་དེ་གི་སྦེ་འདི་གི་ལན་ཡང་སྙན་ཞུ་ཚུ་ང་བཅས་ལུ་ལོག་ལྷོད་ཅི་ཟེར་ཞུ་ནི། ཏེ་ད་རེས་ང་བཅས་དྲི་བ་དྲིས་ལན་གྱི་ལས་རིམ་མཇུག་བསྡུ་ཅི། ང་ལྷན་རྒྱས་གཞུང་ཚོགས་ནང་ལུ་འགྱོ་དོ། ཏེ་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་ནང་ལུ་ད་འདི་ཚུ་གི་སྐོར་ལས་ཨ་ཙི་ཅིག་གསུང་གྲོས་གནང་ནི་ཟེར་ཞུ་ནི། ག་ར་གསུང་གྲོས་གནང་མི་ཚུགས་པས། ང་བཅས་འབྲུག་རྒྱལ་སྦེ་རེ་རེ་རེ་སྦེ་གསུང་གྲོས་གནང་ནི་ཟེར་ཞུ་ནི། ཏེ་ད་རེས་འབད་བའི་སྒང་ལས་ད་རེས་འདི་ཨིན་ཟེར་འབད་བ་ཅིན་28་ཨིན། ནངས་པ་ལས་འབདན་ཏེ་ཟླཝ་ང་བཅས་ད་རེས་ལས་གཞུང་དབུ་བརྙེས་ཏེ་གི་སྦེ་ཟླཝ་གཉིས་ཏིག་ཏིག་ལང་མི་ཟེར་ཞུ་ནི། ནངས་པ་ལས་འབདན་ཏེ་ཟླཝ་གསུམ་པམ་འདི་གི་ཉིནམ་དང་པམ་འདི་ནངས་པ་ལས་འགོ་བཙུགས་དོ་ཟེར་ཞུ་ནི། ཏེ་ངེ་གི་རེ་བ་འདི་ཟླཝ་གསུམ་པམ་གྱི་ནང་འཁོད་ནང་ལུ་ད་ཨ་ནི་ང་བཅས་ཀྱི་ཡིག་ཚང་གི་ཧོངས་ལས་ཡིག་ཚང་གི་བཀོད་རྒྱ་ཏེ་13་ཏེ་འདི་དང་ཨ་ནི་དང་འཁྲིལ་ཏེ་གི་སྦེ་ཏེ་ང་བཅས་ར་གི་ཞི་གཡོགཔ་ཚུ་གིས་ཞིབ་འཚོལ་འབད་དེ་གི་སྦེ་གྲོས་འདེབས་འབད་མི་ཚུ་ད་ཨ་ནི་ཚུ་ཐག་བཅད་ཅི་ར་ད་ནི་ཟེར་ཞུ་ནི། ལགས། ད་ལོགས་ཅིག་ཁ་ལས་ཚོགས་ཆུང་འདི་ཚུ་གཞི་བཙུགས་སྦེ་ཚོགས་ཆུང་གིས་ཕུལ་མི་གྲོས་འདེབས་དང་དེ་ནང་ལུ་བཅའ་མར་གཏོགས་མི་མང་ཆེ་ཤོས་ཅིག་གཞུང་གཡོགཔ་ཨིན་པས་ཟེར། ཨ་ནི་འབདཝ་ད་གཞུང་གཡོགཔ་གིས་ཕུལ་མི་གི་གྲོས་འདེབས་གུ་གཞི་བཞག་སྟེ་གི་སྦེ་གྲུབ་འབྲས་ཐོན་འོང་ག། ཡང་ཅིན་གཞུང་གིས་གནང་མི་ཁས་བླངས་གུ་སྦེ་གཞི་བཞག་སྟེ་གི་སྦེ་གྲུབ་འབྲས་ཐོན་འོང་ག་གི་རེ་བ་རེ་ཆེ་ཆེ་ག་དེ་སྦེ་བསྐྱེད་དོ་ག་ཟེར། གཉིས་ཆ་ར་ད་ང་བཅས་ཀྱིས་ཁས་བླངས་འབད་མི་ཚུ་ཡང་ཁག་ཆེ་ཏོག་ཏོ་འདུག་ཟེར་ཞིབ་འཚོལ་འབད་དེ་གི་སྦེ་ཁག་ཆེ་ཟེར་མནོ་སྟེ་གི་སྦེ་ཏེ་ཁས་བླངས་འབདཝ་ཨིན། ད་གནས་ཚུལ་དང་འདྲཝ་སྦེ་ཞུ་བ་ཅིན་ཁས་བླངས་འབད་མི་ཚུ་གི་གནད་དོན་ཚུ་ཁས་བླངས་ཚུ་མང་ཤོས་ད་ཞི་གཡོགཔ་ཚུ་གི་ཧོངས་ལས་ཡང་མ་པ་ལས་ར་ཁག་ཆེཝ་སྦེ་བརྩི་སྟེ་འདུག་ཟེར་ཞུ་ནི། མ་པ་ལས་ར་ཨ་ནི་འབདཝ་ལས་བརྟེན་ཏེ་གི་སྦེ་རྟགས་ཐོན་པས་ཟེར་ཞུ་ནི། དེ་གིས་མ་ཚད་ང་བཅས་ཀྱིས་ཁས་བླངས་ཏེ་དེ་སྒང་བརྩམ་མི་སྒང་དམ་བཅའ་ཟེར་ར་ཞུ་ཡི། ཨ་ནི་ཚུ་བརྩམ་མི་སྒང་འབདན་ཏེ་ང་བཅས་ཞི་གཡོགཔ་དང་བསྟུན་ཏེ་སྦེ་དེ་སྒང་གི་འཆར་གཞི་13པ་གི་ཟིན་བྲིས་ཡང་ང་བཅས་ཀྱིས་ཏེ་མཇལ་ཡི། དེ་གིས་མ་ཚད་སྒེར་པ་ཚུ་དང་གཅིག་ཁར་ས་གནས་གཞུང་ཚུ་དང་གཅིག་ཁར་བསྟུན་ཏེ་འབད་དེ་གི་སྦེ་བཟོ་བཟོ་གི་ཁས་བླངས་ཨིནམ་ལས་བརྟེན་ཏེ་གི་སྦེ་ད་ཨ་ནི་གཞུང་ཞི་གཡོགཔ་དང་ད་རེས་གཞུང་རྐྱངམ་ཅིག་སྦེ་མེན་པར་ད་ང་བཅས་ཀྱི་སྒེར་དང་དེ་ལས་ས་གནས་གཞུང་ཨ་ནི་འབྲེལ་བ་ཡོད་པའི་གི་གཙུག་སྡེ་དང་གཅིག་ཁར་ཡང་འབྲེལ་བ་འཐབ་ལས་བརྟེན་ཏེ་གི་སྦེ་གནམ་མེད་ས་མེད་འོས་འབབ་ཡོད་ཟེར་ཞུ་ནི། ཉིནམ་དང་པམ་གི་ཏེ་ང་བཅས་ཀྱི་ཁས་བླངས་དང་འཁྲིལ་ཏེ་གི་སྦེ་ཡིག་ཚང་གི་བཀོད་རྒྱ་ཏེ་ང་བཅས་ཀྱིས་གནང་མི་འདི་ནང་ལུ་ཡང་ཚོགས་ཆུང་ལེ་ཤ་བཟོ་བཟོ་ཡོད། ཚོགས་ཆུང་ནང་ལུ་ལཱ་འབད་མི་འཐུས་མི་ག་ར་ཞི་གཡོགཔ་ཙང་ཙང་མེན་ཟེར་ཞུ་ནི། ད་ཨ་ནི་ནང་ལུ་ཡང་ཏེ་སྒེར་པ་ཏེ་ཚོང་པ་ཨ་ནི་ཚུ་ཡང་ཚུད་དེ་ཡོད་ཟེར་ཞུ་ནི། ཏེ་ཁོང་ཆ་ཁྱབ་ཀྱིས་ཞིབ་འཚོལ་འབད་དེ་གི་སྦེ་ད་འབདན་ཏེ་ཁོང་གི་སྙན་ཞུ་འདི་ག་ར་ལྷོད་ཅི་ཟེར་ཞུ་ནི། ད་སྙན་ཞུ་ལྷོད་ཅི་ཟེརཝ་ད་ལུ་སྙན་ཞུ་འདི་དབྱིན་ཟླ་གསུམ་པའི་གི་དབྱིན་ཚེས་31ལས་མི་རྗེ་བློན་ཆེན་གྱི་ཕྱག་ལུ་གཞུང་ལྷན་རྒྱས་གཞུང་ཚོགས་ཀྱི་ཕྱག་ལུ་ཕུལ་དགོ་པའི་གི་བཀའ་རྒྱ་གནང་ཡི་ལགས། ཨ་ནི་འབདཝ་ད་ལུ་ད་རེས་དཔལ་འབྱོར་འདི་ཡར་ལྷོང་དགོ་པ་ཅིན་དཔལ་འབྱོར་འདི་ལེགས་བཅོས་འབད་དགོ་པ་ཅིན་ལོག་ཅི་སྒེར་སྡེ་གི་ཚོང་ལམ་འདི་ར་ལེགས་བཅོས་འབད་དགོ་པས་ཟེར། སྒེར་སྡེ་གི་ཁ་ཐུག་ལས་དང་ཞི་གཡོགཔ་འདི་ཚུ་གི་མཉམ་འབྲེལ་གྱི་ཐོག་ལས་འོང་མི་གི་གྲོས་འདེབས་འདི་ཚུ་ལུ་བློ་གཏད་དང་ཡིད་ཆེས་འདྲོངས་ཚུགསཔ་ཅིག་འོང་ཡི་ཅིག་ག། ང་གིས་མཇལ་འབདཝ་ད་ལུ་གྲོས་འདེབས་ཚུ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ཏེ་ལྟ་བཤལ་དུས་ཚོད་ལས་ལྟ་བཤལ་གོང་འཕེལ་གཏང་དགོ་པས། ད་ཨ་ནི་ག་དེ་སྦེ་གཏང་དགོཔ་ཨིན་ན། ཏེ་གྲོས་འདེབས་རྣམ་པ་སྣ་ཚོགས་འདུག། གཅིག་བ་གཅིག་ཁག་ཆེ། རྒྱལ་ཁབ་ལུ་ཕན་ཐོགས་ནི་མས། ད་ཨ་ནི་ལག་ལེན་འཐབ་ནི་གི་གནམ་མེད་ས་མེད་ས་ལང་སྟེ་ཡོད་ཟེར་ཞུ་ནི། ཤེས་རིག་གོང་འཕེལ་གཏང་དགོ་པས། དེ་ཚུ་གི་ཡང་ཏེ་གྲོས་འདེབས་ཚུ་གནམ་མེད་ས་མེད་ལེགས་ཤོམ་ཏེ་ང་བཅས་ལུ་ཕུལ་ཏེ་ཡོད། དེ་ཚུ་ཡང་ང་བཅས་ཀྱིས་ད་ཞིབ་འཚོལ་འབད་དེ་གི་སྦེ་ཏེ་ལག་ལེན་འཐབ་ཆོག་ཆོག་ཡོད་ཟེར་ཞུ་ནི། མ་པ་ལག་ལེན་འཐབ་ཆོག་ཆོག་ཡོད་ཟེརཝ་ད་ལུ་ད་ལྷན་རྒྱས་གཞུང་ཚོགས་ནང་ལུ་གསུང་གྲོས་གནང་དགོ་པས། མཉམ་རོགས་བློན་པོ་ཚུ་དང་གཅིག་ཁར་བསྟུན་གྲོས་འབད་དེ་གི་སྦེ་དེ་ལས་ང་བཅས་ཀྱིས་ཐུགས་ཐག་བཅད་ཚུགས་པ་ཅིན་དུས་ཚོད་ལས་ར་ཏེ་ང་བཅས་ཀྱིས་ལག་ལེན་འཐབ་ནི་ཟེར་ཞུ་ནི། ཚོང་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་འབདན་ཁག་ཆེ་ཤོས་ཅིག་དཔལ་འབྱོར་ལྷན་ཐབས་མ་དངུལ་འདི་དེ་གི་གཙོ་རིམ་འདི་ག་དེ་སྦེ་ཡོདཔ་ཨིན་ན། ལག་ལེན་ག་དེ་སྦེ་འཐབ་ནི་ཨིན་ན། ཏེ་རྒྱབ་སྐྱོར་ག་དང་ག་ལུ་བྱིན་དགོཔ་ཨིན་ན། ཨ་ནི་ཚུ་ཏེ་ག་ར་གྲོས་འདེབས་ལེགས་ཤོམ་སྦེ་བཟོ་དོ་ནུག། ད་ཨ་ནི་གྲོས་འདེབས་ང་བཅས་ལུ་ཕུལ་མི་དང་འཁྲིལ་ཏེ་གི་སྦེ་ད་ང་བཅས་དཔལ་འབྱོར་ལྷན་ཐབས་མ་དངུལ་ལས་ཏེ་གྲུབ་སྟེ་བཟོ་སྟེ་ཡོད། ཏི་རུ་ཐོབ་སྟེ་ཡོད། ད་ ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་སྟེ་གིས་སྦེ་ང་བཅས་དཔལ་འབྱོར་ལྷོད་ནི་འདི་གནམ་མེད་ས་མེད་བློ་སྟོབས་ཡོད་པའི་ཁར་གནམ་མེད་ས་མེད་ས་ལང་སྟེ་ཡོད་ཟེར་ཞུ་ནི། ལགས། ད་ང་ར་གི་དྲི་བ་ཞུ་དགོ་ཏེ་རྣམ་རྟོག་འདི་ལེ་ཤ་ཆགསཔ་ཨིན་པས་ཟེར། ཨིན་རུང་མི་རྗེ་གི་བཅུད་བསྡུ་ཞིནམ་ལས་ངེའི་དྲི་བ་ནང་མ་ཚུདཔ་ཏེ་མི་སེར་གྱིས་ཉན་དགོཔ་མི་སེར་གྱིས་མཁྱེན་དགོཔ་ལེ་ཤ་འོང་ལགས། མི་རྗེ་མཇུག་ཅིག་གོ་སྐབས་ཕུལ་གེ་ཟེར། གཞན་ག་ར་ནཱ་གི་ཏེ་དྲི་བ་ར་ལེགས་ཤོམ་སྦེ་གསུངས་གནང་ཡི། ཐེབས་ཅིག་ག་ནི་ཏེ་ཞུ་དགོཔ་མ་ཐོན་ཟེར་ཞུ་ནི། ཏེ་མ་པ་ཟླཝ་གཉིས་ཀྱིས་ལྷགཔ་མ་ལང་པས། ཨ་ནི་གི་ནང་འཁོད་ནང་ལུ་ལཱ་འདི་གནམ་མེད་ས་མེད་འབད་ཚུགསཔ་ཅིག། བཅུད་འདི་དུས་ཚོད་ལས་བཏོན་མི་ཚུགས་པས། ཨིན་རུང་ལཱ་འདི་གནམ་མེད་ས་མེད་འབད་ཚུགསཔ་ཅིག། ཏེ་ལཱ་གནམ་མེད་ས་མེད་འབད་ཚུགས་མི་འདི་ཞི་གཡོགཔ་ཚུ་གིས་གནམ་མེད་ས་མེད་རྒྱབ་སྐྱོར་འབདཝ་མས། ཁོང་ཡང་ལཱ་འབདཝ་མས། འཚེར་བ་མིན་འདུག་ར། ཉམས་མ་འཚེར་བར་ལཱ་འབདཝ་མས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཁོང་ག་ར་ལུ་ངེའི་ཧོངས་ལས་བཀའ་དྲིན་ཆེ་ཟེར་ཞུ་ནི། ཨ་ནི་བཟུམ་སྦེ་སྒེར་པ་ཚུ་དང་གཅིག་ཁར་ཁ་སླབ་རུང་འདྲ། དར་དཀར་གསུམ་གྱི་དམག་མི་ཚུ་དང་གཅིག་ཁར་ཁ་སླབ་རུང་འདྲ། ས་གནས་གཞུང་ཚུ་དང་གཅིག་ཁར་གནམ་མེད་ས་མེད་འབྲེལ་བ་འདི་ཐད་ཀར་དུ་འབད་མ་ཚུགས། དེ་འབདཝ་ད་བརྒྱུད་འཕྲིན་གྱི་ཐོག་ལས་སྦེ་བསྟུན་གྲོས་འབད་འབདཝ་ད་ལུ་གནམ་མེད་ས་མེད་རྒྱབ་སྐྱོར་འདུག། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ར་ལུ་ཏེ་འདས་པའི་གི་ཟླཝ་གཉིས་ཀྱི་ནང་འཁོད་ནང་ལུ་ཏེ་ཨ་ནེ་སྦེ་ལཱ་འབད་ཚུགས་མི་འདི་ནཱ་བུ་གིས་རྒྱབ་སྐྱོར་འབདཝ་ལས་བརྟེན་ཏེ་ཨིན། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ནཱ་ལས་ཕར་ད་ཚུར་འབད་དེ་ར་འབད་ས་ཅི་རུང་དེ་བ་ལྷགཔ་སྦེ་ཏེ་ལཱ་འབད་ནི་གི་ཕྱག་ཞུ་ནི་གི་སེམས་ཤུགས་ཐོབ་སྟེ་ཡོད་ཟེར་ཞུ་ནི། གཉིས་པ་ཟེརཝ་ད་ལུ་ད་ང་ར་མར་རྒྱ་གར་ལུ་འགྱོ་འབདཝ་ད་ལུ་གྲུབ་འབྲས་གནམ་མེད་ས་མེད་ལེགས་ཤོམ་ཐོན་ཡི། དེ་གིས་མ་ཚད་རྒྱ་གར་གྱི་བློན་ཆེན་ཁོ་ར་ནཱ་བྱོན་འབདཝ་ད་ལུ་ཏེ་དེ་ཡང་གནམ་མེད་ས་མེད་གྲུབ་འབྲས་ལེགས་ཤོམ་ཐོན་ཡི། ཏེ་ཨ་ནི་གྲུབ་འབྲས་ལེགས་ཤོམ་ཐོན་དགོ་མི་འདི་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་མཆོག་གིས་ཏེ་ཁོ་ར་གིས་ར་གཟིགས་གནང་སྟེ་གིས་སྦེ་ཕྱག་ཕྱིད་བརྩམས་གནང་སྟེ་གིས་སྦེ་བཀའ་སློབ་དང་ལམ་སྟོན་གནངམ་ལས་བརྟེན་ཏེ་གིས་སྦེ་ཏེ་གྲུབ་འབྲས་ལེགས་ཤོམ་ཐོན་ཐོནམ་ཨིན་ཟེར་ཞུ་ནི། གཉིས་པ་ཟེརཝ་ད་ལུ་ཏེ་རྒྱ་གར་གྱི་བློན་ཆེན་ཏེ་བློན་ཆེན་མོ་དི་ནཱ་བྱོན་འབདཝ་ད་ལུ་ང་བཅས་ར་གིས་ཏེ་འདི་བཅའ་སྒྲིག་རྐྱབ་ནི་གི་དོན་ལུ་ད་ཞི་གཡོགཔ་ཚུ་དམག་མི་ཚུ་བདེ་སྲུངཔ་སློབ་དཔོན་སློབ་ཕྲུག་མང་སུ་དེ་ཅིག་གིས་གནམ་མེད་ས་མེད་ལཱ་འབད་ཡི། ག་ར་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ང་བཅས་ར་ག་ར་ཕུན་སུམ་ཚོགས་ཏོག་ཏོ་སྦེ་ཨ་ནེ་སྦེ་ཏེ་ཕྱག་ལཱ་གནངམ་ལས་བརྟེན་ཏེ་གིས་སྦེ་གྲུབ་འབྲས་ཡང་གཞན་དང་མ་འདྲ་བའི་གི་གྲུབ་འབྲས་ཐོན་ཡི་ཟེར་ཞུ་ནི། ཏེ་དཀའཝ་སྤྱད་ཡི། དཀའཝ་སྤྱད་རུང་ཏེ་ཁོང་ག་ར་ལུ་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཏེ་ཞུ་བའི་ཁར་གྲུབ་འབྲས་འདི་ཨ་ནེ་སྦེ་ཐོནམ་ད་འབདན་བཏུབ་ར་བཏུབ་པས་ཟེར་ཞུ་ནི། ལགས་བཀའ་དྲིན་ཆེ་ལགས་མི་རྗེ། ད་རེས་གཞུང་དོན་གྱི་ཕྱག་ལཱ་ལེ་ཤ་ཡོད་དེ་གིས་སྦེ་འབད་རུང་དུས་ཚོད་བཏོན་གོ་སྐབས་གནང་བ་གིས་མ་ཚད་གནས་ཚུལ་བཟངམ་ལེ་ཤ་ཅིག་ནཱ་ལས་མར་གསུངས་གནང་མི་འབད་བཀའ་དྲིན་ཆེ་ཟེར། ད་རེས་སྤྱི་ཚོགས་བཞི་པའི་གི་གཞུང་གི་གནས་ཡུན་གྱི་སྐབས་ལུ་མི་རྗེ་ཁྱོད་ར་གི་དབུ་ཁྲིད་བཟང་པོའི་གི་འོག་ལུ་ག་ཅི་ར་འབད་རུང་ལེགས་ཤོམ་འགྱོ་ཚུགས་པའི་གི་རེ་བ་ཡོད་ལགས། ག་དེམ་ཅིག་སྦེ་ཐང་ཐད་རེ་ཞུ་བར་ན་ལས་སྟབས་བདེཝ་མ་བདེཝ་རེ་ཐོན་འབད་བ་ཅིན་དྲན་གསོ་ཕུལ་ནི་གི་གོ་སྐབས་ཡང་ལོག་ཞུ་དགོ་ཟེར། བཀའ་དྲིན་ཆེ་ལགས་མི་རྗེ། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ད་རེས་ཀྱི་ལས་རིམ་འདི་ལས་བརྟེན་ཏེ་གིས་སྦེ་ད་ཤ་མི་རྗེ་ཁོ་ར་གིས་ར་ཞལ་གྱིས་བཞེས་གནང་གནངམ་ཨིན་ལགས། གྲུབ་འབྲས་ཀྱི་སྙན་ཞུ་ཚུ་དུས་ཚོད་ཁར་ཕུལ་ནི་གི་འགན་ཁུར་འདི་མི་རྗེ་ཁོ་ར་གིས་བསྣམ་དགོ་ཟེར། དེ་ལས་བརྟེན་ཏེ་གིས་སྦེ་ད་རེས་གོ་སྐབས་ཞུ་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོག་དང་འཚོ་རྟེན་མ་དངུལ་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་གསལ་གྲུབ་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་གསལ་གྲུབ་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་40427དེ་ལས་171418800དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300ཀྱི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་དེ་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱིས་ ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སའི་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30.25འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་ས་ཁོངས་ནང་ལུ་SDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་*2326000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་30.25འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་ས་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་MB100000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊས་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ ཡང་ཅིན་1713130000གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། རྩིས་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩིས་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩིས་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། བཀྲ་ཤིས་སྒང་ལུ་ཁ་གླིང་རྒེད་འོག་ནང་ལུ་བྱ་དུང་ལྷ་ཁང་གི་གྱང་ཕྱི་ནང་མེད་པར་སེར་ཁུ་ཐོན་ཏེ་ཡོདཔ་ལས་ཏེ་རམ་ས་ས་སྦེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ཏེ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། ཁ་ཙ་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་གི་བྱང་ཕྱོགས་ཁ་ཐུག་ཀུ་རི་གྲམ་ཟེར་ས་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ངོས་འཛིན་འབད་ས་ལུ་གཟིགས་ཞིབ་གནང་ནུག། དེ་ལས་སོ་ན་ཧཊ་ལེནཌ་པོརཊ་ཟེར་ས་ལུ་མི་དབང་མངའ་བདག་རིན་པོ་ཆེ་ཆིབས་བསྐོར་གནང་སྦེ་རྒྱ་གར་བརྒྱུད་དེ་ཏེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཀུ་རི་གྲམ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་190གི་ས་ཁར་ཨིན་མས། མི་དབང་མངའ་བདག་རིན་པོ་ཆེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ནང་ཕེབས་པའི་སྐབས་མི་སེར་ཚུ་གིས་དང་སྣང་དང་དགའ་ཚོར་གྱི་སྒོ་ལས་བསུ་བ་ཕུལ་ཡོདཔ་ཨིན། འབྲུག་དང་བང་ལ་དེཤ་གཞུང་གི་དཔལ་འབྱོར་གྱི་ལྟེ་བ་འདི་ཡང་ལྷོ་ཨེ་ཤི་ཡ་ལུང་ཕྱོགས་ནང་གོང་འཕེལ་གྱི་དོན་ལས་འབྲུག་དང་བང་ལ་དེཤ་གི་བར་ན་ཚོང་འབྲེལ་དང་མ་རྩ་ཡར་དྲག་གཏང་ནིའི་འཆར་གཞི་ཅིག་ཨིནམ་སྦེ་བཤད་ནུག། ཏེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་གཞི་བཙུགས་འབད་ནི་འདི་ཡང་དང་པ་ར་ན་ཧིང་ལོན་ཌོན་ལུ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་མཇལ་འཕྲད་གནང་བའི་སྐབས་གསུང་གྲོས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་སོ་ན་ཧཊ་ལེནཌ་པོརཊ་ལས་དགེ་ལེགས་ཕུག་ཁ་ཐུག་མ་བྱོན་པའི་ཧེ་མ་བང་ལ་དེཤ་གི་ས་མཚམས་དམག་སྡེ་Border Guard Bangladesh གི་ཧོངས་ལས་དྲག་པོའི་བརྩི་སྲུང་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་རིང་བང་ལ་དེཤ་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་ཅིག་རྐྱབ་ཞིནམ་ལས་འབྲུག་དང་བང་ལ་དེཤ་གི་བར་ན་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ནི་ཚུ་བརྩིས་ཏེ་གོ་བརྡའི་ཆིངས་ཡིག་ལེ་ཤ་ཅིག་གུ་མཚན་རྟགས་བཀོད་གནང་ཡོདཔ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་དེ་ཁར་མི་དབང་མངའ་བདག་རིན་པོ་ཆེ་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། བཀྲ་ཤིས་སྒང་ཁ་གླིང་རྒེད་འོག་ནང་བྱ་དུང་ལྷ་ཁང་གི་གྱང་ཕྱི་ནང་མེད་པར་སེར་ཁུ་ཐོན་ཏེ་ཡོདཔ་ལས་ཏེ་རམ་ས་ས་སྦེ་ཡོདཔ་ཨིན་མས། ལྷ་ཁང་འདི་རྙིངམ་ཅིག་ཨིནམ་མ་ཚད་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་ལུ་ཡང་ཏེ་གནོད་སྐྱོན་སྦོམ་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་གི་སྐོར་ལས་ལོ་རྒྱུས་ཚུ་ཡིག་ཐོག་ལུ་བཀོད་དེ་མེད་རུང་ལོ་500ལྷགཔ་ཅིག་གི་ཧེ་མ་ཁྲལ་བསྡུ་མི་བྱ་དུང་ཟེར་མི་ཅིག་གིས་བཞེངས་བཞེངསམ་ཨིན་པའི་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ལྷ་ཁང་འདི་གི་གྱང་ཕྱི་ནང་མེད་པར་སེར་ཁུ་བཏོན་ཏེ་ཡོདཔ་ད་ཀཝ་ལ་ལུ་ཅིག་ཕར་ཚུར་བཤུད་དེ་ཡོདཔ་ལས་ལྷ་ཁང་གི་ནང་རྟེན་རྩ་ཅན་དང་སྐྱེ་དངོས་ཚུ་ལུ་ཡང་ཉེན་ཁ་བྱུང་སྟེ་འདུག། ཏེ་མི་ཚུ་གིས་སླབ་མི་ནང་ལྷ་ཁང་འདི་སྤྱི་ལོ་1948ལུ་ཉམས་གསོ་ཞུ་ཡོད་རུང་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་གནོད་སྐྱོན་བྱུང་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལྷ་ཁང་གི་གནས་སྟངས་འདི་བློ་བདེ་ཏོག་ཏོ་མེདཔ་ལས་མི་ཚུ་གིས་ལོ་ལྟར་གྱི་ཆོས་ཕྱོགས་ལས་རིམ་ཚུ་ཡང་ལྷ་ཁང་གི་ནང་ན་འགོ་འདྲེན་འཐབ་ནི་མེད་ཟེར་ཨིན་མས། ས་ཡོམ་རྐྱབ་པའི་ཤུལ་གྱང་ཚུ་གུ་སེར་ཁུ་ལེ་ཤ་ཐོན་ཡི། དེ་འབདཝ་ལས་ལྷ་ཁང་ནང་ཡང་འཛུལ་མ་ཚུགས་པར་ལོ་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་ཆ་མེད་བཏང་དགོཔ་ཐོན་ཡི། དཀའ་ངལ་འདི་མ་སེལ་བ་ཅིན་ང་བཅས་མི་སྡེ་ནང་ལུ་སྟབས་མ་བདེཝ་ཅིག་མི་ཐོན་ག་ཟེར་ཚ་གྱང་ལངས་ཏེ་ཡོད། གལ་སྲིད་ནི་འོ་དོ་བུ་ལྷ་ཁང་འདི་འཇིག་འགྱོ་ན་འདི་ནི་ལགས། དང་པ་དག་པ། ལྷ་ཁང་འདི་བཟུམ་ཅིག་རམ་ཡར་སོང་པ་ཅིན་ང་བཅས་ཀྱི་རྒྱལ་རབས་ལུ་ཡང་གུས་བཟུམ་ཅིག་འོང་། འདི་གུ་ནང་རྟེན་རྩ་ཅན་ཚུ་ཡང་མེདཔ་བཏང་ནི་ཨིནམ་ལས་འདི་གིས་གཡུས་སྒོ་དང་ལུང་ཕྱོགས་ནང་ཡང་བར་ཆད་ཚུ་འབྱུང་། གཡུས་སྒོ་ནང་ག་ནི་འོ་དོ་བུ་ནི་བྱིན་རླབས་ཉམས་ནི་འོ་དོ་བུ་ཉེན་ཁ་ཕི་ལགས། ཨིན་རུང་རྒེད་འོག་བདག་སྐྱོང་གིས་ད་རེས་ལྷ་ཁང་ཉམས་གསོའི་དོན་ལས་འཆར་དངུལ་བགོ་བཀྲམ་འབད་དེ་ཡོད་མི་འདི་གོ་བའི་བསྒང་ར་འདུག། ཏེ་དང་ཞག་ཁམས་ཅིག་ཁར་ང་བཅས་ཡར་རྫོང་ཁག་ཚོགས་འདུ་ནང་ལས་གསུང་གྲོས་གནང་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཁ་ཐུག་བཀྲ་ཤིས་རྫོང་བདག་དང་དྲུང་པ་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རྫོང་ཁག་ཁྲི་འཛིན་གྱིས་ཡང་རྒྱབ་སྐྱོར་གནང་སྟེ་གིས་སྦེ་ང་བཅས་འོས་འབབ་གཟིགས་ཏེ་གིས་སྦེ་ཏེ་འབུམ་90དེ་ཅིག་ཏེ་ཆ་འཇོག་གྲུབ་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ད་ནཱ་མ་ལྷོད་པ་ལས་བརྟེན་ཏེ་གིས་སྦེ་ད་ལྟོ་ག་ནི་ཞུ་མི་ཤེས་པས། དེ་འབདཝ་ལས་ཏེ་འབུམ་90ཆ་འཇོག་གནང་མི་འདི་ནཱ་ལྷོདཔ་འདྲཝ་ཅིག་འབད་བ་ཅིན་དེ་འཕྲལ་ལས་ང་བཅས་ལྷ་ཁང་འདི་ཉམས་བཅོས་འབད་དགོཔ་འདི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་རྒེད་འོག་དང་རྫོང་ཁག་གི་ཁ་ཐུག་ལས་མ་དངུལ་རྒྱབ་སྐྱོར་འབད་དེ་ཐོག་གཅིག་འབད་མི་མཆོད་ཁང་ཅིག་རྐྱབ་དོ་ཡོད་མི་འདི་གྲུབ་རན་དོ་ཡོདཔ་ཨིན་མས། ཏེ་མཆོད་ཁང་འདི་གྲུབ་པའི་བསྒང་ལས་ནང་རྟེན་རྩ་ཅན་ཚུ་མཆོད་ཁང་འདི་ནང་གདན་འདྲེན་ཞུ་ནི་སྦེ་འདུག། ལྷ་ཁང་འདི་ཧེ་མ་ཁ་གླིང་གི་མི་སྡེ་ཚུ་གིས་བདག་འཛིན་འཐབ་སྟེ་ཡོད་རུང་ན་ཧིང་ལོ་འགོ་བཙུགས་ཁམས་ལས་གྲྭ་ཚང་ལུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་བུ་སྐྱེས་ལུ་ལྷོད་མི་མ་ཧཱ་ཀཱལ་དྷམ་ཟེར་མི་ཧིན་དུའི་གནས་འདི་གིས་ཏེ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་གི་འོས་འབབ་ཡོདཔ་ཨིན་མས། ཏེ་ཨིན་རུང་གནས་འདི་ནང་འགྱོ་སའི་གི་ལམ་འདི་ལེགས་ཤོམ་ཅིག་མེད་པར་འདུག། ཏེ་གནས་བདག་འཛིན་འཐབ་མི་ཚུ་དང་འཁྲིལ་བ་ཅིན་མ་དངུལ་གྱི་དཀའ་ངལ་ལུ་བརྟེན་ཏེ་གནས་འདི་འཛིན་སྐྱོང་འཐབ་ནི་དང་ལེགས་ཤོམ་སྦེ་བཟོ་ནི་ནང་སྟབས་མ་བདེཝ་ཡོདཔ་སྦེ་བཤད་ཅི། ནད་ཡམས་མ་ཐོན་པའི་ཧེ་མ་གནས་དེ་ཁར་དམིགས་བསལ་གྱིས་རྒྱ་གར་གྱི་ས་གནས་ཚུ་ནང་ལས་གནས་སྐོརཔ་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འོང་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་དང་ཕྱདཔ་ད་གནས་སྐོརཔ་འོང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ཡོད་རུང་ད་རེས་ནངས་པ་ཡང་ཉེ་འདབས་ཀྱི་རྒྱ་གར་གྱི་ལུང་ཕྱོགས་ཚུ་ནང་ལས་གནས་སྐོརཔ་མ་ཆད་པར་འོང་དོ་ཡོདཔ་ཨིན་མས། मैं यहाँ पे बहुत बार आ चुका हूँ। ང་གིས་གནས་རྩ་ཅན་འདི་ཚར་ལེ་ཤ་ཅིག་ར་མཇལ་བར་འོང་སྟེ་ཡོད་རུང་ད་རེས་ནད་ཡམས་ཀྱི་ཤུལ་ལས་འགོ་དང་པ་ལྷོད་ཅི། ཏེ་ཧེ་མ་འབད་བ་ཅིན་ནཱ་གནས་ཡོད་ས་ཚུན་དུས་ཚོད་ལེ་ཤ་འགོར་ཏེ་ཡོད་རུང་ད་རེས་ལམ་ཆད་ཚུན་སྣུམ་འཁོར་གྱི་ལམ་ཡོདཔ་ལས་དུས་ཡུན་སྐར་མ་དག་པ་ཅིག་ལས་བརྒལ་རྐང་སྟོང་སྦེ་འོང་མི་དགོ། ཏེ་ང་བཅས་ལུ་ནཱ་ལུ་ལྷ་དབང་ཕྱུག་མཇལ་བར་འོང་མི་འདི་གིས་སེམས་ཁ་ལུ་དགའ་བ་སྦོམ་སྦེ་ར་བྱུངམ་མས། बहुत ही अच्छा लगा, आके बहुत ही सुकून मिलता है। यहाँ आउनुको कारण चाहिँ मैले मन्नत राखेको ང་ནཱ་ལུ་ཧིང་ལས་ར་ལྷ་ལུ་གསོལཝ་བཏབ་པར་འོངམ་ཨིན། ཏེ་གནས་འདི་མཇལ་བར་འོང་མི་འདི་གིས་ང་བཅས་ལུ་ཞི་བདེ་དང་དགའ་བ་འབྱུང་དོ་བཟུམ་སྦེ་ཚོརཝ་མས། དོ་རུང་ང་བཅས་ཀྱིས་གསོལཝ་བཏབ་མི་འདི་ཐོབ་དོ་ཡོདཔ་སྦེ་ཡིད་ཆེས་བསྐྱེད་དོ། सबैमा भक्तजनहरूमा कृपा बनिरहेको छ। ཏེ་ལྷ་ཁང་ཁ་ཐུག་འགྱོ་སའི་མི་ལམ་འདི་ན་ཧིང་བསམ་རྩེ་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་བཟོ་ཡོད་རུང་སྦུག་གི་ཆུ་འདྲེན་མི་དང་འཕྲལ་འཕྲལ་ར་ས་རུད་ཆད་མི་འདི་གིས་གནས་སྐོརཔ་ཚུ་ལུ་ཉེན་ཁ་དང་དཀའ་ངལ་འབྱུང་དོ་ཡོདཔ་ཨིན་མས། अब अर्को देशको टुरिस्टहरू གནས་ཁ་ཐུག་འགྱོ་སའི་ལམ་འདི་སྐྱོ་དྲགས་སྦེ་ཡོདཔ་ལས་འདི་གིས་དམིགས་བསལ་གྱི་ལྟ་བཤལཔ་ཚུ་ལུ་ལཱ་ཁག་བཏངམ་མས། ཏེ་གནས་འདི་ལེགས་ཤོམ་སྦེ་ར་ཡོད་རུང་མི་ལམ་འདི་གྱེན་གུ་ལས་ཕར་ཆག་ཡོདཔ་ལས་ཉེན་ཁ་འདུག། ང་བཅས་ཀྱིས་མི་ལམ་ཚུ་བཅོ་ཁ་རྐྱབ་སྟེ་ཡོད་རུང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་འདི་གིས་མེདཔ་བཏང་དཔ་མས། हेली सिस्टम नै त्यो चाहिँ अब टेम्पोरेरी पाराले बनाउँछ। ད་རུང་ཁོ་གིས་སླབ་མིའི་ནང་སྟབས་མ་བདེཝ་ཡོད་མི་ཚུ་བསལ་ད་པ་ཅིན་གནས་ཡོད་སའི་ས་གནས་འདི་རྒྱལ་ཁབ་ནང་འཁོད་དང་ཕྱི་ཁའི་མི་ཚུ་གི་དོན་ལས་སྐྱེ་ལྡན་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་འགྱུར་འོང་ཟེར་བཤད་ཅི། दिल्ली, बम्बई, कलकत्ता। གནས་འདི་ནང་རྒྱ་གར་གྱི་ཁྲོམ་ཚོགས་ལྡི་ལི་དང་མུམ་བཱའི་ཀོལ་ཀ་ཏ་དང་ཧའི་དར་བཱད་དེ་བཟུམ་སྦེ་དར་ཇི་ལིང་དང་ཀ་ལིམ་པོང་སི་ཀིམ་དང་སྒེང་ཊོག་ཚུ་ལས་གནས་སྐོརཔ་ཚུ་འཕྲལ་འཕྲལ་ར་གནས་འདི་མཇལ་བར་འོངམ་མས། དེ་བཟུམ་སྦེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ནང་འཁོད་ཀྱི་གནས་སྐོརཔ་འོང་མི་ཡར་སེང་སོང་ཡི། इस्टतिर छोडेर यता झन्डै 10 जोङखाको जस्तो मान्छेलाई पुरा थाहा भएको छ होला। ཏེ་ས་གནས་ཀྱི་མི་ཚུ་གིས་གནས་འདི་ལོ་400་གི་ཧེ་མ་ལས་ར་ཆགས་ཏེ་ཡོདཔ་ལས་རྒྱལ་ཁབ་ནང་གནས་རྙིང་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་རུང་གཡུས་ཁའི་མི་རྒན་ཤོས་ཚུ་གིས་གནས་ཀྱི་ས་གོ་འདི་ནོར་རྫིཔ་ཅིག་གིས་པཎྜི་ཏ་རོ་ཁྱི་དེ་ལས་ཀ་ཤ་ཅིག་བྱག་ཕུག་ནང་འཛུལ་ས་མཐོང་བའི་ཤུལ་ངོས་འཛིན་འབད་ཡི་ཟེར་བཤད་ཅི། ཏེ་ད་རེས་གནས་འདི་བུ་ཀེ་དྷ་ཧམ་གྲོང་སྡེ་ནགས་ཚལ་གྱི་འཐུས་མི་30་དེ་ཅིག་གིས་བདག་འཛིན་འཐབ་དོ་ཡོདཔ་ད་ས་གནས་ནང་གནས་སྐོརཔ་ཚུ་གི་དོན་ལས་མགྲོན་ཁྱིམ་ཅིག་ཡོདཔ་ཨིན་མས། གནས་འདི་ཡང་བསམ་རྩེ་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་ལུ་ཨརཝ་ཁག་གསུམ་ཤོར་ཡོད་མི་འདི་གུ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ཨརཝ་ཚུ་གི་གྲས་ལས་གཅིག་ཁ་ཙ་ཕྱི་རུ་ཀ་བ་ལྕང་གསར་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་ནང་བྱུང་ཡོདཔ་ད་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཡིག་ཚང་དེ་ནང་ལས་གློག་རིག་ལེབ་ཊོབ་ཅིག་ཨརཝ་བརྐུ་འབག་ནུག་ཟེར་ཨིན་མས། ད་རུང་དེ་ཚེ་ཕྱི་རུ་ཞི་བའི་ཐོ་བཀོད་དང་མི་རྩིས་ལས་ཁུངས་ཀྱི་ཡིག་ཚང་གི་སྦོ་ལོགས་ཁར་ཡོད་པའི་ཟ་ཁང་ཅིག་ནང་ལས་ཡང་ལེབ་ཊོབ་གཉིས་ཨརཝ་ཤོར་སོཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ནུབ་མོ་ཡང་ཏེ་ཆུ་བ་ཆུ་གི་ས་གནས་ནང་ཡིག་ཚང་ཅིག་ནང་ལས་འགྲུལ་འཕྲིན་ཅིག་ཨརཝ་ཤོར་ཏེ་ཡོདཔ་ཨིན་མས། ཨིན་རུང་ཁྲིམས་སྲུང་འགག་སྡེ་གིས་གནད་དོན་ཚུ་གི་ཐད་ཁར་ལུ་ཏེ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། བཀྲ་ཤིས་སྒང་ཁ་གླིང་རྒེད་འོག་ནང་བྱ་སྒྲོམ་ལྷ་ཁང་གི་གྱང་ཕྱི་ནང་མེད་པར་གསེར་སྐུ་ཐོན་ཏེ་ཡོདཔ་ལས་རམ་ས་ས་སྦེ་ལྷོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་པོ་འདི་བྱང་ཤར་དང་ ཤར་ཕྱོགས་ཁ་ཐུག་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་20་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ལྷ་སྲུང་གསོལ་ནི་ཆ་བགོ་རྐྱབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ས་བརྐོ་རྡོ་སློག་འབད་ནི་དང་ཀླུ་མཆོད་ནི་ཀླུ་ཡི་བུམ་གཏེར་བཙུགས་ནི་དང་སོན་ཤིང་གི་མོ་རྩིས་བཏང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། ཏེ་ཉི་མ་ཆུ་ཚོད་1་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་21་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཉི་མ་ཆུ་ཚོད་2་དང་སྐར་མ་1་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་26་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་གྲུབ་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10་ལུ་ལྷོད་དགོ་ཟེར་མས། ཕྱི་སེལ་གྲུབ་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35 འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་18་ཀྱི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3་པའི་སྤྱི་ཚེས་25་ལས་སྤྱི་ཟླ་4་པའི་སྤྱི་ཚེས་5་ཚུན་ཉུང་མཐའ་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4་པའི་སྤྱི་ཚེས་7་ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15་པྲོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54་ཡང་ཅིན་MB་110,000་གི་འབྲས་རྟགས་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་ www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་1713130000 གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་ www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་སྲིད་དོན་ནང་ལུ་ད་ཨམ་སྲུ་ཚུ་གི་ཁ་ཐུག་ལས་ད་གྲལ་གཏོགས་འདི་ཚུ་ད་རིས་ནངས་པ་ག་དེ་སྦེ་ར་མཛད་དོ་ཨིན་མི་དང་ཡོདཔ་ཨིན་ན་ད་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་སྐྱེངས་མཁར་འོད་རིང་ལ་འདེམས་ཁོངས་ཀྱི་ནང་ལས་ཏེ་འཐུས་མི་ཏེ་རྡོ་རྗེ་དབང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ལགས་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། དང་པ་ར་ད་རིས་བཙག་འཐུ་ནང་ལུ་བཅའ་མར་གཏོགས་བཙག་འཐུ་འདི་གྲུབ། དེ་ནང་དོན་ནི་ལས་ད་རིས་ཏེ་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་སྦེ་དེ་ནང་ལུ་ཏེ་ད་རིས་གོ་སྐབས་ཅིག་ཐོབ་སྟེ་གིས་སྦེ་ཏེ་སྲིད་དོན་གྱི་ནང་ལུ་བཙག་འཐུ་གྲུབ་སྟེ་གིས་སྦེ་འབདཝ་ད་ལུ་དང་པ་ར་བཀའ་དྲིན་དགའ་ཚོར་བསམ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། དང་པ་ར་ཏེ་ང་བཅས་ར་ནཱ་རྒྱང་བསྒྲགས་ཀྱི་ཐོག་ལས་སྦེ་གཟིགས་བཞུགས་མི་ང་བཅས་འབྲུག་མི་ཡོངས་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ། ཏེ་རྒྱང་བསྒྲགས་ལས་འཛིན་ལུ་ཏེ་ང་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ལགས། ཏེ་ང་ར་གི་སྐྱེངས་མཁར་འོད་རིང་ལ་གི་འདེམས་ཁོངས་ཀྱི་མི་སེར་ཆ་ཁྱབ་ལུ་ལགས། ཏེ་ང་ལུ་བློ་གཏད་དང་ཡིད་ཆེས་བསྐྱེད་དེ་གིས་ཏེ་ང་གདམ་ཁ་འབད་དེ་གིས་ཏེ་ད་རིས་ཀྱི་ས་གོ་ནང་བསྐྱལ་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཏེ་གཅིག་ལས་འབདན་ཏེ་ང་བཅས་ར་སྐྱེངས་མཁར་འོད་རིང་ལ་གི་མི་སེར་ཆ་ཁྱབ་དཔའ་ཉམས་བསྐྱེད་དགོཔ་ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ང་བཅས་ཨམ་སྲུ་གི་ངོ་ཚབ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་གནམ་མེད་ས་མེད་ཧ་གོ་སྟེ་གིས་ཏེ་ཨམ་སྲུ་ཅིག་གདམ་ཁ་འབད་གནང་ཡི། ད་ཨ་ནི་གི་དོན་ལུ་ང་ར་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ལོགས་སུ་སྦེ་ར་ཞུ་གེ་ཟེར་ཞུ་ནི་ལགས། ལགས། ད་ནཱ་ལུ་དྲི་བ་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་སྲིད་ནང་ལུ་བཅའ་མར་གཏོགས་ནི་ཟེར་མནོ་བསམ་ཅིག་ག་ཅི་བཟུམ་བཏང་སྟེ་གིས་སྦེ་ད་དེ་ནང་ལུ་གོ་སྐབས་ཅིག་ལེན་ནི་གི་ག་དེ་སྦེ་བཅའ་མར་གཏོགས་ཅི་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། མ་པ་ང་ཨ་ནི་ད་ལྟོ་ ཚོགས་འདུ་གི་བཅའ་མར་གཏོགས་པའི་གི་ཧེ་མ་ཚོགས་སྡེ་ནང་ཡང་བཅའ་མར་གཏོགས་ཅི་ཟེར་ཞུ་ནི་ལགས། ལགས། ཏེ་ན་ཧིང་ཨེམ་ཅིག་ཁར་ང་བཅས་ཕར་སྤྱི་སྙོམས་འཛོམས་འདུ་ནང་ལས་ཕར་མཇུག་བསྡུ་ནུག་ལགས། དེ་སྒང་ཏེ་ང་བཅས་ནཱ་ལུ་ངོ་སྤྲོད་ཀྱི་ལས་རིམ་ཅིག་འབདཝ་ད་ཨ་ནི་གི་དྲི་བ་འདི་དེ་སྒང་ཡང་ཕུལ་ཡི། ཏེ་ད་ཧ་ལམ་ལན་འདི་འདྲ་སུ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁམས་ཀྱི་བཀའ་དྲིན་ལས་སྦེ་ལགས། ཏེ་ང་བཅས་ར་ང་དཔེ་ཆ་ལྷབ་ནི་གི་གོ་སྐབས་ཡང་ཐོབ་ཅི་ལགས། ཏེ་དཔེ་ཆ་ཡང་ཏེ་ང་ར་གཙུག་ལག་གོང་མའི་ཤེས་ཡོན་ཚུན་ཚོད་ར་ལྷབ་ནི་གི་གོ་སྐབས་ཐོབ་ཅི། དེ་ལས་གཡོག་ནང་ཡང་ཉམས་མྱོང་མ་ཏོག་ཏོ་སྦེ་ཐོབ་ཅི་ལགས། ཏེ་ད་ལྟོ་ཚུན་ཚོད་ང་ར་ལས་འཛིན་ཅིག་ནང་ཕྱག་ཞུ་སྟེ་མ་པ་ཨིན་ནི་འདི་ལས་འཛིན་ནང་ཕྱག་ཞུ་སྟེ་ར་འབད་རུང་ང་བཅས་ར་རྒྱལ་ཁབ་ལུ་ཕྱག་ཞུཝ་མས། དེ་འབད་དེ་ར་འབད་རུང་ད་ང་བཅས་ར་གི་མི་སྡེ་དང་རྒྱལ་ཁབ་མི་སེར་རྩ་བ་གསུམ་ལུ་ཨ་ཙི་ཙི་ང་གིས་ཐེབས་ཅིག་ཕྱག་ཞུ་མི་ཚུགས་ག་ཟེར་ཏེ་ང་གིས་ཁེ་ཕན་ཅིག་འབག་འོང་མི་ཚུགས་ག་ཟེར་མནོ་སྟེ་ང་ར་ཅིག་ཨ་ནི་གི་ཐོན་ཡི་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་མ་པ་དོན་དག་དག་པ་ཅིག་ར་ཡོད་ལགས། ཏེ་ཨ་ནི་གཉིས་ཞུ་གེ་ལགས། ཏེ་གཉིས་པ་ཟེརཝ་ད་ལུ་ད་ང་བཅས་ར་ག་ར་གིས་མཁྱེན་ས་ཨིན་སྨོ་ལགས། གཟིགས་ས་ཨིན། ཏེ་ང་བཅས་ཨམ་སྲུ་བཅའ་མར་གཏོགས་མི་གནམ་མེད་ས་མེད་མིན་འདུག་ལགས། ཏེ་ཨམ་སྲུ་བཅའ་མར་གཏོགས་མི་མིན་འདུག། དེ་ལས་ང་ར་ཡང་བུམོ་གཉིས་ཡོད་ལགས། ཏེ་ཨ་ནི་འབདཝ་ད་ལུ་ཨམ་སྲུ་བཅའ་མར་གཏོགས་ནི་ཡང་ཁག་ཆེ། ཨ་ལུ་ཚུ་མ་འོངས་པ་ནང་ཨ་ལུ་ཚུ་ལུ་དཔེ་སྟོན་ནི་འདི་ཡང་ཁག་ཆེ། དེ་ལས་ང་བཅས་ར་གི་སྤྱི་ཚོགས་ནང་འབད་རུང་ར་ཏེ་ཨམ་སྲུ་གི་ངོ་ཚབ་དགོ་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་གིས་སྦེ་ཏེ་ང་ཚོགས་སྡེ་ནང་ཡང་བཅའ་མར་གཏོགས་ཡི། ཏེ་མ་ཐོབ་ཞིནམ་ལས་ཏེ་ཤུལ་ལས་དོ་རུང་བྷུ་ཊཱན་ཌེན་ཊལ་པར་ཊི་གི་ཞུ་ཟེརཝ་ད་ལུ་དོ་རུང་ཚོགས་འདུ་ནང་ཡང་འོང་སྟེ་ཏེ་ཨ་ནི་སྦེ་བཅའ་མར་གཏོགས་ཡི་ཟེར་ཞུ་དོ་ལགས། ལགས་སོ། ལགས་སོ། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་འདི་ནང་ལུ་ད་སྲིད་དོན་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་འདི་ནང་ལུ་སྟབས་མ་བདེཝ་ག་ཅི་བཟུམ་ཅིག་ར་བྱུངམ་མས་ལགས། ལགས་སོ་ལགས། མ་པ་ད་ང་ར་གི་ཉམས་མྱོང་གུ་སྦེ་ཞུ་བ་ཅིན་ལགས། ཏེ་ང་ར་གིས་ཞིབ་འཚོལ་ཅིག་འབད་དེ་ཡི་ལགས། ཏེ་མ་པ་སྨོ་ད་ཅི་ཞུ་དོ་བཟུམ་སྦེ་ཨམ་སྲུ་གི་བཅའ་མར་གཏོགས་མི་མངམ་མིན་འདུག་ལགས། ཨ་ནི་འདི་ག་ཅི་འབད་ན་ཟེར་མནོ་སྦེ་མནོ་བསམ་ཅིག་ལེགས་ཤོམ་སྦེ་བཏང་ད་ཡི་ཟེར་ཞུ་ནི། ཏེ་ད་འབདཝ་ད་ལུ་ང་བཅས་ར་གི་ད་ཁྲིམས་ལས་འབད་རུང་སྲིད་བྱུས་ལས་འབད་རུང་ར་གོ་སྐབས་འདི་ག་ར་འདྲན་འདྲ་སྦེ་ར་ཕུལ་འདུག་ལགས། ཏེ་ཆུང་ཀུ་གང་དཔེ་ཆ་ལྟཝ་ད་ལས་འགོ་བཙུགས་ཏེ་ལཱ་གཡོག་མ་ཐོབ་ཚུན་ཚོད་ག་ར་གོ་སྐབས་འདྲ་མཉམ་འདྲ་འདི་གི་ཐོག་ལས་སྦེ་ར་ཨམ་སྲུ་ཚུ་ལུ་བྱིན་ཏེ་གི་འདུག་ལགས། དེ་འབདཝ་ད་ལུ་ད་ང་བཅས་ར་ཨམ་སྲུ་ཆ་ཁྱབ་སྨོ་ལགས་ཨ་ཙི་ཙི་ཡར་ཡར་འགྱོ། ཏེ་གཡོག་ནང་འབད་རུང་ར་གསརཔ་ནང་འཛུལཝ་ད་ཏེ་ཧ་ལམ་འདྲན་འདྲ་སྦེ་ར་ཨ་ཙི་ཡར་ཡར་འགྱོ་བའི་སྒང་ལས་ང་བཅས་ཨམ་སྲུ་གི་གྱངས་ཁ་འདི་མང་སུ་ཉུང་སུ་ཉུང་སུ་ཉུང་སུ་སོང་མས་ལགས། ཡར་ལྷོད་མི་གནམ་མེད་ས་མེད་ཅིག་མི་འོང་པས་ལགས། ཏེ་དེ་བཟུམ་སྦེ་ར་ང་བཅས་ར་སྲིད་ནང་བཅའ་མར་གཏོགས་མི་ཡང་གནམ་མེད་ས་མེད་ཅིག་མི་འོང་པས་ལགས། ཏེ་ཨ་ནི་འདི་ད་ག་ཅི་འབད་ན་ཟེར་ལྟཝ་ད་ལུ་ཏེ་ད་གཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་ང་བཅས་ར་གི་སྔར་གྱི་སྲོལ་འདི་ཚུ་མས་སྨོ་ལགས། ཏེ་ད་ང་བཅས་ར་གི་དང་ཕུ་ལས་ར་ཨམ་སྲུ་འདི་ཚུ་འདི་ཨ་ཙི་ཙི་མངམ་ཁྱིམ་ནང་གི་ལཱ་འདི་ཚུ་འབད། ཨ་ལུ་བདག་འཛིན་འབད། ཁྱིམ་བདག་འཛིན་འབད། ཏེ་ཕོ་སྐྱེས་འདི་ཚུ་གིས་ཕྱི་ཁ་གི་ལཱ་འབད་འབད་ནི་ཨ་ནི་གིས་ཨ་ཙི་ཙི་ཨ་ནི་ཡང་ང་བཅས་ར་གི་ད་ང་བཅས་ར་གི་ལུགས་སྲོལ་ཅིག་ཡར་སོང་ནུག་ལགས། ཏེ་ཨ་ནི་སྦེ་འབདཝ་ད་ཏེ་ཨམ་སྲུ་འདི་ཨ་ནི་རྐྱངམ་ཅིག་མེན་པར་ད་ཕོ་སྐྱེས་དང་ཨམ་སྲུ་འདྲན་འདྲ་སྦེ་གཡོག་ནང་ར་འགྱོ་སྟེ་ར་འབད་རུང་ར་ཏེ་འགན་ཁུར་ཐེབས་ཏེ་འདི་ཨ་ཙི་ཨམ་སྲུ་གུ་ར་ཕོགཔ་མས་ལགས། ཏེ་ཁྱིམ་ནང་ཨ་ལུ་བལྟ་ནི་གི་ཁྱིམ་གྱི་ལཱ་འབད་ནི་གི་དེ་ལས་གཞན་མི་འདི་ཚུ་སྨོ་ལགས། ཏེ་རང་གི་ཡིག་ཚང་གི་འགན་ཁུར་ཅིག་འབད་བ་ལགས། ཨམ་སྲུ་ལུ་ཨ་ཙི་ཙི་མངམ་འགན་ཁུར་ཕོགཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་སྟབས་མ་བདེཝ་ཐོནམ་འདྲས་ཟེར། མ་པ་ངེ་གི་མཉམ་རོགས་ཕོ་སྐྱེས་འདི་ཚུ་གིས་འདི་མེན་ང་བཅས་ཨམ་སྲུ་འདི་ཚུ་ལུ་ཆ་རོགས་ང་བཅས་ཀྱིས་འབད་ཡི། ཁྱིམ་ནང་ལུ་ང་བཅས་ཀྱིས་ལཱ་འདྲན་འདྲ་འབད་ཡི་ཟེར་མས། མ་པ་འདི་ཨིན་སྨོ་ལགས། དེ་འབདཝ་ད་ལུ་ང་བཅས་ག་ར་གིས་མཁྱེན་ས་ཨིན་སྨོ། ག་ར་གིས་འདི་མེན་པས་ལགས། ཏེ་འབད་མི་འདི་བརྒྱ་ཆ་ལས་འབད་བ་ཅིན་ཨ་ཙི་ཉུང་སུ་ཅིག་འབད་འབད་ཞིནམ་ལས་ཏེ་གཅིག་འདི་ཨ་ནི་གིས་ར་ང་བཅས་ར་ཨམ་སྲུ་འདི་ཚུ་བཅའ་མར་གཏོགས་ནི་གི་ཨ་ཙི་ཙི་ཨ་ནི་གུ་ཨ་ཙི་ཐོ་ཕོགཔ་མེན་ན་ཟེར་ལགས། ཏེ་གཅིག་འདི་ད་ང་བཅས་ར་ད་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ད་ང་བཅས་ར་གི་མི་སྡེ་ནང་ལུ་འབད་རུང་ར་ང་བཅས་མི་སེར་ཆ་ཁྱབ་ཀྱིས་འབད་རུང་ག་གིས་ར་འབད་རུང་ད་ཕོ་སྐྱེས་ཨམ་སྲུ་བ་འདི་ཨ་ཙི་ཙི་ཕོ་སྐྱེས་འདི་དྲག་ཟེར་སྨོ་ལགས། ང་བཅས་ར་ཐག་བཅད་ནི་ནང་འབད་རུང་ར་ད་ང་བཅས་ར་གི་འགོ་ཁྲིདཔ་སྦེ་ལི་ཌར་ཟེར་སྨོ་ལགས། ད་ཨ་ནི་འགོ་ཁྲིདཔ་འདི་འདི་ཨ་ཙི་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ང་བཅས་ར་གི་ཨ་ནི་ཉེན་ཁ་འབག་ནི་གི་རིསཀ་ཊེ་ཀིང་ནང་ཡང་ཨ་ཙི་ཕོ་སྐྱེས་མི་དྲག་ག་ཟེར། དེ་ལས་ཨ་ནི་འབདཝ་ད་ལུ་ཏེ་ཁྲེ་ཁྲེ་སྦེ་ཨ་ནི་འབདཝ་ད་ཨམ་སྲུ་ལུ་ཨ་ཙི་རྒྱབ་སྐྱོར་མེདཔ་བཟུམ་སྦེ་ཡང་ཏེ་ཨ་ནི་ཨ་ཙི་ཙི་ཅིག་སྟབས་མ་བདེཝ་ཅིག་ཨ་ནི་འདུག་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་ནང་རང་བཞིན་གྱིས་མས་ལགས། ཨམ་སྲུ་འདི་ཚུ་ལགས། ཏེ་དང་ཕུ་ལས་ར་ང་བཅས་དེ་སྦེ་འོང་ནི་འདི་གིས་ད་ང་བཅས་ཀྱི་བློ་སྟོབས་འདི་ཨ་ཙི་ཙི་མིན་འདུག་ལགས། ཏེ་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་ཨམ་སྲུ་གི་བློ་སྟོབས་འདི་ཨ་ཙི་ཙི་ཉུང་སུ་ཅིག་ར་མས་ལགས། ད་ཕོ་སྐྱེས་ཀྱིས་འདི་པ་ང་བཅས་འབད་ནི་ཟེར་བ་ཅིན་ཕྲང་ཕྲང་ས་འབད་དཔ་མས། ཏེ་ཨམ་སྲུ་འདི་མནོ་བསམ་བརྒྱ་དང་སྟོང་བཏང་དགོ་པས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་གི་བློ་སྟོབས་འདི་ཡང་ཅིག་ཨ་ནི་གིས་སྦེ་ཨ་ཙི་ཙི་སྟབས་མ་བདེཝ་ཐོན་ནི་གིས་ཏེ་ང་བཅས་ཀྱིས་བཅའ་མར་གཏོགས་མ་ཚུགས་མི་འདི་འདི་མེན་ན་ཟེར་མི་འདི་མནོཝ་མས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་འཕྲོ་མཐུད་དེ་ཨ་ནི་ཞུ་དགོ་ནི་མས་ལགས། ད་རིས་ང་བཅས་ར་ད་སྲིད་དོན་ནང་ལུ་ཏེ་བཅའ་མར་གཏོགས་མི་གི་ད་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་མངམ་སྦེ་ཏེ་འཐོན་དགོ་པ་ཅིན་ད་ང་བཅས་ར་གི་སྲིད་བྱུས་དང་ཏེ་ཐབས་བྱུས་གུ་བཀལ་ཏེ་གིས་སྦེ་དུས་ཚོད་ཡང་ལཱ་འབད་དགོཔ་ཅིག་འདུག་ག་ལགས། ག་དེ་སྦེ་ག་དེ་སྦེ་འདུག་ག་ཨ་ནི་ཅིག། ད་ཨ་ནི་འདི་མ་པ་ཨམ་སྲུ་ཉུང་ཅིག་ཨམ་སྲུ་བཅའ་མར་གཏོགས་མི་ཉུང་སུ་ཅིག་འདུག་ཉུང་སུ་ཅིག་འདུག་ཟེརཝ་ད་ལུ་ད་ཉུང་སུ་ཅིག་འདུག་ཟེར་རྐྱངམ་ཅིག་མེན་པར་ང་བཅས་ར་གིས་ཡང་ད་འདི་བཅོ་ཐབས་འདི་ག་དེ་འབད་ན་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། བལྟ་དགོཔ་འདི་ལགས། ཏེ་ད་སྲིད་བྱུས་དང་ཨ་ནི་གི་ཐོག་ལས་འབད་བ་ཅིན་འདི་ད་ཚོགས་ཁང་ནང་ལུ་ཨམ་སྲུ་ཉུང་སུ་ཅིག་དེ་ཅིག་དགོ་ཟེར་མེན་པ་ལགས། ད་ང་གིས་འབད་བ་ཅིན་ད་ང་བཅས་ར་གི་དང་པ་ར་ང་བཅས་ཀྱི་ཨམ་སྲུ་ག་དེ་དྲག་དྲག་ག་དེ་མང་མང་བཅའ་མར་གཏོགས་བཅུག་ནི་འདི་ཨ་ནི་འདི་ཁག་ཆེ་ལགས། ད་ཨ་ནི་འབདཝ་ད་ང་བཅས་སྲིད་དོན་ཚོགས་པ་གསརཔ་འབད་རུང་རྙིངམ་འབད་རུང་འདྲ་ད་ང་བཅས་ཀྱི་བཙག་འཐུ་གི་སྐབས་ལུ་ལགས། ད་ཨ་ནཱ་ལུ་ད་ཨམ་སྲུ་གྱངས་ཁ་ད་ང་བཅས་ར་གི་འདེམས་ངོ་མེན་སྨོ་ལགས། ད་དེ་ཅན་གྱི་འདེམས་ངོ་འདི་ཚུ་མས། ད་ཨ་ནཱ་ལུ་ད་ ད་འདེམས་ཁོངས་ང་བཅས་47ནང་ལས་འབད་བ་ཅིན་ཉུང་ཤོས་འདི་སྲིད་དོན་ཚོགས་པ་རེ་རེ་གིས་ཉུང་ཤོས་ཅིག་ད་གམ་ཅིག་ནང་ང་ཞུ་ནི་མེད། དེ་འབདཝ་ད་ཨམ་ཅིག་དགོ་ཟེར་མི་འདི་བཟོ་བ་ཅིན་ཨ་ཙི་ཅིག་མི་ཕན་ག་ཟེར་མནོཝ་མས་ལགས། ག་ཅི་སྨོ་ཟེར་ན་ད་ཨམ་སྲུ་ཨ་ཙི་མང་སུ་ཅིག་སྦེ་བཅའ་མར་གཏོགས་མི་འོང་པ་ཅིན་ཏེ་ང་བཅས་ཀྱི་ངོ་ཚབ་འདི་ཨ་ཙི་མངམ་སྦེ་ར་ཐོབ་ནི་མས། ཏེ་ད་ཡར་ཚོགས་ཁང་ནང་ར་ཨམ་ཅིག་དགོ་ཟེར་བ་ཅིན་དེ་ལས་ཧེང་སྐལ་མ་པ་ལས་ར་གནམ་མེད་ས་མེད་ཅིག་བློ་གཏད་ཨ་ཙི་ཅིག་མིན་ནུག་ཟེར་འདི་གུ་ཧེང་སྐལ་ཨམ་སྲུ་གི་ལྕོགས་གྲུབ་གུ་བློ་གཏད་འདི་ཨ་ཙི་ཅིག་མར་ཕབ་འགྱོ་ནི་མས་ལགས། ལགས། ད་ཨ་ནི་འབདཝ་ད་ཕར་བཙག་འཐུ་འགོ་མ་བཙུགས་པའི་ཧེ་མ་ལས་ར་ཏེ་སྲིད་དོན་ཚོགས་པ་འདི་ཚུ་ནང་གྱངས་ཁ་ཉུང་ཤོས་ར་དེ་ཅིག་དགོ་ཟེར་བཟོ་བ་ཅིན་ཨ་ཙི་ཅིག་ལེགས་ཤོམ་མི་འགྱོ་ག་ཟེར་མནོཝ་མས་ཟེར་ཞུ་ནི་ལགས། ད་ད་རེས་ཀྱི་བཙག་འཐུ་ནང་ལུ་ད་སྲིད་དོན་གྱི་ནང་ལུ་ད་སྲིད་ཀྱི་ནང་ལུ་ནཱ་གིས་བཅའ་མར་གཏོགས་པའི་བར་ད་ལུ་ད་དེ་གི་སྐབས་ལུ་ལགས་ད་ང་བཅས་ར་ཏེ་སྐུལ་བརྡ་འདི་ཚུ་འབད་དགོ་པས། ཏེ་ལམ་ང་བཅས་ར་ལམ་མེད་ས་ལས་ཕར་ཏེ་ནཱ་ལུ་ཏེ་རྐང་སྟོང་སྦེ་ང་བཅས་ར་ཏེ་དེ་སྦེ་ལམ་འགྱོ་དགོཔ་ཡང་ཐོན་མི་མས། ད་ཨ་ནི་འབདཝ་ད་ལུ་དེ་གི་སྐབས་ལུ་གདོང་ལེན་ག་ཅི་འདྲཝ་ར་བྱུང་ཡི་ག་ལགས། དེ་ལས་གདོང་ལེན་འདི་ཚུ་ནཱ་གི་ཁ་ཐུག་ལས་འདི་ཚུ་ག་དེ་སྦེ་ད་ནཱ་ལས་ཕར་ཏེ་འབད་ཚུགས་ནི་མས་ཟེར་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་ཅིག་བྱུང་ཡི་ག་ནཱ་གིས་ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་འདི་ལགས་ཨ་ནི་ད་ལྟོ་ད་རེས་ནངས་པ་འདི་ལགས་ཧེ་མ་དང་ཅིག་ད་ལྟོ་གི་ཨ་ནི་གནས་སྟངས་འདི་ཧ་ལམ་ཅིག་འདྲ་བས་ཟེར་ཞུ་ནི་ལགས། ད་ག་ཏེ་ང་བཅས་ར་གི་འཁོར་ལམ་ལྷོད་ཞིནམ་ལས་ཏེ་ད་ཨ་ནི་འབདཝ་ད་ལུ་ལམ་འགྱོ་དགོཔ་ལུ་ཨ་ནི་ཚུ་གནམ་མེད་ས་མེད་ཅིག་མི་ཐོན་པས། དེ་སྦེ་དེ་ར་འབད་རུང་ར་ཁྲེ་ཁྲེ་སྦེ་སྟབས་མ་བདེ་བར་ལམ་འགྱོ་དགོཔ་ཐོན་མས། དེ་འབདཝ་ད་ལུ་ད་ང་ཨམ་སྲུ་ཅིག་ཨིན། འདི་ང་གིས་འབད་མི་ཚུགས་པས་ཟེར་ང་གིས་ནམ་ཅིག་དེ་སྦེ་མ་སྡོད་ཟེར་ཞུ་ནི་ལགས། ད་ང་ར་གི་ཧོངས་ལས་འདི་ད་ཕོ་སྐྱེས་འབད་ཚུགས་མི་འདི་ང་གིས་འབད་མ་ཚུགསཔ་མེད་ཟེར། ད་ཁུར་ཆ་འབད་ནི་འདི་ཨ་ཙི་ཏེ་ཕོ་སྐྱེས་ཀྱིས་འབག་ཚུགས་དོ་འོང་མས་ལགས། ཏེ་གཞན་མི་ནང་འདི་ང་བཅས་ཀྱིས་འབད་མ་ཚུགསཔ་མིན་ནུག་ཟེར་ཏེ་ང་ར་གི་ཧོངས་ལས་འདི་ག་དེ་དྲག་དྲག་རྩ་འགེངས་ཏེ་འབད་ཡི་ཟེར་ཞུ་ནི་ལགས། ཏེ་ཅིག་ད་ཨ་ནི་ཞུ་དགོ་པས་ལགས། ད་ང་བཅས་ཨམ་སྲུ་ཨ་ནི་སྦེ་བཅའ་མར་གཏོགསཔ་ད་ལུ་ཅིག་འདི་ག་ཅི་ཁག་ཆེ་ཟེར་བ་ཅིན་ང་བཅས་ར་གི་བཟའ་ཚང་དང་མི་སྡེ་ནང་ལས་རྒྱབ་སྐྱོར་འདི་ཁག་ཆེ་ལགས། ཏེ་ང་ར་འབད་བ་ཅིན་གནམ་མེད་ས་མེད་སྐལ་བ་བཟང་ཡི་ཟེར་མནོཝ་མས་ལགས། ད་ང་ར་གི་བཟའ་ཚང་ལགས་ཕམ་སྤུན་ཆ་ང་ར་གི་རྨགཔ་ཨ་ལུ་ག་ར་གིས་ང་ལུ་གནམ་མེད་ས་མེད་རྒྱབ་སྐྱོར་གནང་ཡི་ལགས། ད་ང་ར་གི་རྨགཔ་འདི་རྨགཔ་གིས་འདི་ད་ཧེང་སྐལ་ད་ང་ཨ་ནི་སྦེ་ཐོན་ཏེ་ཟེར་བ་ལས་པ་ལེགས་ཤོམ་ཨིན་མས་ཟེར། ཏེ་ཁྱོད་ནཱ་ཁྱིམ་ནང་གི་སྐོར་ལས་ཚ་གྱང་ལང་མི་དགོ། ཨ་ལུ་ཚུ་སྐོར་ལས་ཚ་གྱང་ལང་མི་དགོ། ཏེ་ཁྱོད་ར་གིས་ལཱ་འདི་ར་འབད་མས་ཟེར་ང་ལུ་ཨ་ནེམ་ཅིག་གིས་རྒྱབ་སྐྱོར་གནང་ཡི་ལགས། དེ་ཙམ་ཅིག་མ་ང་ར་གི་སྤུན་ཆ་ནུམོ་ཨ་པ་ག་ར་གིས་གནམ་མེད་ས་མེད་རྒྱབ་སྐྱོར་གནང་། ཏེ་ང་བཅས་ཨམ་སྲུ་འདི་གདོང་ཁར་འགྱོ་དགོ་པ་ཅིན་ཕམ་སྤུན་ཆ་མི་སྡེ་ནང་ལས་རྒྱབ་སྐྱོར་གནང་ནི་འདི་གནམ་མེད་ས་མེད་ཁག་ཆེ་ལགས། ཏེ་ཨ་ནི་འབད་ནི་འདི་གིས་ད་ང་ར་གི་བཙག་འཐུ་དང་ཚོགས་སྡེ་དང་ཚོགས་འདུ་གཉིས་ཆ་ར་ནང་བཅའ་མར་གཏོགསཔ་ད་འདི་གནམ་མེད་ས་མེད་ཀྱི་ང་ར་ལུ་ཨ་ནི་དཀའ་ངལ་དང་གདོང་ལེན་ཨ་ནེམ་ཅིག་སྦོམ་སྦེ་འདི་ཨམ་སྲུ་ཅིག་འབད་ནི་འདི་གིས་སྦེ་འོངམ་བཟུམ་མ་ཚོར་ཟེར་ཞུ་ནི་ལགས། ཏེ་དེ་འབདཝ་ད་ང་བཅས་ཨམ་སྲུ་ཅིག་འབད་ནི་འདི་གིས་ལགས་ད་ང་བཅས་ཕར་ང་བཅས་ར་གི་ད་ཨི་ལེག་ཊོ་རེཊ་སྨོ་ལགས། ང་བཅས་ཀྱི་ཕར་ང་བཅས་ཚོགས་རྒྱན་བཙུགས་མི་ཆ་ཁྱབ་ལུ་མི་སེར་ཆ་ཁྱབ་ལུ་ང་བཅས་ཀྱིས་ཕར་ཞུཝ་ད་ལུ་ཨ་ཙི་ཅིག་ཕོ་སྐྱེས་བ་འདི་མངམ་ཨ་ཙི་ང་བཅས་རྩ་འགེངས་དགོ་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་ང་བཅས་ཀྱིས་ད་ང་བཅས་ཀྱིས་ཕོ་སྐྱེས་འདྲན་འདྲ་ག་ཅི་སྦེ་འབད་ཚུགསཔ་ཨིན་ན། ཕོ་སྐྱེས་བ་ང་བཅས་ཨ་ཙི་ཅིག་ཉུངམ་ལྕོགས་གྲུབ་ག་ཅི་སྦེ་མེདཔ་ཨིན་ན་འདི་ང་བཅས་ཀྱིས་ཕར་ལུ་ཨ་ཙི་ཅིག་ལེགས་ཤོམ་སྦེ་ར་གོ་བ་བརྡ་སྤྲོད་ཕུལ་དགོ་པས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ཨ་ཙི་ཅིག་རྩ་འདི་ཐེབས་ཨ་ནི་འདི་འགེངས་དགོཔ་འདུག་ཟེར་ཞུ་ནི་ལགས། ལགས་སོ། ད་ཅི་ལོ་རྒྱུས་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་གི་ད་ཕོ་མོ་འདྲ་མཉམ་གྱི་སྐོར་ལས་ལོ་རྒྱུས་འདི་ལེ་ཤ་རེ་བཤད་པས་ལགས། ད་ཨ་ནི་འབདཝ་ད་ལུ་ད་ཕོ་འབད་ས་ལུ་མོ་གིས་འབད་མི་ཚུགས་ཟེར། ཨིནམ་ད་ལུ་ད་རིས་ཕོ་འབད་ས་ལུ་ང་བཅས་ཀྱིས་མོ་གིས་འབད་མ་ཚུགསཔ་ཅིག་ག་ནི་མེད་ཟེར་ཞུ་ནི་ལགས། གནས་སྟངས་ད་རིས་དཔྱེ་བལྟ་སྟེ་གིས་འབད་ཞུ་རུང་ཏེ་ང་བཅས་ར་ཏེ་ཕོ་ཡོད་ས་ལུ་ཕོ་གིས་འབད་ཚུགས་མི་གི་ས་གོ་ནང་ལུ་མོ་གིས་འབད་ཚུགས་མི་གི་གནས་སྟངས་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ནཱ་ཨམ་སྲུ་གི་ཐོབ་དབང་ཚུ་སྤྱོད་ནི་གི་དོན་ལས་ལགས་དེ་ནང་ལུ་འགན་ཁུར་ཐེབས་ཅིག་ག་ཅི་ཟེར་མས་ལགས། ནཱ་གི་ཁ་ཐུག་ལས་འབད་བ་ཅིན་ལགས། ལགས་ལགས། ཨ་ནི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ཕོ་གིས་འབད་ཚུགས་ས་ཨམ་སྲུ་གིས་འབད་མ་ཚུགསཔ་མེད་ཟེར་ཞུ་ནི་ལགས། ཏེ་ད་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་གྱི་ཐོག་ལས་བལྟ་རུང་ར་ཏེ་ང་བཅས་ཀྱིས་ཕོ་མོ་འདྲ་མཉམ་དྲང་བདེན་འདི་མ་པ་ཡོདཔ་ཨིན་པས། དེ་འབདཝ་ད་ནང་འཁོད་ནང་འཛུལ་ཏེ་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་འདི་ཨ་ཙི་ཙི་འདི་མོ་འདི་ཨ་ཙི་ཙི་མར་རྟིང་བདའ་སྟེ་ར་ལུས་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ད་ག་དེ་སྦེ་འདྲ་མཉམ་དྲང་བདེན་འདྲན་འདྲ་སྦེ་ཡར་བཏང་པ་ཨ་ནི་འདི་ཨམ་སྲུ་གི་རྐྱངམ་ཅིག་འགན་ཁུར་མེན་པར་ཕོ་སྐྱེས་ཀྱི་འགན་ཁུར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་རྒྱལ་ཁབ་ནང་ལུ་ག་ར་ལེགས་ཤོམ་འགྱོ་དགོ། ཕོ་མོ་འདྲ་མཉམ་དྲང་བདེན་ག་ར་ལེགས་ཤོམ་སྦེ་འགྱོ་དགོ་པ་ཅིན་དེ་ལས་ང་བཅས་ཨམ་སྲུ་དང་ཕོ་སྐྱེས་གཉིས་ཆ་ར་གིས་ཨ་ནི་འདི་ད་ང་བཅས་ཀྱི་འགན་ཁུར་ཨིན་ཟེར་ཧ་གོ་སྟེ་གིས་ཏེ་ང་བཅས་འགན་ཁུར་འདི་ལེན་ནི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་ཨམ་སྲུ་གི་ཐད་ཁར་འབད་བ་ཅིན་ལགས་ད་ང་བཅས་ཨམ་སྲུ་ད་ང་བཅས་ར་གི་ད་སྤྱི་ཚོགས་ནང་སྨོ་ལགས། ཨམ་སྲུ་གི་ངོ་ཚབ་རེ་ཡོད་པ་ཅིན་ང་བཅས་ཀྱི་སྲིད་བྱུས་དང་ཁྲིམས་ག་ཅི་ར་བརྩམས་ཏེ་འབད་འབད་རུང་ཨམ་སྲུ་འདི་ཚུ་ཨ་ཙི་རང་བཞིན་གྱིས་རང་རང་ཨིན་མས་པ་ལགས། ཏེ་ག་ཅི་ར་འབད་རུང་ཨ་ཙི་ཞིབ་འཚོལ་འདི་ཚུ་ལེགས་ཤོམ་སྦེ་འབད། ཏེ་དེ་ལས་ཏེ་ང་བཅས་ཀྱིས་འདི་མངམ་ར་ནི་སོ་ཤལ་གུ་ཡང་ཨ་ཙི་ཅིག་སུན་ཤུགས་བསྐྱེད་འོང་མས་པ་ལགས། སོ་ཤལ་ཨི་ཤུསི་ཟེར་འོང་མས་ལགས། ཏེ་ང་བཅས་ར་མི་སྡེ་ནང་གི་གནས་སྟངས་འདི་ཚུ་ཨ་ནི་ཚུ་ག་ར་ཨ་ཙི་ཅིག་ཨམ་སྲུ་གི་གནས་སྟངས་བཟའ་ཚང་གི་གནས་སྟངས་དེ་ལས་ག་ར་ང་བཅས་ཨམ་སྲུ་གིས་ཨ་ཙི་མངམ་སྦེ་ཧ་གོ་ཡི་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་གུ་ཨ་ཙི་ཅིག་ཤུགས་སྦེ་མངམ་སྦེ་བསྐྱེད་འབདཝ་ལས་ཏེ་ཨ་ནི་གུ་བརྩོན་ཤུགས་བསྐྱེདཔ་ད་ར་ད་ཕོ་མོ་འདྲ་མཉམ་དྲང་བདེན་ཨམ་སྲུའི་གནས་སྟངས་འདི་ག་དེ་སྦེ་ལེགས་ཤོམ་བཟོ་ན་ལགས། གསོ་བའི་གི་ཧོངས་ལས་ཤེས་རིག་གི་ཧོངས་ལས་འཚོ་བའི་ང་བཅས་ར་གི་འཚོ་བའི་གནས་སྟངས་ཀྱི་ཧོངས་ལས་སྨོ་ལགས། ག་དེ་སྦེ་ལེགས་ཤོམ་བཟོ་ན་འདི་ཨ་ནི་གུ་བརྩོན་ཤུགས་བསྐྱེད་འགྱོ་འོང་ཟེར་ལགས། ཏེ་སྲིད་བྱུས་འདི་ཚུ་གིས་ཨ་ནི་ཚུ་ག་ར་བལྟཝ་ག་ལས་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཕོ་མོ་འདྲ་མཉམ་དྲང་བདེན་གྱི་ གནས་སྟངས་འདི་ཏེ་ལེགས་ཤོམ་བཟོ་ནི་གི་དོན་ལུ་ཏེ་ད་ཨ་ནཱ་ལས་རང་བཞིན་གྱིས་ར་ཐོན་འགྱོ་ནི་མས་ཟེར། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས། ད་ཅི་ནཱ་ཏེ་གསུངས་མི་ནང་ལུ་ཏེ་ད་རིས་ང་བཅས་ར་གི་ཏེ་ཨམ་སྲུ་ཚུ་གིས་ད་སྤྲོ་བ་ལེན་ནི་གི་དོན་ལས་ལགས། ད་རིས་སྲིད་ནང་ལུ་ཏེ་ཨམ་སྲུ་ཚུ་གི་ཁ་ཐུག་ལས་མངམ་སྦེ་སྤྲོ་བ་ལེན་དགོ་པ་ཅིན་ད་འདི་ནང་ལུ་ང་བཅས་ར་གཞུང་མིན་ཏེ་ལས་ཚོགས་ཀྱི་འདི་ཚུ་གི་ཐོག་ལས་འབད་རུང་འདྲ་འདི་ཚུ་ད་ང་བཅས་ར་གི་ད་རྒྱབ་སྐྱོར་ཅིག་ག་ཅི་བཟུམ་ཅིག་དགོ་པས་ལགས། ལགས། ད་ཨ་ནི་སྦེ་མས་ལགས། ད་ང་ར་གིས་འབད་བ་ཅིན་ད་ང་བཅས་ཨམ་སྲུ་འདི་ཚུ་མངམ་སྤྲོ་བ་བསྐྱེད་ནི་གི་དོན་ལུ་ཏེ་ལགས། ད་ཨམ་སྲུ་འདི་ཚུ་ཁོང་ར་གིས་ཡང་ང་བཅས་ར་གིས་ཡང་ད་ཝའི་ཨ་ནི་འདི་ང་བཅས་ཁག་ཆེ་མས་ཟེར་མི་ཅིག་ཧེ་མ་ར་ཚོར་སྣང་འདི་ང་བཅས་ར་གིས་ཨ་ནི་འབད་དགོ་པས་ཟེར་ཞུ་ནི་ལགས། ལགས། ད་ང་བཅས་ཨོ་ནར་ཤིབ་ཟེར་སླབ་མས་ལགས། ལགས། ཏེ་ཧེ་མ་ར་ང་བཅས་ཀྱིས་ལེགས་ཤོམ་སྦེ་ཧ་གོ་ཞིན་ན་ད་ཨ་ནི་འདི་ཝའི་ང་བཅས་ཁག་ཆེ་མས་ཟེར་གདོང་ཁར་འཐོན་ཏེ་ནི་ཁག་ཆེ་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གཞུང་དང་གཞུང་མིན་ལས་ཚོགས་འདི་ཚུ་གིས་འབད་བ་ཅིན་ལགས། ཏེ་ད་ང་བཅས་ཀྱིས་ཨ་ནི་ཨ་ཝེར་ནེསི་ལགས། ལགས། ང་བཅས་གོ་བ་བརྡ་སྤྲོད་འབད་ནི་འདི་ལགས། གནམ་མེད་ས་མེད་ཁག་ཆེ་ཟེར་ལགས། ཏེ་གོ་བ་བརྡ་སྤྲོད་ཟེརཝ་ད་ལུ་ད་གོ་བ་བརྡ་སྤྲོད་འདི་ད་ཨམ་སྲུ་རྐྱངམ་ཅིག་ལུ་མེན་པར་ག་ར་ལུ་ལགས། ལགས། ཕོ་སྐྱེས་ཆ་ཁྱབ་ལུ་ཡང་གོ་བ་བརྡ་སྤྲོད་འབད་དགོ་པས། དེ་ལས་ང་བཅས་ར་གི་ཚོགས་རྒྱན་བཙུགས་མི་མི་སེར་ཆ་ཁྱབ་ལུ་ཡང་ལགས། འབད་དགོ་པས། དེ་ལས་ཨམ་སྲུ་དང་འདོད་ཡོད་མི་ཨམ་སྲུ་ལྕོགས་གྲུབ་ཡོད་མི་གི་ཨམ་སྲུ་ཚུ་ལུ་འབད་དགོ་པས་ལགས། ཏེ་ང་བཅས་ཀྱི་ད་རྒྱལ་ཁབ་གཅིག་གི་མི་སེར་ག་ར་གིས་ཧ་གོ་བ་ཅིན་ཏེ་གཅིག་ཁར་ཨ་ནི་གཅིག་མཐུན་སྦེ་མནོ་བསམ་བཏང་སྦེ་འབད་བ་ཅིན་དེ་ལས་ང་བཅས་ཀྱིས་ཨ་ནི་འདི་ལེགས་ཤོམ་འགྱོ་ནི་གི་ཨ་ནི་གོ་སྐབས་འདུག་ཟེར་ཞུ་ནི་ལགས། ལགས། ཏེ་འདི་རྐྱངམ་ཅིག་མེན་པར་གཅིག་འདི་ད་ང་བཅས་ཀྱི་ནེཊ་ཝར་ཀིང་ཟེར་སླབ་མས་སྨོ་ལགས། ལགས། མཐུན་འབྲེལ་འདི་ཚུ་མས་ལགས། ལགས། ད་ཨ་ནི་ཚུ་ག་དེ་དྲག་དྲག་ལགས། ང་བཅས་རུང་ཉམས་མྱོང་ཡོད་མི་གི་ཨམ་སྲུ་འདི་ཚུ་འདུག། ཏེ་ཉམས་མྱོང་མེད་མི་གི་དེ་འབདཝ་ད་ལུ་དང་འདོད་ཡོད་མི་འདི་ཚུ་འདུག་ལགས། ལགས། ཨ་ནི་ཚུ་གཅིག་ཁར་ག་དེ་དྲག་དྲག་ང་བཅས་ཕྱད་ཅིག་ཕྱད་ཞིན་ན་ཏེ་ཨ་ནི་ག་དེ་སྦེ་ཁོང་གཅིག་གཅིག་གཅིག་ལུ་རང་རང་སོ་གི་ཉམས་མྱོང་རེ་ཨ་ནི་སླབ་སྨོ་ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཨ་ནི་ཚུ་ག་ར་འབད་བ་ཅིན་ལེགས་ཤོམ་འོང་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ལགས། ཏེ་ཨ་ནི་གི་ཐད་ཁར་ཡོདཔ་ད་ཏེ་ང་བཅས་ར་གི་ད་CSO འདི་ཚུ་གིས་ལགས་གཞུང་མིན་ལས་ཚོགས་འདི་ཚུ་གིས་གནམ་མེད་ས་མེད་ཨ་ནཱ་ལུ་ལཱ་འབད་ནི་གི་གོ་སྐབས་འདུག་ཟེར་ཞུ་ནི། ལགས། ཏེ་འདི་རྐྱངམ་ཅིག་མེན་པར་ད་ང་བཅས་ར་གི་ད་མེན་ཊོར་ཤིབ་པོ་རོ་གརམ་ཟེར་སླབ་མས་ལགས། ལགས། ཏེ་ཨ་ནི་འདི་ད་ང་བཅས་ཀྱི་ད་སློབ་སྟོན་བཟུམ་སྦེ་མེན་སྨོ་ལགས། ཏེ་ང་བཅས་ར་གི་ལྕོགས་གྲུབ་ཡོད་མི་གི་ཉམས་མྱོང་ཡོད་མི་ཅིག་གིས་ད་རུང་མར་ལས་དང་འདོད་ཡོད་མི་ཅིག་ལུ་ཏེ་ཨ་ཙི་ཙི་ག་དེ་དྲག་དྲག་ཆ་རོགས་འབད་ཞིན་ན་མེན་ཊོར་འབད་ནི་བཟུམ་འབད་བ་ཅིན་ཏེ་ཨ་ནི་ཡང་རུང་ང་བཅས་ར་གི་གཞུང་མིན་ལས་ཚོགས་འདི་ཚུ་གིས་འབད་དེ་ཁོང་དྲག་འོང་ལགས། ཨ་ཙི་ཙི་ཏེ་ཨ་ནི་ཁོང་གིས་འབད་ཞིན་ན་ཏེ་ག་དེ་དྲག་དྲག་འབད་ནི་གི་དེ་ལས་སློབ་གྲྭ་ནང་ལས་ཕར་འབད་བ་ཅིན་ད་ཆུང་ཀུ་སྒང་ལས་ར་ཨ་ལུ་ཚུ་ལུ་ཨ་ནི་ང་བཅས་ར་གི་ཀ་རི་ཀུ་ལམ་ལགས། གི་སློབ་གྲྭ་གི་རྩ་གཞུང་འདི་ཚུ་གི་ནང་ན་ལས་ཕར་ཏེ་ག་དེ་དྲག་དྲག་ལགས། ཧེ་མ་འབད་བ་ཅིན་ཌི་མོ་ཀི་རེ་སི་ཀ་ལབ་ཟེར་སྡོད་ནུག་སྨོ་ལགས། ཏེ་ལགས། བར་ན་ལས་ཨ་ནི་མེདཔ་སྦེ་ཡར་སོ་ནུག། ཏེ་ཨ་ནི་ཚུ་ཡང་ད་ཨ་ནི་ཚུ་ནང་ཡོད་འབད་བ་ཅིན་ཏེ་ང་བཅས་ཨ་ལུ་ཚུ་ཆུང་ཀུ་སྒང་ལས་ར་ཨ་ནི་ཚུ་ནང་བཅའ་མར་གཏོགས་འབད་བ་ཅིན་དེ་ལས་ཁོང་ཨ་ཙི་ཙི་དང་འདོད་བསྐྱེད་ནི་གི་ཨ་ཙི་ཙི་སྤྲོ་བ་བསྐྱེད་ནི་གི་ཨ་ནི་གོ་སྐབས་གནམ་མེད་ས་མེད་འདུག་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ལས་མི་གཞུང་མིན་ལས་ཚོགས་འདི་ཚུ་གིས་ཡང་ཨ་ནཱ་ལུ་ལཱ་འབད་ནི་གི་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ལགས་སོ། ད་ད་རིས་ནཱ་ཏེ་སྤྱི་ཚོགས་ཀྱི་འཐུས་མི་སྦེ་དེ་ལས་འདི་ནང་དོན་ནི་ལས་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་འཐུས་མི་བཟུམ་ཅིག་སྦེ་ཏེ་འཐུས་མི་ནང་ལུ་བཟུམ་ཅིག་འབད་བ་ཅིན་ད་རིས་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་འབད་བ་ཅིན་ད་ཨམ་སྲུ་འཐུས་མི་གཉིས་ར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་གསུང་གྲོས་ག་ཅི་གནང་སྟེ་གི་འབད་དེ་འབད་ཞུ་རུང་ད་རིས་ཏེ་ང་བཅས་ར་སྤྱི་ཚོགས་ཀྱི་ནང་ལུ་གསུང་གྲོས་གནང་བའི་གི་སྐབས་ལུ་ཏེ་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གི་སྦེ་ཏེ་འདི་ནང་ལུ་གསུང་གྲོས་འདི་ཚུ་གནང་བའི་གི་སྐབས་ལུ་ཏེ་ག་དེ་སྦེ་ཅིག་འབད་ཚུགས་ག་ཟེར་མི་མནོ་བསམ་ཅིག་བཏང་དོ་ག་ལགས། འདི་ཚུ་ག་དེ་སྦེ་བཏང་དོ་ཟེར་ཞུ་ནི་ལགས། ཏེ་ད་ང་ར་ད་ལྟོ་འདི་ཡང་རྒྱལ་ཡོངས་ཚོགས་སྡེ་ནང་ཚོགས་འདུ་ནང་འདི་ང་ར་རྐྱངམ་ཅིག་ཨིན་ཟེར་ཞུ་ནི་ལགས། ཏེ་ང་བཅས་གཉིས་བཙག་འཐུ་གྲུབ་མི་ནང་ལས་རུང་ཅིག་ཡང་ལྷན་རྒྱས་ཀྱི་འོང་ལགས། ད་གོ་གནས་བཞེས་པའི་རྒྱུ་མཚན་ད་ཨ་ནི་འབདཝ་ད་ང་ར་རྐྱངམ་ཅིག་ར་ཨིན་མས། ཏེ་ང་བཅས་ར་ཚོགས་སྡེ་ནང་འབད་རུང་ར་འཐུས་མི་གཅིག་ར་ཨིན་ལགས། ཏེ་ང་བཅས་ར་གསུམ་མས། ང་བཅས་ར་གསུམ་ནང་ན་ཡང་ཁ་སླབ་དོ་ཟེར་ཞུ་ནི་ལགས། ཏེ་ད་ཆ་མི་རྗེ་གཅིག་ཁར་ཡང་མཇལ་ཡི། དེ་ལས་ང་བཅས་ར་གི་ཚོགས་སྡེ་གི་འཐུས་མི་གཅིག་ཁར་ཡང་ཕྱད་ཞིན་ན་དེ་ལས་ང་བཅས་གྲོས་བསྟུན་ཡང་འབད་ཡི་ཟེར་ཞུ་ནི། ད་ང་བཅས་གུ་འགན་ཁུར་ཕོག་ཅི་བཟུམ་མས་སྦེ་ཚོར་ཡི་ལགས། ང་བཅས་ཀྱིས་ཏེ་ནཱ་ལས་ཤུལ་ལས་ག་དེ་སྦེ་ཡར་དྲག་བཏང་ཚུགས་ག་ཟེར་ལགས། ད་ཨ་ནི་བཟུམ་སྦེ་ད་ང་བཅས་ར་གིས་ད་ལྟོ་ང་བཅས་ཨ་ནི་སྐོར་ལས་ལོ་རྒྱུས་སླབ་མི་ག་ར་ཨིན་ཟེར་ཞུ་ནི། ད་ཨ་ནི་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ང་བཅས་ར་སྤྱི་ཚོགས་ཀྱི་ནང་ལུ་ད་ཨམ་སྲུ་གི་འཐུས་མི་གནམ་མེད་ས་མེད་ཅིག་མེདཔ་ལས་བརྟེན་ཏེ་གི་སྦེ་ད་ད་ལྟོ་མ་པ་འཆར་གཞི་འདི་ཚུ་བརྩམ་མི་ག་ར་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་ད་ཕོ་མོ་འདྲ་མཉམ་གྱི་ཐད་ལུ་འབད་རུང་ད་ཨམ་སྲུ་ཚུ་གིས་འདི་ནང་ལུ་ཏེ་ད་ལྟོ་ཚུན་ཚོད་འབད་མ་ཚུགས་མི་གི་ཏེ་ལཱ་འདི་ཚུ་འདི་མ་པ་ལས་མེད་ལགས། ཨིན་རུང་གནས་སྟངས་ཅིག་གུ་ཐུག་སྟེ་གི་སྦེ་འདི་དང་ཕུ་གི་ད་བཅོས་བཟུམ་ཅིག་གུ་འདི་ནང་ལུ་ཐུག་སྟེ་གི་སྦེ་ང་བཅས་ཀྱིས་མནོ་བསམ་བཏང་མི་མས་ལགས། སྤྱིར་བཏང་འབད་མ་ཚུགསཔ་འདི་ག་ནི་ཡང་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་སྤྱི་ཚོགས་ནང་ལས་ཕར་གསུང་གྲོས་གནང་བའི་གི་སྐབས་ལུ་ཨམ་སྲུ་འདི་ཚུ་གི་ཐོབ་དབང་འབད་རུང་ད་འདི་ནང་ལུ་གསུང་གྲོས་ག་ཅི་ག་ཅི་བཟུམ་ཅིག་གནང་ནི་གི་ནཱ་བུ་གིས་ད་འདི་ནང་ལུ་གསུང་གྲོས་རེ་ག་དེ་སྦེ་རེ་གནང་དོ་ག་ཟེར་མི་ཅིག་ལགས། ལགས་སོ་ལགས། མ་པ་ད་ལྟོ་འདི་ང་བཅས་ཨ་ནི་གུ་གནམ་མེད་ས་མེད་ཅིག་གྲོས་བསྟུན་འདི་ད་ལྟོ་འབད་དགོ་མི་ཟེར་ཞུ་ནི་ལགས། ཏེ་ང་བཅས་ར་འདི་འབདཝ་ད་ང་བཅས་ར་གིས་ལཱ་འབད་དགོ་མི་འདི་ཚུ་འབད་ཡི་ལགས། ད་ལྟོ་ད་འབད་ཚུགས་མི་གི་ས་གོ་ག་ཅི་ག་ཅི་བཟུམ་ཅིག་འདུག་ག། ཨ་ནི་ཚུ་གི་ཨ་ཙི་རེ་གསུང་གནང་པ་ཅིན། ཞུ་དོ་བཟུམ་སྦེ་ལགས། ད་ང་བཅས་ཁྲིམས་ནང་ལས་འབད་བ་ཅིན་ ང་བཅས་ར་གི་རྩ་ཁྲིམས་ཆེན་མོ་ལགས། འབད་རུང་ར་འདྲ་ད་ང་བཅས་ར་གི་བཙག་འཐུ་གི་ཨ་ནི་འདི་ཚུ་མས་ལགས། ལགས། སྒྲིག་གཞི་འདི་ཚུ་འབད་རུང་ར་འདྲ། དེ་ལས་ང་བཅས་ར་གི་ལཱ་གཡོག་གི་ཁྲིམས་སྨོ་ལགས། ཨ་ནི་ལགས། ག་ཅི་ར་འབད་རུང་ར་འདྲ་མཉམ་དྲང་བདེན་འདི་གསལ་རི་རི་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨམ་སྲུ་ལུ་ཡང་དབྱེ་བ་ག་ནི་ཡང་མེད་པའི་གོ་སྐབས་གནང་དགོ་པས་ར། ཏེ་ད་ཁྲིམས་ཀྱི་ཧོངས་ལས་འདི་ག་ར་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ལགས། ཏེ་ད་ང་བཅས་ར་གིས་ལག་ལེན་འཐབ་ད་གི་ལགས། ལག་ལེན་འཐབ་ད་ལུ་ཅིག་ད་ཅི་ཞུ་དོ་བཟུམ་སྦེ་ཨིན། ད་ང་བཅས་ཨམ་སྲུ་འདི་ཚུ་ཅིག་འདི་ཏེ་ང་བཅས་ར་གི་ཧེ་མ་ལས་ར་སྨོ་སྔར་སྲོལ་གྱི་ལུགས་སྲོལ་འདི་ཚུ་མས། ཏེ་ཅིག་འདི་ང་བཅས་ར་གི་བློ་སྟོབས་འདི་མིན་འདུག། ད་ཨ་ནི་འདི་ཚུ་ང་བཅས་ག་དེ་དྲག་དྲག་ཡར་འབག་ནི་གི་དེ་ལས་ང་བཅས་ར་གི་ཨ་ནི་དང་འདོད་ཡོད་མི་ཚུ་ལུ་སྦྱོང་བརྡར་བྱིན་ནི་གི། ལགས། ཏེ་ཧེ་མ་ལས་ར་ང་བཅས་ཀྱི་ཨམ་སྲུ་ད་བཅའ་མར་གཏོགས་མི་ཧེ་མ་གི་བཅའ་མར་གཏོགས་མི་ད་བཙག་འཐུ་མ་གྲུབ་མི་ལེ་ཤ་ཡོད་ལགས། ཨ་ནི་འདི་ཚུ་ང་བཅས་ཀྱིས་བདག་འཛིན་འབད་ཞིན་ན་ཤུལ་མ་གི་དོན་ལུ་ག་དེ་སྦེ་ད་ཧེང་སྐལ་ལྕོགས་གྲུབ་འདི་ཡར་ཨ་ནི་ཡར་སེང་བཏངམ་ད། ལགས། ད་ཨ་ནི་ཚུ་ག་ར་ང་བཅས་ཀྱིས་འབད་ནི་ཁག་ཆེ་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ད་ང་བཅས་ར་སྲིད་དོན་ནང་ཟེར་མི་ང་བཅས་ར་གི་གཞུང་གཡོག་ནང་ཟེར་སྨོ་ལགས། སྒེར་གྱི་གཡོག་ནང་ཟེར་མི་ཏེ་ཨམ་སྲུ་ཕོ་མོ་འདྲ་མཉམ་དྲང་བདེན་འདི་ཡར་ད་བཏང་དགོ་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ད་གོ་གནས་ཡར་ཡར་ཡར་འགྱོ་བ་ལས་ང་བཅས་ཨམ་སྲུ་འདི་ཉུང་སུ་ཉུང་སུ་ཉུང་སུ་འགྱོཝ་མས། ཨ་ནི་གནས་སྟངས་འདི་ག་ཅི་སྦེ་ཨིན་ན་འདི་དང་པ་ར་ཨ་ནི་ཧ་གོ་དགོཔ་ཁག་ཆེ་ཟེར་ཞུ་ནི་ལགས། ཏེ་ད་ང་བཅས་བཟའ་ཚང་ཅིག་འགོ་བཙུགས་ཞིན་ན་ཨམ་སྲུ་འདི་ཚུ་ཨ་ལུ་སྐྱེས་འབད་ཞིན་ན་ད་ཨ་ལུ་གི་འགན་ཁུར་ཅིག་དང་ཏེ་ཡིག་ཚང་གི་འགན་ཁུར་ཅིག་འབདཝ་ད་ལུ་ཏེ་གནས་སྟངས་འདི་ཨ་ཙི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་ནི། ལགས། ད་དཔེ་འབད་བ་ཅིན་ང་བཅས་ཡིག་ཚང་ནང་ལས་ཕར་ཨ་ལུ་ཆུང་ཀུ་འབག་སྦེ་ཨ་ལུ་ཨོམ་བྱིན་མི་ག་སྟབས་ར་མི་བདེ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ད་ཨ་ལུ་གི་ད་གཅེས་སྐྱོང་གི་ཨ་ནི་ལྟེ་བ་ཟེར་མེན་མས་ལགས། ད་མ་པ་ཀྲེཤ་ཟེར་སླབ་མས་པ་ལགས། ལགས། ཨ་ནི་ཀྲེཤ་སར་བི་སེས་ཚུ་ག་དེ་སྦེ་བྱིན་ཚུགས་ག་ལགས། ཡིག་ཚང་ནང་ལས་ཕར་བཟུམ་བྱིན་ཚུགས་པ་ཅིན་ད་ང་བཅས་ཨམ་སྲུ་འདི་ཚུ་ཡང་ཕོ་སྐྱེས་དང་འདྲན་འདྲ་སྦེ་ང་བཅས་ཀྱིས་ཡར་ད་འགྱོ་ཚུགས་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ད་ཨ་ནི་ལཱ་འབད་ནི་གི་ད་བ་ཟ་དགུ་ལས་ལྔ་ཚུན་ཚོད་འབད་བ་ཅིན་ཏེ་ལ་ལུ་ཅིག་རུང་སྒེར་ནང་ལཱ་འབད་མི་ཚུ་འདི་རུང་ནུབ་མོ་ནུབ་མོ་ཡང་འབད་དགོ་པས་སྨོ་ལགས། ལགས། ཨ་ནི་ཚུ་འདི་ལུ་ཨམ་སྲུ་གི་དོན་ལུ་ཨ་ཙི་ཙི་ག་དེ་སྦེ་ད་ཨ་ལུ་ཆུང་ཀུ་སྦེ་ཡོདཔ་ཚུན་ཚོད་ལུ་ཨམ་ཅིག་གི་དུས་ཡུན་ནང་ལུ་ད་ཨ་ཙི་ཙི་ག་དེ་སྦེ་ཏེ་ཡང་ཅིན་ག་འདྲ་ཅིག་དང་ཕྱེད་དང་ཅིག་སང་ལཱ་འབད་བ་ཅིན་དེ་ལས་ཨ་ལུ་ལུ་ག་འདྲ་ཕྱེད་ཀ་སྨོ་ག་འདྲ་ཅིག་དང་ཅིག་བྱིན་ནི་གི་ཡང་ཅིན་ཁྱིམ་ནང་ལས་སྦེ་ལཱ་འབད་བཏུབ་པས། ཏེ་ཨ་ནི་བཟུམ་སྦེ་ག་དེ་སྦེ་གནས་སྟངས་ང་བཅས་ཀྱིས་བཟོ་ཚུགས་ག་ཏེ་ང་བཅས་ར་གི་སྒྲིག་གཞི་དང་ལམ་ལུགས་འདི་ཚུ་ནང་ཨ་ནི་ཨ་ཙི་ཙི་བལྟ་དགོཔ་ཁག་ཆེ་ཟེར་ཞུ་ནི། ལགས། ཏེ་ཅིག་རྐྱངམ་ཅིག་མེན་པར་ད་ཕོ་སྐྱེས་འདི་ཚུ་འབད་བ་ཅིན་ད་ང་བཅས་ཕོ་མོ་འདྲ་མཉམ་དྲང་བདེན་ཟེར་བ་ལས་ད་མངམ་ར་ང་བཅས་ཨམ་སྲུ་གུ་སྦེ་ར་འགྱོཝ་མས་པ་ལགས། ལགས། ཏེ་ཕོ་སྐྱེས་གུ་ཡང་ཨིན་མས་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཨམ་སྲུ་གི་གནས་སྟངས་འདི་ཡར་དྲག་བཏང་དགོ་པ་ཅིན་ང་བཅས་ཕོ་སྐྱེས་ཡང་བལྟ་དགོཔ་ཁག་ཆེ་ཟེར་ལགས། ལགས། ཏེ་ད་ང་བཅས་ར་གི་ད་ལྟོ་པ་ཊར་ནལ་ལིབ་ཟེར་སླབ་མས་ལགས། ལགས། ད་ཨ་ལུ་སྐྱེས་སྦེ་ཆུ་ཊི་ཐོབ་ད་ལུ་ཏེ་ཨམ་སྲུ་འདི་ལུ་ད་དྲུག་ཟེར་ད་ནུག། ཏེ་ད་ཕོ་སྐྱེས་འདི་ད་ལྟོ་ཨ་ནེམ་ཅིག་མིན་ནུག་ཟེར། ཏེ་ཕོ་སྐྱེས་ལུ་ཨ་ཙི་མངམ་སྦེ་བྱིན་ད་པ་ཅིན་དེ་ལས་ཨམ་སྲུ་འདི་ལུ་ཨ་ནི་ཁེ་ཕན་འདི་ཨ་ནཱ་ལས་འོང་ནི་མས་ཟེར་ལགས། ཏེ་ང་བཅས་ར་བཟའ་ཚང་གཅིག་སྦེ་འགྱོ་ཚུགས་ནི་མས། ཏེ་དེ་ཅིག་ཏེ་ང་བཅས་ར་ཡིག་ཚང་ནང་ལུ་སྨོ་ལགས་ལཱ་འབདཝ་ད་ལུ་ཨ་ཙི་ཙི་ངན་སོང་མེད་པའི་གི་ཏེ་ཨམ་སྲུ་ཚུ་ལུ་ཨ་ནི་ངན་སོང་མེད་པའི་གི་སེཕ་ཝར་ཀིང་ཨེན་ཝའི་རོན་མེནཊ་ཟེར་སླབ་མས་ལགས། ལགས། ད་ཨ་ནི་ཚུ་ང་བཅས་ཀྱིས་བཟོ་ཚུགས་པ་ཅིན་དེ་ལས་ང་བཅས་ར་གི་ཨམ་སྲུ་གི་གནས་སྟངས་འདི་ཨ་ཙི་ཙི་ལེགས་ཤོམ་འགྱོ་འོང་ཟེར་མནོཝ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ས་གནས་གཞུང་གི་ནང་ལས་ཕར་འབད་དེ་འབད་ཟེར་རུང་ད་དེ་ནང་ལུ་ང་བཅས་ར་ད་བཅའ་མར་གཏོགས་མི་འདི་དེ་ནང་ལུ་ཏེ་ག་ཅི་གི་ཐད་ལས་འབད་རུང་ཏེ་ཉུང་སུ་ཅིག་སྦེ་ར་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་བུ་གི་ཁ་ཐུག་ལས་ད་ཏེ་ང་བཅས་ར་མི་སྡེ་ནང་ལས་ཕར་ད་ཨམ་སྲུ་གི་ད་ངོ་ཚབ་ཚུ་ཡང་ཏེ་འདི་ཡང་དེ་ནང་ལུ་ཡར་ཕར་འགྱོ་དགོ་པ་ཅིན་ད་ག་ཅི་ག་ཅི་འབད་དགོཔ་འདུག་ག། ང་བཅས་ར་སྤྱིར་བཏང་ཨམ་སྲུ་ཚུ་གི་ཁ་ཐུག་ལས་འབད་རུང་ཏེ་ས་གནས་གཞུང་གི་ཁ་ཐུག་ལས་འབད་རུང་ཏེ་ག་ཅི་གི་ཐད་ལས་འབད་དེ་འབད་ཟེར་རུང་མནོ་བསམ་བཏང་ཐངས་ཀྱི་ཐད་ལས་འབད་རུང་ཏེ་འདི་ཚུ་ཡར་རྒྱས་ཁོང་གི་ནང་ལུ་ད་མནོ་བསམ་བཏང་ཐངས་ར་ཁོ་ར་རང་གིས་རང་བསྒྱུར་བཅོས་འབད་དགོཔ་འདི་ཚུ་ག་དེ་སྦེ་ཡོད་ག། ཨ་ནི་ཚུ་གི་སྐོར་ལས་གསུང་གནང་པ་ཅིན་ལགས། ལགས་སོ་ལགས། ཏེ་ད་ས་གནས་གཞུང་ད་ད་ལྟོ་ཚུན་ཚོད་འབདཝ་ད་ལུ་བཙག་འཐུ་ཚར་གསུམ་འབད་ཚར་ནུག་ལགས། ཏེ་བཙག་འཐུ་ཚར་གསུམ་འབདཝ་ད་ལུ་མ་པ་འགོ་དང་པ་2011ལས་འགོ་བཙུགས་ཏེ་ད་ལྟོ་གནས་སྟངས་ཨ་ཙི་ཙི་འདྲ་འདྲ་སྦེ་ཡོད་ཅི་མས་ལགས། ཏེ་ཧེ་མ་ཨམ་སྲུ་113བཙག་འཐུ་གྲུབ་ནུག་ལགས། དེ་ལས་ད་ལྟོ་འབད་བ་ཅིན་188མས་ལགས། ཏེ་ཨ་ནི་འབདཝ་ད་ལུ་ད་རྒཔོ་ཡང་ཧེ་མ་འདི་གཅིག་ར་མས། ཏེ་ད་འདི་ང་བཅས་རྒཔོ་བདུན་དེ་ཅིག་འདུག་ལགས། དེ་འབདཝ་ད་ཁྲོམ་དཔོན་འདི་ཕུད་རྡོག་ཅིག་མ་ཐོབ་པས་ཟེར་ཞུ་ནི་ལགས། ད་ཚུན་ཚོད། ཏེ་ཨ་ནི་འབདཝ་ད་ད་ང་ར་གི་ཧོངས་ལས་ད་ཅི་ཞུ་དོ་བཟུམ་ཨིན། ད་ང་ར་གི་ཧོངས་ལས་གཅིག་དེ་ལས་ང་བཅས་ར་གི་གཞུང་མིན་ལས་ཚོགས་སྡེ་ཚུ་གི་ཧོངས་ལས་གཉིས་སྦེ་སྨོ་ལགས། ཏེ་ད་ཅི་ནཱ་ཞུ་ཡི། ད་ལྟོ་ང་བཅས་འཐུས་མི་ང་བཅས་ར་སྤྱི་ཚོགས་ཀྱི་ང་བཅས་ཨམ་སྲུ་གསུམ་དེ་ང་བཅས་ར་ད་ལྟོ་ཨ་ནི་གྲོས་བསྟུན་འབད་བའི་ག་ར་ཡོད་ཟེར་ལགས། ད་ང་བཅས་ར་གི་ཧོངས་ལས་ག་དེ་དྲག་དྲག་ད་ཨམ་སྲུ་བཅའ་མར་གཏོགས་མི་ཨམ་སྲུ་ཡང་སྤྱི་ཚོགས་ཀྱི་ངོ་ཚབ་སྦེ་ཨམ་སྲུ་གི་ངོ་ཚབ་སྦེ་དགོ་མི་འདི་ག་ཅི་གམ་ཅིག་ག་དེ་ཅིག་ཁག་ཆེ་ཨིན་ན་འདི་ཨ་ནི་གོ་བ་ད་ཏེ་ག་དེ་དྲག་དྲག་འབད་ནི་འདི་ཁག་ཆེ་ཟེར་ཞུ་ནི། ཏེ་ང་ར་གི་ཧོངས་ལས་ར་འབད་རུང་ཨ་ནི་འདི་རྩ་འགེངས་ནི། དེ་ལས་ཨམ་སྲུ་ད་ཨ་ནི་ར་ཨིན་ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ར་ད་ད་རིས་ང་བཅས་ར་ཏེ་སྤྱི་ཚོགས་ནང་ལུ་འཐུས་མི་སྦེ་དེ་ནང་ལུ་ཏེ་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་རིས་ནཱ་ཡོད་མི་འདི་ཚུ་གི་ཁ་ཐུག་ལས་འཐུས་མི་ཚུ་གི་ཁ་ཐུག་ལས་འགན་ཁུར་ཁག་ཆེ་ཤོས་ཅིག་ག་ཅི་འབག་ནི་འབག་དགོཔ་བཟུམ་ཅིག་ཚོར་མས་ལགས། འོང་ལགས། ཨ་ནི་ང་ཞུ་དོ་བཟུམ་སྦེ་ལགས། གཅིག་འདི་ང་བཅས་ཀྱིས་ད་ཨ་ནི་དཔེ་བཟངམ་སྟོན་ནི་ཅིག་ཁག་ཆེ་ལགས། ད་ང་བཅས་ཀྱིས་འབད་ཚུགས་ཟེར་ལགས། ང་བཅས་ཀྱིས་འབད་ཚུགས། ང་བཅས་ཀྱིས་འབད་ཚུགས་དོ་བཟུམ་སྦེ་ང་བཅས་ཨམ་སྲུ་གཞན་མི་གིས་འབད་ཚུགས་ཟེར་ང་བཅས་ཨ་ཙི་ཙི་ཐེབས་སྦེ་རྩ་འགེངས་ནི་འདི་ཁག་ཆེ་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་དཔེ་བཟངམ་འདི་ང་བཅས་ཀྱིས་སྟོན་དགོ་པས་ལགས། ག་ཅི་སྨོ་ཟེར་ན་མི་སེར་ལུ་བློ་སྟོབས་འདི་ང་བཅས་ཀྱིས་སྤྲོད་དགོ་པས་ལགས། དེ་ལས་ཏེ་རོལ་མོ་ཌེལ་བཟུམ་སྦེ་ཏེ་ཨ་ལུ་འདི་ཚུ་ད་ལྟོ་ཆུང་ཀུ་འདི་ཚུ་འདུག། བུམོ་འདི་ཚུ་འདུག་ལགས། ད་ཨ་ནི་འདི་ཚུ་ཡང་ད་ང་བཅས་ལྟཝ་ད་ལུ་ཝའེ་ང་བཅས་ཡང་ཁོང་བཟུམ་སྦེ་འབད་ནི་མས་ཟེར་མི་གི་དང་འདོད་ཅིག་བསྐྱེད་ཚུགསཔ་སྦེ་ཨ་ནི་འབད་ཚུགས་ནི་འདི་ཅིག་ང་བཅས་ཀྱི་འགན་ཁུར་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྐྱངམ་ཅིག་མེན་པར་ད་ང་བཅས་ར་གི་ད་འགྱོ་ནི་འདི་ག་དེ་སྦེ་འགྱོ་བཏུབ་ག་མ་ཤེས་ལགས། ཏེ་ད་ང་བཅས་ར་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱིས་ཨ་ནི་དང་འདོད་བསྐྱེད་ནི་འདི་དེ་ལས་ཨ་ཝེར་ནེསི་འདི་ལགས། ཨ་ནི་འདི་ཁག་ཆེ་བས་ལགས། ད་ད་ལྟོ་ཚུན་ཚོད་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ད་འདི་ནང་ལུ་ཞི་གཡོགཔ་ནང་ལས་ཕར་ཕྱག་ལཱ་མཛད་སྦེ་བཞུགས་ནུག། ད་རེས་སྤྱི་ཚོགས་ཀྱི་འཐུས་མི་སྦེ་འདི་ནང་ལུ་ཏེ་བཙག་འཐུ་གྲུབ་སྦེ་ཏེ་ཕྱག་ལཱ་མཛད་དགོཔ་འབདཝ་ད་ལུ་ཁྱད་པར་ཅིག་ག་ཅི་གཟིགསཔ་མས་ལགས། མ་པ་ཁྱད་པར་འདི་ངོ་མ་ར་ང་བཅས་མི་སེར་གཅིག་ཁར་འབྲེལ་བ་འཐབ་ནི་འདི་མས་ལགས། ད་ང་བཅས་ར་གི་ཡིག་ཚང་ནང་འབད་བ་ལས་ང་བཅས་ཡིག་ཚང་གི་ལཱ་འདི་ར་སྨོ་ལགས། ཏེ་གཅིག་འདི་སྦོམ་ཤོས་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ར་གི་སྲིད་བྱུས་དང་ཁྲིམས་འདི་ཚུ་ཨ་ཙི་རེ་བསྒྱུར་བཅོས་འབད་དགོ་པ་ཅིན་ད་ལྟོ་ང་བཅས་ཀྱིས་ཨ་ནི་ས་གོ་འདི་ནང་ང་བཅས་ཀྱིས་འབད་ཚུགས་ནི་མས་ལགས། ད་ང་བཅས་ཀྱིས་ཁེ་ཕན་ཅིག་སྦོམ་སྦེ་ར་འབག་འོང་བ་ཅིན་ཨ་ནི་འདི་འབད་ཚུགས་ནི་མས་ཟེར་ཞུ་ནི། ཏེ་མ་པ་དོན་དག་ཅིག་འདི་ང་ཨ་ནི་བཅའ་མར་གཏོགས་མི་དོན་དག་ཅིག་ཨ་ནི་ཨིན་ལགས། ད་ང་བཅས་ཀྱིས་ད་ཨ་ཙི་ཙི་ཨིང་སྐད་ནང་འབད་བ་ཅིན་make a difference ལགས། ད་ཨ་ནི་འདི་ང་བཅས་ཀྱིས་ད་ལྟོ་གི་ནང་ན་ལུ་འབད་ཚུགས་ནི་མས་ཟེར་ལགས། ད་ལཱ་འབད་བའི་གི་གནས་སྟངས་ཀྱི་ཐད་ཁར་ལྷོདཔ་ད་འདི་ཧ་ལམ་ཅོག་ར་འཐདཔ་སྦེ་ཟེར་ཞུ་ནི་ཨིན། ད་དྲི་བ་མཇུག་ཅིག་ཞུ་གེ་ལགས། ཏེ་ད་རེས་འདི་ནང་ལུ་ཏེ་ནཱ་གི་ཁ་ཐུག་ལས་སྦེ་ཏེ་ང་བཅས་ར་སྤྱིར་བཏང་ཨམ་སྲུ་ཚུ་འདི་ནང་ལུ་སྲིད་ཀྱི་ནང་ལུ་བཅའ་མར་གཏོགས་ནི་གི་འབད་རུང་འདྲ། ད་དཔྱེ་བཟུམ་ཅིག་འབད་བ་ཅིན་ས་སྟོང་གསལ་བསྒྲགས་ཅིག་འཐོན་ནི་གི་འབད་དེ་འབད་ཟེར་རུང་ད་འདི་ནང་ལུ་འབད་བའི་སྒང་ལུ་ང་བཅས་ར་ཨམ་སྲུ་དང་ཕོ་སྐྱེས་ཟེར་ས་སྟོང་གསལ་བསྒྲགས་འབད་ནི་རྩ་ལས་ར་མེད་ལགས། ཏེ་ས་སྟོང་གསལ་བསྒྲགས་ཟེར་བའི་སྒང་ལས་གོ་སྐབས་འདི་ག་ར་ལུ་ཏེ་འདྲ་མཉམ་སྦེ་ར་ཐོབ་ཨིན། ད་ཨ་ནི་འབདཝ་ད་ཨ་ནི་བཟུམ་མའི་གི་གོ་སྐབས་ནང་ལུ་འབད་དེ་འབད་ཟེར་རུང་འདྲ་ནཱ་གི་ཁ་ཐུག་ལས་འདི་ནང་ལུ་ད་ང་བཅས་ར་ཨམ་སྲུ་ཅིག་ཨིན་ཟེར་མནོ་བསམ་བཏང་སྟེ་གི་སྦེ་སྡོད་ནི་མེན་པར་འབད་ཞིནམ་ལས་ད་འདི་ནང་ལུ་ཏེ་རང་གིས་འབད་ཚུགས་ཚུགས་མནོ་བསམ་བཏང་སྟེ་གི་སྦེ་འགྲན་བསྡུར་གྱི་ག་ཅི་གི་ཐད་ལས་འབད་རུང་འབད་དགོ་ཟེར་བའི་གི་ད་འདི་ནང་ལུ་བསླབ་བྱ་ཅིག་འབད་རུང་འདྲ་ཞུ་ཅིག་གོ་སྐབས་ཅིག་ཕུལ་གེ་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ཀྱི་སྨོ་ལགས་ཨམ་སྲུ་འདི་ཚུ་ག་ར་ལྕོགས་གྲུབ་མེདཔ་མེན་ཟེར་ཞུ་ནི་ལགས། ང་བཅས་ཨམ་སྲུ་སྒྲིང་སྒྲིང་ལྕོགས་གྲུབ་ཡོདཔ་ཤེས་ཡོན་ཡོདཔ་ཉམས་མྱོང་ཡོདཔ་ལེ་ཤ་ཡོད་ལགས། དེ་འབདཝ་ད་ང་བཅས་འདི་ཚུ་གི་བློ་སྟོབས་ཨ་ཙི་ཙི་མིན་ནུག་ཟེར་ཞུ་ནི། ཏེ་ཧེ་མ་ང་ར་ཡང་དེ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་གི་བློ་སྟོབས་འདི་ང་བཅས་ར་བསྐྱེད་དགོ་པས། ཏེ་ང་བཅས་ཀྱིས་ཡང་ངོ་ཚབ་འདི་མངམ་སྦེ་དགོ་ཟེར་ང་བཅས་ར་གིས་ར་ཧ་གོ་ཞིནམ་ད་ང་བཅས་ར་གདོང་ཁར་ཐོན་ནི་འདི་ཁག་ཆེ་ཟེར། ཏེ་གཞུང་གི་སྲིད་བྱུས་དང་ཨ་ནི་ག་ཅི་ར་བཟོ་སྟེ་ར་འབད་རུང་ར་ད་ང་བཅས་ར་གིས་ཨིན་མས་ཟེར་ད་ང་བཅས་ར་གིས་འབད་དགོ་ཟེར་ང་བཅས་ཀྱིས་གདོང་ཁར་མ་ཐོན་པ་ཅིན་དེ་ལས་གནས་སྟངས་འདི་ག་བཟུམ་ར་བཟོ་སྟེ་ར་འབད་རུང་ང་བཅས་ཀྱི་ངོ་ཚབ་འདི་ཡར་ད་འདི་འགྱོ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གིས་འབད་ཚུགསཔ་ཟེར་མི་འདི་ང་བཅས་ར་གིས་ར་ཧ་གོ་ཞིནམ་ལས་ཏེ་ང་བཅས་གདོང་ཁར་ཐོན་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་ང་བཅས་གདོང་ཁར་ཐོནམ་ད་ལུ་ཨམ་སྲུ་རྐྱངམ་གཅིག་གི་དོན་ལུ་མེན་པར་ང་བཅས་རྒྱལ་ཁབ་ཀྱི་དོན་ལུ་ཨིན་ཟེར། ཕྱི་ཁ་ལས་ད་ལྟ་སྟེ་ར་འབད་རུང་ར་འཐུས་མི་གནམ་མེད་ས་མེད་ཅིག་ཉུངམ་ག་ལས་ལས་མཇལ་ཡང་མི་མཇལ་སྨོ་ལགས། ཏེ་ང་བཅས་ནང་འཁོད་ནང་ར་འབད་རུང་ར་ཏེ་ང་བཅས་ཀྱི་ལམ་ལུགས་སྲིད་བྱུས་ག་ཅི་ར་བཟོ་སྟེ་ར་འབད་རུང་ར་ཏེ་ཨམ་སྲུ་དང་ཕོ་སྐྱེས་ཀྱི་འབདཝ་ད་ལུ་མ་པ་ཕོ་སྐྱེས་ཀྱིས་མི་མཛེས་པས་ཟེར་འདི་མེན་ལགས། དེ་འབདཝ་ད་ང་བཅས་ཀྱི་ཨ་ནི་གོ་བ་ལེན་ཐངས་དང་ཏེ་ང་བཅས་ཀྱི་ལྟ་བ་ཨ་ཙི་ཙི་མི་འདྲ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཐོན་དགོ་པས། རོགས་ཀྱིས་འབད་འབད་གི་མི་བཏུབ་པས། དེ་ལས་ཨ་ཙི་དང་འདོད་བསྐྱེད་དེ་འབྱོན་གནང་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་འདི་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་དོན་ནང་ལུ་ད་ང་བཅས་ར་ཨམ་སྲུ་ཚུ་གི་ཁ་ཐུག་ལས་ཏེ་གྲལ་གཏོགས་ཟེར་ནི་ཨིན་མི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་SDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10་ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བགོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་18་ཀྱི་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434 དང་ཐད་ཀར་ཨང་40227 དེ་ལས་171418800 དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25་ལས་སྤྱི་ཟླ་བཞི་པའི་སྤྱི་ཚེས་5་ཚུན་ཉུང་མཐའ་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7་ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15 པྲོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54་ཡང་ཅིན་ཨེམ་བི་150,000་གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300་གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལེ་ནོ་སིག་མ་མོ་ཌེལ་2016་འབད་མི་སྣུམ་འཁོར་དེ་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5་ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23་གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31་གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། གི་རིའི་སྟེང་། དགུན་གནམ་དུས་གསེར་གྱི་བང་མཛོད་དང་། དགོས་འདོད་དགུ་འབྱུང་བའི་ནོར་བུའི་གཟུགས། ངོ་མཚར་བ་ལྷུན་གྱིས་གྲུབ་སྟེ་ཡོད། དངོས་གྲུབ་ཐོབ་སངས་རྒྱས་རྒྱ་མཚོ་གི། ནུབ་བརྡ་གླིང་རྫོང་ཆེན་ཁྲ་མི་ཚ། གནས་འདི་ན་བཞེངས་པའི་བརྒྱུད་པ་ཡང་། ད་རྟེན་འབྲེལ་འདི་ལས་བརྟེན་ཏེ་མེན། དེ་མི་དབང་མངའ་བདག་བརྒྱུད་པའི་རིགས། འཕགས་མཆོག་ལས་ཡེ་ཤེས་དངོས་གྲུབ་སྩོལ། ལམ་ངག་དབང་རྣམ་རྒྱལ་སྤྲུལ་པ་ཀུན། ཆོས་བཤད་དང་སྒྲུབ་པ་གནང་ས་ཨིན། ཁོ་སྐུ་མཚམས་རྒྱལ་སྲས་བཞུགས་མི་གི། མཚན་རྟགས་ཆུ་རྒྱུན་པ་ཟེར་མི་ནང་། དུས་2017ལོ་འདི་ནང་། སྐྱབས་རྗེ་གི་བརྒྱུད་འཛིན་གྲྭ་ཚང་བཙུགས། དེ་མི་དབང་རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་མཆོག་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ངད་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་འཁར་བཙུགས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་407དེ་ལས་1714188་དང་གློག་འཕྲིན་ཁ་བྱང་pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་གསུམ་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2232600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་407དེ་ལས་1714188་དང་གློག་འཕྲིན་ཁ་བྱང་pema.wangdi2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་ལྔ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་326000ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་དེ་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། གཞུང་གིས་སྤྱི་ལོ་2029གི་ནང་འཁོད་ཌོ་ལར་ཐེར་འབུམ་ལྔ་གི་དཔལ་འབྱོར་སྒྲུབ་ཐབས་ལུ་ལོ་ལྟར་ནང་འཁོད་ཐོན་སྐྱེད་ཡོངས་འབོར་བརྒྱ་ཆ་8ལུ་དམིགས་ཏེ་བསྐྱེད་དོ་ཡོདཔ་ཨིན་མས། གཞུང་གིས་སློབ་གྲྭ་ཚུ་གཟའ་ཉིམ་ངལ་གསོ་སྦེ་བཞག་ནི་གི་ཐད་ཁར་ཧ་ལམ་གྲོས་ཐག་ཆོད་དོ་ཡོདཔ་སྦེ་གསུངས་ཡི། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། ཁ་ཙ་མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་གི་བྱང་ཕྱོགས་ཁ་ཐུག་ཀུ་རི་གྲམ་ཟེར་ས་འབྲུག་གི་དོན་ལས་ཏེ་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ངོས་འཛིན་འབད་ཡོད་ས་ལུ་གཟིགས་ཞིབ་གནང་ནུག། དེ་ལས་སོ་ན་ཧཊ་ལེནཌ་པོརཊ་ཟེར་ས་ལས་མི་དབང་མངའ་བདག་རིན་པོ་ཆེ་ཆིབས་འཁོར་ནང་སྦེ་རྒྱ་གར་བརྒྱུད་དེ་དགེ་ལེགས་ཕུག་ལུ་བྱོན་ཡོདཔ་ཨིན། ཏེ་ཀུ་རི་གྲམ་འདི་དགེ་ལེགས་ཕུག་ལས་ཀི་ལོ་མི་ཊར་190གི་ས་ཁར་ཨིན་མས། མི་དབང་མངའ་བདག་རིན་པོ་ཆེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་རྐྱབ་སའི་ས་གོ་ནང་ཕེབས་པའི་སྐབས་མི་སེར་ཚུ་གིས་དག་སྣང་དང་དགའ་ཚོར་གྱི་སྒོ་ལས་བསུ་བ་ཕུལ་ཡོདཔ་ཨིན། འབྲུག་དང་བང་ལ་དེཤ་གཞུང་གི་དཔལ་འབྱོར་གྱི་ལྟེ་བ་འདི་ཡང་ལྷོ་ཨེ་ཤི་ཡ་ལུང་ཕྱོགས་ནང་གོང་འཕེལ་གྱི་དོན་ལས་འབྲུག་དང་བང་ལ་དེཤ་གི་བར་ན་ཚོང་འབྲེལ་དང་མ་རྩ་ཡར་དྲག་གཏང་ནིའི་འཆར་གཞི་ཅིག་ཨིནམ་སྦེ་བཤད་ནུག། ཏེ་ཀུ་རི་གྲམ་ལུ་དཔལ་འབྱོར་གྱི་ལྟེ་བ་གཞི་བཙུགས་འབད་ནི་འདི་ཡང་དང་པ་ར་ན་ཧིང་ལོན་ཌོན་ལུ་སྦེ་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་གི་བློན་ཆེན་ཤེག་ཧ་སི་ན་དང་མཇལ་འཕྲད་གནང་བའི་སྐབས་གསུང་གྲོས་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་སོ་ན་ཧཊ་ལེནཌ་པོརཊ་ལས་དགེ་ལེགས་ཕུག་ཁ་ཐུག་མ་བྱོན་པའི་ཧེ་མ་བང་ལ་དེཤ་གི་ས་མཚམས་དམག་སྡེ་བོར་ཌར་གཱཌ་བང་ལ་དེཤ་གི་ཧོངས་ལས་དྲག་པོའི་བརྩི་སྲུང་ཕུལ་ནུག། མི་དབང་མངའ་བདག་རིན་པོ་ཆེ་གིས་བང་ལ་དེཤ་ལུ་གཟིགས་སྐོར་གནང་བའི་རིང་བང་ལ་དེཤ་ལུ་འབྲུག་གི་དོན་ལས་དཔལ་འབྱོར་གྱི་ལྟེ་བ་ཅིག་རྐྱབ་ཞིནམ་ལས་འབྲུག་དང་བང་ལ་དེཤ་གི་བར་ན་དཔལ་འབྱོར་གྱི་མཉམ་འབྲེལ་ཡར་དྲག་གཏང་ནི་ཚུ་བརྩིས་ཏེ་གོ་བརྡའི་ཆིངས་ཡིག་ལེ་ཤ་ཅིག་གུ་མཚན་རྟགས་བཀོད་གནང་ཡོདཔ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་བང་ལ་དེཤ་གི་རྒྱལ་ཁབ་རང་དབང་ཐོབ་པའི་དུས་སྟོན་བརྩི་སྲུང་དེ་ཁར་མི་དབང་མངའ་བདག་རིན་པོ་ཆེ་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་བྱོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བཟངམོ་གིས་སྙན་ཞུ་འབདཝ་ཨིན། དུས་ཅི་གི་རྒྱལ་ཡོངས་གསར་གཏོད་འགྲན་བསྡུར་ནང་བཀྲ་ཤིས་གཡང་རྩེ་གི་ཁམས་དྭངས་འབྲིང་རིམ་སློབ་གྲྭ་འོག་མ་དང་ཐིམ་ཕུག་གི་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་ཚུ་གིས་རྒྱལ་ཁ་ཐོབ་ནུག། ཏེ་རྒྱལ་ཡོངས་གསར་གཏོད་འགྲན་བསྡུར་འདི་ཡང་གཞེས་ཧིང་ལས་འགོ་འདྲེན་འཐབ་ནི་འགོ་བཙུགས་ཡོདཔ་ད་དེ་གིས་སློབ་ཕྲུག་ཚུ་ལུ་ཁོང་རའི་ལྕོགས་གྲུབ་དང་འཇོན་ཐབས་ཚུ་སྟོན་ནི་གི་གོ་སྐབས་བྱིནམ་ཨིན་མས། ཁམས་དྭངས་འབྲིང་རིམ་སློབ་གྲྭ་འོག་མ་གིས་ཤོག་གུའི་ཕྱགས་སྙིགས་ཚུ་ལས་པི་སི་བཟོ་ནིའི་ཅ་ཆས་ཅིག་གསར་བཞུགས་འབད་ཡོདཔ་ད་དེ་བཟུམ་སྦེ་དབྱངས་ཅན་ཕུག་འབྲིང་རིམ་སློབ་གྲྭ་གོང་མ་གིས་ཡང་ཁོང་རའི་སློབ་གྲྭ་ནང་བཞེས་སྒོ་ར་རོ་ཚུ་བསྐྱར་བཟོ་འབད་ནིའི་འཕྲུལ་ཆས་ཅིག་གསར་བཞུགས་འབད་ནུག། ཏེ་རྒྱལ་ཁ་ཐོབ་མི་སྡེ་ཚན་ཚུ་ལུ་ཁོང་ར་གིས་གསར་བཞུགས་འབད་དེ་ཡོད་མི་གསར་གཏོད་ཀྱི་ཅ་ཆས་ཚུ་ཞུན་དག་ཏོག་ཏོ་སྦེ་བཟོ་ནིའི་དོན་ལས་མ་རྩ་སྦེ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20རེ་བྱིན་ནུག། We're going to use the seed money. ང་བཅས་ཀྱིས་མ་དངུལ་འདི་ཤུལ་མའི་ལས་འགུལ་གྱི་དོན་ལས་ལག་ལེན་འཐབ་ནི་དང་ཅ་ཆས་ཚུ་ཉོ་ནི་ཨིན། དེ་གིས་སྦེ་ང་བཅས་ཀྱིས་གཞན་མི་ལེ་ཤ་ཅིག་ལུ་ཡང་སྦྱོང་བརྡར་ཚུ་བྱིན་ཚུགས་ནི་མས། For buying equipments so that we can train more upshifters. We will purchase pencil rod to make. ང་བཅས་ཀྱིས་པིས་བཟོ་ནི་གི་འཕྲུལ་ཆས་ཉོ་ནི་དང་ད་རུང་ར་ང་བཅས་ཀྱིས་ཤོག་གུའི་ར་རོ་ཚུ་གིས་པིས་ལེ་ཤ་བཟོ་ནི་སྦེ་ཨིན། དེ་ལས་པིས་ཚུ་ཕམ་ཉམ་ཆུང་གི་ཨ་ལུ་ཚུ་ལུ་སྟོང་པ་སྦེ་བྱིན་ནི་སྦེ་ཨིན། Marginalized learners. འགྲན་བསྡུར་དེ་གིས་སློབ་ཕྲུག་གི་རྒྱབ་སྐྱོར་གྱི་དབྱེ་བ་གཉིས་ནང་ལས་རྒྱལ་ཁ་ཐོབ་མི་བཞི་ལུ་མ་རྩ་དངུལ་ཀྲམ་སྟོང་ཕྲག་50ལས་སྟོང་ཕྲག་80གི་བར་ན་བྱིན་ཡོདཔ་ཨིན། ཏེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་བཀོད་མི་ནང་མ་རྩ་འདི་ག་དེ་སྦེ་གཡོག་བཀོལ་དོ་ཡོདཔ་ཨིན་ན་འབྲེལ་བ་ཡོད་པའི་སློབ་གྲྭ་ཚུ་གིས་ལྟ་རྟོག་འབད་འོང་ཟེར་ཨིན་མས། We are providing them with ང་བཅས་ཀྱིས་ཁོང་གི་བཟོ་བཀོད་འདི་ཚུ་ལེགས་ཤོམ་བཟོ་ནི་གི་དོན་ལས་མ་དངུལ་ཚུ་བྱིནམ་ཨིན། ད་རུང་ཁོང་གིས་འབད་མི་ལས་འགུལ་ཚུ་གོ་སྐབས་དང་ཕན་ཐོགས་ཡོད་མི་འབད་བ་ཅིན་ང་བཅས་ཀྱི་ཧོངས་ལས་རྒྱལ་སྤྱིའི་ཨ་ལུའི་མ་དངུལ་བཟུམ་གྱི་ལས་སྡེ་ཚུ་ལས་མ་དངུལ་འཚོལ་ཏེ་རྒྱབ་སྐྱོར་འབད་ནི་སྦེ་ཡོད། Invest in their projects. རྒྱལ་ཡོངས་གསར་གཏོད་འགྲན་བསྡུར་ནང་གནས་སྐབས་སུ་གསར་བཞུགས་འབད་ནིའི་དོན་ལུ་སློབ་གྲྭ་100དེ་ཅིག་ལས་སློབ་ཕྲུག་14དེ་ཅིག་གདམ་ཁ་རྐྱབ་ནུག། འགྲན་བསྡུར་ནང་གྲལ་ཁར་གཏོགས་མི་ཚུ་གིས་མི་སྡེའི་གནད་དོན་ཚུ་ཧ་གོ་ནི་དང་དེ་གི་ཐབས་ལམ་ཚུ་སྟོན་ནི་ལུ་ཕན་ཐོགས་པའི་གཞོན་སྐྱེས་ཚུ་གི་རིག་རྩལ་ཡར་དྲག་གི་ལས་རིམ་ཨཔ་ཤིཕ་དང་ཨཔ་སོལਵ་ཟེར་མི་ཚུ་ནང་ལུ་ཡང་གྲལ་ཁར་གཏོགས་ནུག། ཨཔ་ཤིཕ་གི་ལས་རིམ་ནང་ལུ་བཅར་མ་གཏོགས་པ་ཅིན་ཏེ་ཁོང་དེ་ཚུ་གི་བསམ་པ་སེམས་ཀྱི་ཏེ་གནམ་མེད་ས་མེད་ལེགས་བཅོས་འབད་ཚུགས་པའི་གི་མ་ཚད་པར་ཏེ་གཞན་མི་དཀའ་ངལ་སེལ་ནི་གི་དོན་ལུ་ཐབས་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན། གཞོན་སྐྱེས་ཚུའི་རིག་རྩལ་ཡར་དྲག་གི་ལས་རིམ་འདི་རྒྱལ་ཁབ་ནང་འཁོད་ཀྱི་སློབ་གྲྭ་189ནང་བཙུགས་ཏེ་ཡོདཔ་ད་འདི་གིས་སློབ་ཕྲུག་སྟོང་ཕྲག་20དེ་ཅིག་ལུ་ཁྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཐིམ་ཕུག་ལུ་ཨརཝ་ཁག་གསུམ་ཤོར་ཡོད་མི་འདི་གུ་ཏེ་ཞིབ་དཔྱད་ཚུ་འབད་བའི་བསྒང་ར་འདུག། ཏེ་ཨརཝ་ཚུ་གི་གྲས་ལས་གཅིག་ཁ་ཙ་ཕྱི་རུ་ཀ་བ་ལྕང་གསར་ཞི་བའི་ཐོ་བཀོད་དང་སྨན་རྩིས་ལས་ཁུངས་ཀྱི་ཡིག་ཚང་ནང་ལུ་བྱུང་ཡོདཔ་ད་ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་ཡིག་ཚང་དེ་ནང་ལས་གློག་རིག་ལེབ་ཊོབ་ཅིག་ཨརཝ་བརྐུ་འབག་ནུག་ཟེར་ཨིན་མས། ད་རུང་དུས་ཚོད་ཕྱི་རུ་ར་ཞི་བའི་ཐོ་བཀོད་དང་སྨན་རྩིས་ལས་ཁུངས་ཀྱི་ཡིག་ཚང་གི་སྦོ་ལོགས་ཁར་ཡོད་མི་ཟ་ཁང་ཅིག་ནང་ལས་ཡང་ཏེ་ལེབ་ཊོབ་གཉིས་ཨརཝ་ཤོར་སོཔ་ཨིན་མས། དེ་བཟུམ་སྦེ་གཟའ་ལྷགཔ་གི་ནུབ་མོ་ཡང་ཏེ་ཆུ་བ་ཆུ་གི་ས་གནས་ནང་ཡིག་ཚང་ཅིག་ནང་ལས་འགྲུལ་འཕྲིན་ཅིག་ཨརཝ་ཤོར་ཏེ་ཡོདཔ་ཨིན་མས། ཨིན་རུང་ཁྲིམས་སྲུང་འགག་སྡེ་ཚུ་གིས་གནད་དོན་དེ་ཚུ་གི་ཐད་ཁར་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། བཀྲ་ཤིས་སྒང་ཁ་གླིང་རྒེད་འོག་ནང་བྱ་དུང་ལྷ་ཁང་གི་ཏེ་གྱང་ཕྱི་ནང་མེད་པར་རྩི་གུ་ཐོན་ཏེ་ཡོདཔ་ལས་རམ་ས་ས་སྦེ་ཡོདཔ་ཨིན་མས། ཏེ་ལྷ་ཁང་འདི་རྙིངམ་ཅིག་ཨིནམ་མ་ཚད་ཏེ་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་ལུ་ཡང་ཏེ་གནོད་སྐྱོན་བྱུང་ཡོདཔ་ཨིན་མས། ལྷ་ཁང་དེ་གི་སྐོར་ལས་ལོ་རྒྱུས་ཚུ་ཡིག་ཐོག་ལུ་བཀོད་དེ་མེད་རུང་ཏེ་ལོ་500ལྷགཔ་ཅིག་གི་ཧེ་མ་ཁྲལ་བསྡུ་མི་བྱ་དུང་ཟེར་མི་ཅིག་གིས་བཞེངས་བཞེངསམ་ཨིནམ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་མས། ལྷ་ཁང་འདི་གི་གྱང་ཕྱི་ནང་མེད་པར་རྩི་གུ་བཏོན་ཏེ་ཡོདཔ་ད་ཀཝ་ལ་ལུ་ཅིག་ཕར་ཚུར་བཤུད་དེ་ཡོདཔ་ལས་ལྷ་ཁང་གི་ནང་རྟེན་རྩ་ཅན་དང་སྐུ་དངོས་ཚུ་ལུ་ཡང་ཉེན་ཁ་བྱུང་སྟེ་འདུག། ཏེ་མི་ཚུ་གིས་སླབ་མི་ནང་ལྷ་ཁང་འདི་སྤྱི་ལོ་1948ལུ་ཉམས་གསོ་ཞུ་ཡོད་རུང་སྤྱི་ལོ་2009ལུ་ས་ཡོམ་རྐྱབ་པའི་སྐབས་གནོད་སྐྱོན་བྱུང་ཡི་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མི་ནང་ལྷ་ཁང་གི་གནས་སྟངས་འདི་བློ་བདེ་ཏོག་ཏོ་མེདཔ་ལས་མི་ཚུ་གིས་ལོ་ལྟར་གྱི་ཆོས་ཕྱོགས་ལས་རིམ་ཚུ་ཡང་ལྷ་ཁང་གི་ནང་ན་འགོ་འདྲེན་འཐབ་ནི་མེད་ཟེར་ཨིན་མས། ས་ཡོམ་རྐྱབ་པའི་ཤུལ་གྱང་ཚུ་གུ་སེ་གུ་ལེ་ཤ་ཐོན་ཡི། དེ་འབདཝ་ལས་ལྷ་ཁང་ནང་ཡང་འཛུལ་མ་ཚུགས་པར་ལོ་ལྟར་གྱི་ཆོས་ཕྱོགས་ཀྱི་ལས་རིམ་ཚུ་ཡང་ཆ་མེད་བཏང་དགོཔ་ཐོན་ཡི། དཀའ་ངལ་འདི་མ་སེལ་བ་ཅིན་ང་བཅས་མི་སྡེ་ནང་ལུ་སྟབས་མ་བདེཝ་ཅིག་མི་ཐོན་ག་ཟེར་ཚ་གྱང་ལངས་ཏེ་ཡོད། གལ་སྲིད་ནི་འོ་དོ་བུ་ལྷང་སྟེ་ཅིག་བྱུང་ན་འདི་ནི་ལ་དང་པ་དག་པ། ལྷ་ཁང་འདི་བཟུམ་ཅིག་རམ་ཡར་སོང་པ་ཅིན་ང་བཅས་ཀྱི་རྒྱལ་རབས་ལུ་ཡང་གུས་བཟུམ་ཅིག་འོང་། འདི་གུ་ནང་རྟེན་རྩ་ཅན་ཚུ་ཡང་མེདཔ་བཏང་ནི་ཨིནམ་ལས་འདི་གིས་གཡུས་སྒོ་དང་ལུང་ཕྱོགས་ནང་ཡང་བར་ཆད་ཚུ་འབྱུང་། གཡུས་སྒོ་ནང་ག་ནི་འོ་དོ་བུ་ནི་བྱིན་རླབས་ཉམས་ནི་འོ་དོ་བུ་ཉེན་ཁ་ཕི་ལ། ཨིན་རུང་རྒེད་འོག་བདག་སྐྱོང་གིས་ད་རེས་ལྷ་ཁང་ཉམས་གསོའི་དོན་ལས་འཆར་དངུལ་བགོ་བཀྲམ་འབད་དེ་ཡོད་མི་འདི་གོ་བའི་བསྒང་ར་འདུག། ཏེ་དང་ཞག་ཁམ་ཅིག་ཁར་ང་བཅས་ཡར་རྫོང་ཁག་ཚོགས་འདུ་ནང་ལུ་ཡང་གསུང་གྲོས་གནང་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཁ་ཐུག་བཀྲ་ཤིས་རྫོང་བདག་དང་དྲུང་པ་གི་རྒྱབ་སྐྱོར་གྱི་ཐོག་ལས་སྦེ་ཏེ་རྫོང་ཁག་ཁྲི་འཛིན་གྱིས་ཡང་རྒྱབ་སྐྱོར་གནང་ནི་གི་སྦེ་ང་བཅས་འོས་འབབ་གཟིགས་ཏེ་གི་སྦེ་ཏེ་འབུམ་90དེ་ཅིག་ཏེ་ཆ་འཇོག་གྲུབ་གནང་ཡི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ད་ནཱ་མ་ལྷོད་པ་ལས་བརྟེན་ཏེ་གི་སྦེ་ད་ལྟོ་ག་ནི་ཞུ་མི་ཤེས་པས། དེ་འབདཝ་ལས་ཏེ་འབུམ་90ཆ་འཇོག་གནང་མི་འདི་ནཱ་ལྷོདཔ་འདྲཝ་ཅིག་འབད་བ་ཅིན་དེ་འཕྲལ་ལས་ང་བཅས་ལྷ་ཁང་འདི་ཉམས་བཅོས་འབད་དགོཔ་འདི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་རེས་རྒེད་འོག་དང་རྫོང་ཁག་གི་ཁ་ཐུག་ལས་མ་དངུལ་རྒྱབ་སྐྱོར་འབད་དེ་ཐོག་གཅིག་འབད་མི་མཆོད་ཁང་ཅིག་རྐྱབ་དོ་ཡོད་མི་འདི་གྲུབ་རན་དོ་ཡོདཔ་ཨིན་མས། ཏེ་མཆོད་ཁང་འདི་གྲུབ་པའི་སྒང་ལས་ནང་རྟེན་རྩ་ཅན་ཚུ་མཆོད་ཁང་འདི་ནང་གདན་འདྲེན་ཞུ་ནི་སྦེ་འདུག། ལྷ་ཁང་འདི་ཧེ་མ་ཁ་གླིང་གི་མི་སྡེ་ཚུ་གིས་བདག་འཛིན་འཐབ་སྟེ་ཡོད་རུང་ན་ཧིང་ལོ་འགོ་བཙུགས་ཁམས་ལས་གྲྭ་ཚང་ལུ་ཕུལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། བསམ་རྩེ་སྦུག་ཀི་ལུ་ཡོད་མི་མ་ཧཱ་ཀཱལ་དྷམ་ཟེར་མི་ཧིན་དུའི་གནས་འདི་གིས་ཏེ་སྐྱེ་ལྡན་ལྟ་བཤལ་ཡར་དྲག་གཏང་ནི་གི་འོས་འབབ་ཡོདཔ་ཨིན་མས། ཨིན་རུང་གནས་འདི་ནང་འགྱོ་སའི་ལམ་འདི་ལེགས་ཤོམ་ཅིག་མེད་པར་འདུག། ཏེ་གནས་བདག་འཛིན་འཐབ་མི་ཚུ་དང་འཁྲིལ་བ་ཅིན་མ་དངུལ་གྱི་དཀའ་ངལ་ལུ་བརྟེན་ཏེ་གནས་འདི་འཛིན་སྐྱོང་འཐབ་ནི་དང་ལེགས་ཤོམ་སྦེ་བཟོ་ནི་ནང་སྟབས་མ་བདེཝ་ཡོདཔ་སྦེ་བཤད་ཅི། ནད་ཡམས་མ་ཐོན་པའི་ཧེ་མ་གནས་དེ་ཁར་དམིགས་བསལ་གྱིས་རྒྱ་གར་གྱི་ས་གནས་ཚུ་ནང་ལས་གནས་སྐོརཔ་སྟོང་ཕྲག་ལས་བཅད་དེ་ལྷ་དབང་ཕྱུག་ལུ་གསོལཝ་བཏབ་པར་འོང་དོ་ཡོདཔ་ཨིན་མས། ཨིན་རུང་ཧེ་མའི་ལོ་ཚུ་དང་ཕྱདཔ་ད་གནས་སྐོརཔ་འོང་མི་གི་གྱངས་ཁ་དེ་མར་ཕབ་འགྱོ་སྟེ་ཡོད་རུང་ད་རེས་ནངས་པ་ཡང་ཉེ་འདབས་ཀྱི་རྒྱ་གར་གྱི་ལུང་ཕྱོགས་ཚུ་ནང་ལས་གནས་སྐོརཔ་མ་ཆད་པར་འོང་དོ་ཡོདཔ་ཨིན་མས། मैं यहाँ पे बहुत बार आ चुका हूँ। ང་གིས་གནས་རྩ་ཅན་འདི་ཚར་ལེ་ཤ་ཅིག་ར་མཇལ་བར་འོང་སྟེ་ཡོད་རུང་ད་རེས་ནད་ཡམས་ཀྱི་ཤུལ་ལས་འགོ་དང་པ་ལྷོད་ཅི། ཏེ་ཧེ་མ་འབད་བ་ཅིན་ནཱ་གནས་ཡོད་ས་ཚུན་དུས་ཚོད་ལེ་ཤ་འགོར་ཏེ་ཡོད་རུང་ད་རེས་ལམ་ཆད་ཚུན་སྣུམ་འཁོར་གྱི་ལམ་ཡོདཔ་ལས་དུས་ཡུན་སྐར་མ་དག་པ་ཅིག་ལས་བརྒལ་རྐང་སྟོང་སྦེ་འོང་མི་དགོ། ཏེ་ང་བཅས་ལུ་ནཱ་ལུ་ལྷ་དབང་ཕྱུག་མཇལ་བར་འོང་མི་འདི་གིས་སེམས་ཁ་ལུ་དགའ་བ་སྦོམ་སྦེ་ར་བྱུངམ་མས། बहुत ही अच्छा लगा, आके बहुत ही सुकून मिलता है। यहाँ आउनुको कारण चाहिँ मैले मन्नत राखेको ང་ནཱ་ལུ་ཧིང་ལས་ར་ལྷ་ལུ་གསོལཝ་བཏབ་པར་འོངམ་ཨིན། ཏེ་གནས་འདི་མཇལ་བར་འོང་མི་འདི་གིས་ང་བཅས་ལུ་ཞི་བདེ་དང་དགའ་བ་འབྱུང་དོ་བཟུམ་སྦེ་ཚོརཝ་མས། ད་རུང་ང་བཅས་ཀྱིས་གསོལཝ་བཏབ་མི་འདི་ཐོབ་དོ་ཡོདཔ་སྦེ་ཡིད་ཆེས་བསྐྱེད་དོ། सबैमा भक्तजनहरूमा कृपा बनिरहेको छ। ཏེ་ལྷ་སྒར་ཁ་ཐུག་འགྱོ་སའི་མི་ལམ་འདི་ན་ཧིང་བསམ་རྩེ་རྒེད་འོག་བདག་སྐྱོང་གིས་རྒྱབ་སྐྱོར་འབད་དེ་བཟོ་ཡོད་རུང་སྦུག་གི་ཆུ་འདྲེན་མི་དང་འཕྲལ་འཕྲལ་ར་ས་རུད་ཆད་མི་དེ་གིས་གནས་སྐབས་ཚུ་ལུ་ཉེན་ཁ་དང་དཀའ་ངལ་འབྱུང་དོ་ཡོདཔ་ཨིན་མས། अब अर्को देशको टुरिस्टहरू གནས་ཁ་ཐུག་འགྱོ་སའི་ལམ་འདི་སྐྱོ་དྲགས་སྦེ་ཡོདཔ་ལས་དེ་གིས་དམིགས་བསལ་གྱི་ལྟ་བཤལཔ་ཚུ་ལུ་ལཱ་ཁག་བཏངམ་མས། ཏེ་གནས་འདི་ལེགས་ཤོམ་སྦེ་ར་ཡོད་རུང་མི་ལམ་འདི་གྱེན་གུ་ལས་ཕར་ཆག་ཡོདཔ་ལས་ཉེན་ཁ་འདུག། ང་བཅས་ཀྱིས་མི་ལམ་ཚུ་བཅོ་ཁ་རྐྱབ་སྟེ་ཡོད་རུང་བྱཱར་ཆརཔ་རྐྱབ་པའི་སྐབས་ས་རུད་ཆད་མི་དེ་གིས་མེདཔ་བཏང་དཔ་མས། हेर्ने सिस्टम नै त्यो चाहिँ अब टेम्पोरेरी पाराले बनाउँछ। ད་རུང་ཁོ་གིས་སླབ་མི་ནང་སྟབས་མ་བདེཝ་ཡོད་མི་ཚུ་བསལ་ད་པ་ཅིན་གནས་ཡོད་སའི་ས་གནས་འདི་རྒྱལ་ཁབ་ནང་འཁོད་དང་ཕྱི་ཁའི་མི་ཚུ་གི་དོན་ལས་སྐྱེ་ལྡན་ལྟ་བཤལ་གྱི་ས་གོ་ཡོངས་གྲགས་ཅན་ཅིག་འགྱུར་འོང་ཟེར་བཤད་ཅི། दिल्ली, बम्बई, कलकत्ता। གནས་འདི་ནང་རྒྱ་གར་གྱི་ཁྲོམ་ཚོགས་ལྡི་ལི་དང་མུམ་བཱའི་ཀོལ་ཀ་ཏ་དང་ཧའི་དར་བཱད་དེ་བཟུམ་སྦེ་དར་ཇི་ལིང་དང་ཀ་ལིམ་པོང་སི་ཀིམ་དང་སྒེང་ཊོག་ཚུ་ལས་གནས་སྐོརཔ་ཚུ་འཕྲལ་འཕྲལ་ར་གནས་འདི་མཇལ་བར་འོངམ་མས། དེ་བཟུམ་སྦེ་ལྷོ་ཕྱོགས་རྫོང་ཁག་ཚུ་ནང་ལས་ནང་འཁོད་ཀྱི་གནས་སྐོརཔ་འོང་མི་ཡར་སེང་སོང་ཡི། इस्टतिर छोडेर यता झन्डै 10 जोङखाको जस्तो मान्छेलाई पुरा थाहा भएको छ होला। ཏེ་ས་གནས་ཀྱི་མི་ཚུ་གིས་གནས་འདི་ལོ་400་གི་ཧེ་མ་ལས་ར་ཆགས་ཏེ་ཡོདཔ་ལས་རྒྱལ་ཁབ་ནང་གནས་རྙིང་ཤོས་ཅིག་ཨིནམ་སྦེ་ཡིད་ཆེས་བསྐྱེདཔ་ཨིན་མས། ད་རུང་གཡུས་ཁའི་མི་རྒན་ཤོས་ཚུ་གིས་གནས་ཀྱི་ས་གོ་འདི་ནོར་རྫིཔ་ཅིག་གིས་པཎྜི་ཏ་རོ་ཁྱི་དེ་ལས་ཀ་ཤ་ཅིག་བྱག་ཕུག་ནང་འཛུལ་ས་མཐོང་བའི་ཤུལ་ངོས་འཛིན་འབད་ཡི་ཟེར་བཤད་ཅི། ཏེ་ད་རེས་གནས་འདི་སྦུག་གི་ད་ཧམ་གྲོང་སྡེ་ནགས་ཚལ་གྱི་འཐུས་མི་30་དེ་ཅིག་གིས་བདག་འཛིན་འཐབ་དོ་ཡོདཔ་ད་ས་གནས་ནང་གནས་སྐོརཔ་ཚུ་གི་དོན་ལས་མགྲོན་ཁྱིམ་ཅིག་ཡོདཔ་ཨིན་མས། གནས་འདི་ཡང་བསམ་རྩེ་ལས་ཀི་ལོ་མི་ཊར་10་དེ་ཅིག་གི་ས་ཁར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། སྤྱི་ལོ་2029་གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཌོ་ལར་ཐེར་འབུམ་5་གི་དམིགས་ཡུལ་འདི་འགྲུབ་ནི་གི་དོན་ལས་གཞུང་གིས་ལོ་ལྟར་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་8་འགྲུབ་ཚུགས་པའི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཏེ་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་དངུལ་རྩིས་བློན་པོ་ལེགས་སྐྱིད་རྡོ་རྗེ་གིས་ལོ་རེ་ནང་རྒྱལ་ཁབ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་འབུམ་གསུམ་ལུ་བགོ་བཀལ་ནི་དང་ཕྱིའི་མ་རྩ་གཞི་བཙུགས་ལོ་ལྟབ་ཀྱིས་ཡར་སེང་འབད་ནི་ཏེ་དེ་བཟུམ་སྦེ་གློག་མེ་ལས་འགུལ་ཚུ་གི་དམིགས་ཡུལ་འདི་འགྲུབ་ནི་ནང་ལུ་ལྷན་ཐབས་འབད་འོང་ཟེར་ཨིན་མས། གནས་ཚུལ་ཞལ་འཛོམས་ཀྱི་སྐབས་སྤྱི་ལོ་2029་གི་ནང་འཁོད་རྒྱལ་ཁབ་ཀྱི་དཔལ་འབྱོར་འདི་ཌོ་ལར་ཐེར་འབུམ་5་དང་སྤྱི་ལོ་2034་གི་ནང་འཁོད་ཌོ་ལར་ཐེར་འབུམ་10་གི་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག་ཟེར་བའི་དྲི་བའི་ལན་ལུ་དངུལ་རྩིས་བློན་པོ་གིས་དམིགས་གཏད་འདི་འགྲུབ་ནི་གི་དོན་ལས་ཐབས་ལམ་ལེ་ཤ་ཅིག་གི་སྐོར་ལས་གསུངས་ཡོདཔ་ཨིན། ད་ལྟོ་ང་བཅས་ར་གི་ནཱ་ཁེབ་འདི་ཚུ་གི་ང་བཅས་ར་གི་དཔལ་འབྱོར་ཁྱད་ཆོས་འདི་ཚུ་གི་རྩིས་with multiplier effect ང་བཅས་ཀྱིས་around 8%དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མཱལ་ཊི་པི་ལ་ཡར་ཨི་ཕེཀཊ་ཡོད་ནི་འདི་གིས་ཏེ་8%ལུ་རང་བཞིན་འབད་བ་ང་བཅས་ཨ་ནི་སྦེ་གྲོ་འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་འཆར་གཞི་13པ་ནང་ཏེ་ཅིག་ནཱ་གིས་གསུངས་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གི་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་512་དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དང་ཤ་ཐེར་འབུམ་85་ཏེ་ཁ་བཟེད་དེ་ཡོད། ད་རུང་བློན་པོ་གིས་གསུངས་མི་ནང་དཔལ་འབྱོར་ཡར་དྲག་གཏང་ནི་གི་དོན་ལས་གཞུང་གིས་ཕྱིའི་མ་རྩ་གཞི་བཙུགས་འདི་དངུལ་ཀྲམ་ཐེར་འབུམ་100་ལུ་ཡར་སེང་འབད་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་སྤྱི་ལོ་2022ཀྱི་ནང་འཁོད་ཕྱིའི་མ་རྩ་གཞི་བཙུགས་འདི་དངུལ་ཀྲམ་ཐེར་འབུམ་45་དེ་ཅིག་གི་རྩིས་ཨིན་མས། ད་རུང་བློན་པོ་དང་འཁྲིལ་བ་ཅིན་ལོ་ལྔའི་འཆར་གཞི་13གྱི་ལས་འགུལ་ནང་མ་ཚུད་མི་དངུལ་ཀྲམ་ཐེར་འབུམ་300ལྷགཔ་ཅིག་གནས་པའི་གློག་མེ་ལས་འགུལ་ཚུ་ལཱ་འབད་བའི་བསྒང་ར་ཡོདཔ་ལས་དེ་གིས་དཔལ་འབྱོར་ཡར་དྲག་གཏང་ནི་ནང་ལྷན་ཐབས་འབད་འོང་ཟེར་གསུངས་ཡི། ཏེ་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དམིགས་ཡུལ་ཅིག་ལོ་རེ་ནང་རྒྱལ་ཁབ་ནང་ལུ་འོང་མི་ལྟ་བཤལཔ་འདི་འབུམ་གསུམ་གུ་བཀལ་ནི་གི་འཆར་གཞི་འདི་ཨིན་མས། ད་རུང་བློན་པོ་གིས་དགེ་ལེགས་ཕུག་གི་ཁྲོམ་སྡེ་འདི་གིས་ཡང་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། དེ་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་དེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ལེ་ཤ་དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། དེ་དང་གཅིག་ཁར་བློན་ཆེན་གྱིས་གནས་ཚུལ་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་འཆར་གཞི་13པའི་དོན་ལས་གསར་སྒྲུབ་ཀྱི་མ་དངུལ་དངུལ་ཀྲམ་ཐེར་འབུམ་50ཐེབས་ཐོབ་སྟེ་ཡོད་ཟེར་ཨིན་མས། ཏེ་གསར་སྒྲུབ་ཀྱི་མ་དངུལ་ཁ་སྐོང་འདི་ཇ་པཱན་དང་ཡོ་རོབ་སྤྱི་བསྡོམས་ཚོགས་པ་འཛམ་གླིང་དངུལ་ཁང་དང་ཨེ་ཤི་ཡན་གོང་འཕེལ་དངུལ་ཁང་ཚུ་ནང་ལས་ཐོབ་ནི་ཨིན་མས། དེ་འབདཝ་ལས་འཆར་གཞི་13པའི་ནང་སྐྱིན་འགྲུལ་དང་གནང་སྦྱིན་ཚུ་ལས་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་135ལུ་ལྷོད་ནི་ཨིན་མས། དེ་ནང་ལུ་འཕྲལ་ཁམས་ཅིག་ཁར་རྒྱ་གར་གྱི་བློན་ཆེན་གྱིས་མ་དངུལ་ཐེར་འབུམ་85གནང་ནི་གི་གསལ་བསྒྲགས་འབད་མི་དེ་ཡང་ཚུདཔ་ཨིན་མས། བརྡ་བརྒྱུདཔ་ཚུ་དང་གནས་ཚུལ་ཞལ་འཛོམས་ཚོགས་པའི་ཞོར་ཁར་བཟོ་གྲྭ་ཚོང་ལཱ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གསུངས་མི་ནང་རྒྱ་གར་གཞུང་ལས་དཔལ་འབྱོར་ལྷན་ཐབས་འཆར་གཞི་རུ་པི་ཐེར་འབུམ་15གནང་མི་དེ་གིས་རྒྱལ་ཁབ་ནང་དཔལ་འབྱོར་ཡར་དྲག་གཏང་ནི་ལུ་ཕན་ཐོགས་འོང་ཟེར་ཨིན་མས། ཏེ་དཔལ་འབྱོར་ལྷན་ཐབས་འཆར་གཞི་གི་མ་དངུལ་ཚུ་ལས་སྡེ་ཁག་ལུ་བགོ་བཀྲམ་འབད་ནི་གི་དོན་ལས་མགྱོགས་པ་ར་ཞལ་འཛོམས་ཅིག་ཚོགས་ནི་ཨིན་མས། ད་རུང་བློན་པོ་གིས་གསུངས་མི་ནང་རྒྱལ་ཁབ་ནང་ཚོང་ལཱ་འབད་སྒོ་བདེ་ཏོག་ཏོ་བཟོ་ནི་གི་དོན་ལས་ལཱ་ཚུ་འབད་འོང་ཟེར་ཨིན་མས། ཏེ་དཔལ་འབྱོར་གོང་འཕེལ་གྱི་དོན་ལས་གཞུང་གིས་དངུལ་འབྲེལ་གྱི་ཐབས་ལམ་གཞན་ཚུ་ཡང་བལྟ་དོ་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གི་ཁག་འབག་གི་ལས་བྱེདཔ་ཚུ་གཏན་འཇགས་ལས་གཡོགཔ་སྦེ་བཙུགས་ནི་གི་ཐད་ལུ་ཏེ་ཤུལ་མའི་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་ནང་ལུ་ཐག་བཅད་ནི་ཨིན་མས། ཏེ་ཚོགས་ཆུང་གིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་སྦེ་བཙུགས་ནི་གི་སྐོར་ལས་བསྐྱར་ཞིབ་འབད་དེ་རྒྱབ་སྣོན་གྲོས་འདེབས་ཚུ་བློན་ཆེན་ལུ་ཕུལ་ཡོདཔ་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ཏེ་ལྷན་རྒྱས་གཞུང་ཚོགས་ཀྱིས་ཁ་ཙ་རྒྱབ་སྣོན་གྲོས་འདེབས་ཚུ་གུ་ལུ་གསུང་གྲོས་གནང་ཡི་ཟེར་ཨིནམ་ད་ཏེ་དོ་རུང་ར་ཤུལ་མའི་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་ནང་ལུ་གསུང་གྲོས་ཁ་སྐོང་གནང་ཞིནམ་ལས་ཐག་བཅད་གནང་འོང་ཟེར་ཨིན་མས། ང་བཅས་གཞུང་གི་ཧོངས་ལས་ཡིག་ཚང་བཀོད་རྒྱ་ཅིག་གནངམ་བཞིན་དུ་ཚོགས་ཆུང་ཆུང་ཀུ་ཅིག་ལས་བྱེད་ཚོགས་ཆུང་ཆུང་ཀུ་ཅིག་བཟོ་སྟེ་གི་སྦེ་ད་ཁག་འབག་གི་ལས་བྱེད་པ་ཚུ་ཁོང་གིས་གཏན་འཁེལ་སྦེ་བཟོ་དགོ་པ་ཅིན་ག་དེ་སྦེ་འབད་དགོཔ་ཨིན་ན་ཁེ་ཕན་ག་ཅི་དང་ག་ཅི་བྱིན་དགོཔ་ཨིན་ན་ཨ་ནི་ཚུ་བལྟ་ནི་གི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ། ལས་བྱེད་ཚོགས་ཆུང་ནང་ལུ་ང་བཅས་ལྷན་རྒྱས་གཞུང་ཚོགས་ཀྱི་འཐུས་མི། དངུལ་རྩིས་ལྷན་ཁག་གི་འཐུས་མི། ཞི་གཡོག་ལྷན་ཚོགས་ཀྱི་འཐུས་མི་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི། ཨ་ནི་ཚོགས་ཆུང་གིས་ཏེ་ལེགས་ཤོམ་སྦེ་གསུང་གྲོས་གནང་སྟེ་གི་སྦེ་ཏེ་ཁོང་གི་སྙན་ཞུ་འདི་ང་ལུ་ལྷོད་ཅི་ཟེར་ཞུ་ནི། ཨ་ནི་གྲོས་འདེབས་འདི་ཁ་ཙ་ལྷན་རྒྱས་གཞུང་ཚོགས་ཀྱི་ཞལ་འཛོམས་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི། ཏེ་ང་བཅས་ཁ་ཙ་གསུང་གྲོས་གནངམ་ད་ལུ་ཤུལ་མ་གི་ལྷན་རྒྱས་གཞུང་ཚོགས་ནང་ལུ་ལེགས་ཤོམ་སྦེ་གསུང་གྲོས་གནང་ནི་གི་སྦེ་ཐུགས་ཐག་བཅད་ནི་སྦེ་ཐུགས་ཐག་བཅད་ཡི་ཟེར་ཞུ་ནི། གཞུང་གིས་སློབ་གྲྭ་ཚུ་གཟའ་ཉིམ་ངལ་གསོ་སྦེ་བཞག་ནི་གི་ཐད་ཁར་ཧ་ལམ་གྲོས་ཐག་ཆོད་དེ་ཡོདཔ་སྦེ་གསུངས་ཡི། ཏེ་དེ་ཡང་ད་རེས་བརྡ་བརྒྱུདཔ་ཚུ་དང་གཅིག་ཁར་གནས་ཚུལ་ཞལ་འཛོམས་ཚོགས་པའི་ཤུལ་ཁར་ཤེས་རིག་དང་རིག་རྩལ་གོང་འཕེལ་བློན་པོ་ཡིག་ཚང་བྲིས་ཐར་པ་གིས་གསུངས་ཡོདཔ་ཨིན། ད་རུང་བློན་པོ་གིས་གསུངས་མི་ནང་གནད་དོན་འདི་གཞུང་གི་ཁས་བླངས་ཚུ་གི་གྲས་ལས་གཅིག་འབདཝ་ལས་ཏེ་གྲོས་ཆོད་འདི་མགྱོགས་པ་ར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་དང་ཞག་སྤྱི་ཟླ་དང་པ་མཇུག་བསྡུ་ཁམས་ལུ་བློན་ཆེན་གྱིས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གཟའ་ཉིམ་སློབ་གྲྭ་འདི་ཚུ་སྒོ་བསྡམ་བཞག་ནི་གི་འོས་འབབ་བལྟ་དགོ་པའི་བཀའ་རྒྱ་གནང་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དགུང་ཞག་བཞི་གི་རིང་བང་ལ་དེཤ་ལུ་གཞུང་འབྲེལ་གཟིགས་སྐོར་གནང་བའི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། གཞུང་གིས་སྤྱི་ལོ་2029གི་ནང་འཁོད་ཌོ་ལར་ཐེར་འབུམ་ལྔ་གི་དཔལ་འབྱོར་སྒྲུབ་ཐབས་ལུ་ལོ་ལྟར་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་8གུ་དམིགས་ཏེ་བསྐྱེད་དོ་ཡོདཔ་ཨིན་མས། གཞུང་གིས་སློབ་གྲྭ་ཚུ་གཟའ་ཉིམ་ངལ་གསོ་སྦེ་བཞག་ནི་གི་ཐད་ཁར་ཧ་ལམ་གྲོས་ཐག་ཆོད་དེ་ཡོདཔ་སྦེ་གསུངས་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་བྱང་ཤར་དང་ཤར་ཕྱོགས་ཁ་ཐུག་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་དང་གཅིག་ཁར་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་ཨིན་མས། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་ཚེས་20གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་བང་མཛོད་བཙུགས་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་དང་ས་བརྐོ་རྡོ་སློག་འབད་ནི་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་21གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསར་བསྐོ་འབད་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཉིན་མ་ཆུ་ཚོད་2དང་སྐར་མ་1ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གཟའ་སྐར་བཟང་ངན་ཏེ་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30་དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་ལྕགས་ཀྱི་དྲ་མིག་རཝ་བགོ་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་26་གི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3་པའི་གི་སྤྱི་ཚེས་30་རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་ཁོངས་ནང་ལུ་དེ་ཚེ་དྲོ་པ་ཆུ་ཚོད་10་ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་*23226**ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཏོ་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་30་དང་ཁལ་གཅིག་ལྔ་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་རཝ་བགོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4་པའི་སྤྱི་ཚེས་18་ཀྱི་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་པས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3་པའི་སྤྱི་ཚེས་25་ལས་སྤྱི་ཟླ་4་པའི་སྤྱི་ཚེས་5་ཚུན་ཉུང་མཐའ་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4་པའི་སྤྱི་ཚེས་7་ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15་པྲོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54་ཡང་ཅིན་MB་100050་གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7་ལས་ཕྱི་རུ་ཆུ་ཚོད་9་ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300་གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4་པའི་གི་སྤྱི་ཚེས་19་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་4་པའི་གི་སྤྱི་ཚེས་27་ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་། རྩེ་སྦས་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་འདི་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་སྦས་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་སྦས་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ས་གོ་གཙོ་བོ་དེ་རྣམ་རྒྱལ་མཆོད་རྟེན་ཆེན་མོའི་ཨེ་ཀར་3.18འབད་མི་རྟེན་འབྲེལ་ཐང་དེ་ཨིན། རིན་ཐང་ལྡན་པའི་ས་གོ་འདི་ནང་ལུ་འཛུལ་སྒོ་ལས་འཛུལཝ་ཅིག་སྦུག་ལུ་ཡོད་པའི་མཆོད་རྟེན་འདི་ཡང་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཐུགས་བྱམས་བརྩེའི་ངང་ལས་མིའི་གཟུགས་སུ་སྤྲུལ་ཏེ་བྱོན་ཏེ་འབད་རུང་ངོ་བོ་སངས་རྒྱས་དངོས་ཨིནམ་ལས་དམག་མི་བགྲེསཔ་ཚུ་གསད་རྡུང་གི་ངང་ལས་མི་ཚེ་བསྐྱལ་ཡོད་མི་ཚུ་ལུ་སྙིང་རྗེ་སྟེ་བྱང་ཆུབ་ཐུགས་ཀྱིས་མ་བཟོད་པར་ད་ལྟོའི་བར་ཆད་སེལ་ནི་དང་ཕྱི་མའི་ལམ་བཟང་ཐབས་ལུ་མཆོད་རྟེན་ཅིག་བཞེངས་ནིའི་བཀའ་གནངམ་བཞིན་གོ་སྐབས་ལེགས་ཤོམ་ཅིག་ཐོབ་མི་འདི་གུ་གདུལ་བྱའི་ཁམས་དང་བཀའ་བབས་བཞིན་དུ་ཚེ་འདི་ཕྱིའི་སྐྱབས་གནས་སངས་རྒྱས་དངོས་སྐྱབས་རྗེ་རྗེ་མཁན་ཁྲི་རབས་70པའི་བཀའ་སློབ་བཞིན་དུ་རྣམ་རྒྱལ་མཆོད་རྟེན་རིང་ཚད་ཕིཊ་118 རྒྱ་ཚད་ཕིཊ་60.3འབད་མི་ཅིག་བཞེངས་ཡོད་མི་འདི་གཟིགས་ཚུགས། རྟེན་འདི་ལས་བརྩིས་པའི་ཕྱོགས་བཞི་ཕྱེ་བའི་སྐབས་ཤར་ཁ་ཐུག་ལུ་ལས་རིམ་འདི་ནང་ལུ་བྱོན་མི་ཚུ་མེ་ཏོག་སྣ་ཚོགས་ཀྱི་དབྱིབས་འཇའ་ཆི་ཆི་སྦེ་བཟོ་ཡོད་མི་འདིའི་རྒྱབ་ལུ་བཀོད་ལེགས་པའི་ཁྱིམ་ཅིག་རྐྱབ་ཡོད་མི་འདི་ནང་ལས་རྟེན་འབྲེལ་ཐང་འདི་ནང་གི་མཐུན་རྐྱེན་ཚུ་མཐོང་ཚད་ཆེ་བ་སྦེ་གཟིགས་ཚུགས་མི་འདིའི་གདོང་ཁ་ལས་མར་བབས་འོང་ཞིནམ་ལས་རིམ་པ་བཞིན་དུ་སྐོར་ར་རྐྱབ་སྟེ་འགྱོ་བའི་སྐབས་ཤིང་རིགས་ཚུ་ཡང་འཇའ་ཆི་ཆི་སྦེ་ཡོད་པའི་ཟུར་ཁར་གངས་ཆེ་བའི་ལོགས་ལས་ཡན་ལག་བརྒྱད་ལྡན་གྱི་ཆུ་བོ་ཅིག་སྔོ་ལྗང་ལྡན་པའི་སྤང་ནང་ལུ་དལ་གྱིས་རིམ་པ་བཞིན་དུ་འབབ་པའི་ཚུལ་ལུ་བཟོ་བའི་དཔེ་ཅིག་མེ་ཏོག་གིས་བཟོ་སྟེ་ཡོདཔ་མ་ཚད་ཤིང་དང་མེ་ཏོག་གི་སོན་ཚུ་ཡང་གསལ་སྟོན་འབད་དེ་འདུག། ས་གོ་འདི་ནང་ལས་གཞན་ཁར་ཐོན་འགྱོ་སའི་གི་ལམ་འདི་རྒྱལ་པོ་ཅིག་རང་བཞིན་གྱིས་སྐྱེས་ཏེ་ཡོད་མི་རྡོ་འདི་ཚུ་ཡང་མ་དཀྲོགས་པར་འདི་ནང་ར་བཞག་ཞིནམ་ལས་འདིའི་རྩ་བོ་སྐོར་ར་རྐྱབ་སྟེ་མེ་ཏོག་མ་འདྲཝ་ཚུ་བཙུགས་ཏེ་མིག་ཁར་མཛེས་ཏོག་ཏོ་སྦེ་མཐོང་ཚུགས་མི་འདིའི་རྒྱབ་ཁར་རིག་རྩལ་ཐོག་ལས་བཀོད་ལེགས་པ་ཤིང་གི་མེ་ཏོག་པདྨའི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་སྣ་ཚོགས་བཙུགས་ཏེ་དགའ་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདི་ཕྱོགས་བཞི་ནང་ལུ་མེ་ཏོག་ལྕགས་རི་གིས་བསྐོར་ཏེ་ཡོདཔ་ལས་ཉམས་དགའ་དགའ་འདྲ་བ། མཐུན་རྐྱེན་ལེ་ཤ་ཡོདཔ་ལས་སེམས་དགའ་བ་དང་། མཆོད་རྟེན་བྱིན་རླབས་ཅན་ཅིག་ཡོད་མི་འདིའི་མཐའ་བསྐོར་ཏེ་ལོ་འཁོར་12ཀྱི་སེམས་ཅན་ཚུ་ཡང་རིམ་པ་བཞིན་དུ་བསྒྲིགས་ཏེ་ཡོད་མི་ཚུ་མཐོང་ཚེ་སེམས་སྐྱིད་པའི་ཡུལ་ལུ་འགྱུར་ཏེ་ཡོདཔ་ལས་འདི་ཁར་ཡོད་པའི་མི་སྡེ་ལུ་ཕན་རྒྱ་ཆེ་དྲགས་སྦེ་ར་ཐོགས་ཚུགས་པའི་རེ་བ་ཡོད། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་ངོས་འཛིན་ཅན་གྱི་ས་གོ་ཚུ་གི་གྲས་ལས་རྒྱལ་པོའི་ཞིང་གི་གཞུང་ལམ་དང་རྟེན་འབྲེལ་ཐང་མཚོ་གསེར་གྱི་ཁྲོམ་དང་ཀུ་རི་ཆུ་ཡི་སྦུག་ལུ་ཡོད་པའི་མཐུན་རྐྱེན་མང་བའི་འགྲེམས་སྟོན་གླིང་ག་འདི་ཨིན་རུང་སྔོན་མ་འབད་བ་ཅིན་ས་གོ་འདི་ཚེར་མ་གིས་གང་སྟེ་ཡོད་པའི་རྩྭ་ཐང་ཅིག་ཨིན་པས། རྒྱལ་པོའི་ཞིང་གི་གཞུང་ལམ་ཁ་ཐུག་ལས་རྒྱུ་ཤིང་དང་རྩྭ་ལས་གྲུབ་པའི་འཛུལ་སྒོ་སྒྲིང་སྒྲི་སྦེ་ཉེན་སྲུང་དང་ལྡནམ་ཅིག་བཟོ་ཡོད་མི་འདི་ནང་ལས་འཛུལ་ཏེ་གཡོན་ཁ་ཐུག་ལུ་འབབ་འགྱོཝ་ཅིག་དུས་སྟོན་འདི་ཁར་བཅའ་མར་གཏོགས་པར་བྱོན་མི་ཚུ་ཉིམ་དང་ཆརཔ་གི་ཚ་གྱང་མེད་པར་ཉམས་དགའ་བའི་ཁྱིམ་འདི་ནང་ལུ་སྐུ་ངལ་གནང་ནི་གི་དོན་ལུ་སྡོད་ཁྲི་ཚུ་ཡང་ཡོདཔ་མ་ཚད། དེའི་ལྟག་ལུ་ཆུ་རྡོ་ཚུ་གཞིབས་ཏེ་ཆུ་མོ་བཟུམ་སྦེ་བཟོ་ཡོད་མི་དེའི་སྐོར་ར་རྐྱབ་སྟེ་རྒྱལ་པོ་རིགས་ལྔ་གི་གཙང་ཚུ་ཡང་མཐོང་ཚུགས། ས་གོ་འདི་ནང་ཤིང་གིས་རྐྱབ་ཡོད་པའི་སྒྲིང་ཁྱིམ་21ཡོད་མི་འདི་དཔེ་འབད་བ་ཅིན་སངས་རྒྱས་སྨན་བླའི་སྐུ་འདྲ་ལྟ་ན་སྡུག་གི་ཕོ་བྲང་དང་བཅས་པའི་རྒྱབ་ཁར་ལྷོ་ཙན་དན་སྨན་གྱི་ལྗོངས་ཨིནམ་ལས་རང་ལུགས་ནང་པའི་སྨན་གྱི་རིགས་ནང་འཁོད་སོ་ནམ་གྱི་ཐོན་སྐྱེད་དང་འཕྲུལ་རིག་རང་ལུགས་དཔལ་ལྡན་འབྲུག་པའི་བཟོ་རིག་དང་སྔོན་མའི་མེ་ཏོག་འགྲེམས་སྟོན་གྱི་པར་ཚུ་གིས་མ་དོ་བར་འཕྲུལ་རིག་ཐོག་ལས་པར་བཏབ་ཅིག་མེ་ཏོག་ངོས་འཛིན་འབད་ཚུགས་པའི་གློག་རིག་གི་ལས་རིམ་ཚུ་ཡང་ཁྱིམ་རེ་རེ་བཞིན་དུ་ནང་ལུ་གསལ་སྟོན་འབད་དེ་ཡོད་མི་ཚུ་གཟིགས་པར་བྱོན་ནི་གི་དོན་ལུ་ཕར་ཚུར་འགྲོ་འགྲུལ་འབད་སའི་གི་ལམ་དེ་ཡང་དགའ་ཏོག་ཏོ་སྦེ་བཟོ་སྟེ་འདུག། ས་གོ་འདིའི་ཟུར་ཁར་ག་ནི་བ་ཉམས་དགའ་བ་མཐུན་རྐྱེན་སྣ་ཚོགས་ཡོད་པའི་པ་ཚ་གིས་བཟོ་ཡོད་པའི་ཁྱིམ་གོང་ཐོག་རེ་རེ་དེའི་ནང་ན་ཤིང་གི་སྡོད་ཁྲི་དང་དེའི་གདོང་ཕྱོགས་ལུ་ཡོད་པའི་ཤིང་སྡོང་སྦོམ་དེ་སྐོར་ར་རྐྱབ་སྟེ་ཤིང་དང་མེ་ཏོག་སྣ་ཚོགས་ཀྱིས་བསྐོར་ཡོད་མི་དེའི་ཟུར་བདའ་སྟེ་རི་རྩལ་ཐོག་ལས་བཀོད་མ་འདྲཝ་ལེ་ཤ་བཟོ་ཡོད་མི་ཚུ་གི་གདོང་ཕྱོགས་ཆུའི་རྫིང་ཅིག་ཡོད་མི་དེ་ནང་ཆུ་རྡོ་གིས་དུང་དཀར་ལ་སོགས་པའི་དབྱིབས་ཚུ་བཟོ་སྟེ་བཀོད་བཞག་པ་མི་ཁ་མཛེས་པའི་ཡུལ་ཅིག་ལུ་གྱུར་ཡོདཔ་ལས་བརྟེན་དེ་ཁར་འཛོམས་མི་རེ་རེ་བཞིན་དུ་གིས་ཁོང་གི་ལག་རྩལ་ལུ་བལྟ་ཚེ་འབྲུག་ལུམ་སྐྱེས་པའི་ཚལ་ནང་དེང་སང་དུས་ཀྱི་འཕྲུལ་རིག་ཚུ་གིས་ཡང་དོ་འགྲན་འབད་ཚུགས་ག་མནོ་བའི་དཔལ་ལྡན་འབྲུག་པའི་ཕོ་དང་མོ་དཔའ་ཉམས་རིག་རྩལ་དང་ལྡནམ་ཚུ་གིས་བཀོད་ལེགས་ཤིང་འཇའ་བའི་གི་མཐོང་སྣང་ཚུ་གཟིགས་ཚུགས་པས་ཟེར་ཞུ་ནི་ཨིན། འབྲུག་ཤར་ཕྱོགས་ལུང་ཕྱོགས་རྫོང་ཁག་གི་གཙོ་བོ་མོང་སྒར་རྫོང་ཁག་འདི་ནང་ལུ་བཀྲ་ཤིས་སྒང་ཁ་ཐུག་ལས་འཛུལ་སྒོའི་གཞི་ལུ་ཕྱེ་བའི་གཡོན་ཁ་ཐུག་གི་ལམ་འདི་སློབ་ཕྲུག་400ལྷག་ཙམ་ཡོད་པའི་མོང་སྒར་སློབ་གྲྭ་ཆེ་བ་བྱིན་རླབས་ཆེ་བའི་བཀའ་གདམས་དགོན་པ་དང་མཐོང་ཚད་ཆེ་བའི་སྤོང་སྤྱི་བླ་ལུ་འགྱོ་སའི་ལམ་གྱི་འོག་དང་མོང་སྒར་རྫོང་གི་ལྟག་ལུ་འོད་མདངས་ཅན་གྱི་མཆོད་རྟེན་དང་རིམ་འདི་སྤྱི་ལོ་དང་དུས་རབས་ནམ་བཞེངས་ཡི་ག་གཏན་འཁེལ་སྦེ་སླབ་ཚུགས་མི་ག་ཡང་མེད་དེ་འབད་རུང་ངག་རྒྱུན་དང་འཁྲིལ་བ་ཅིན་ད་ལྟོ་མོང་སྒར་རྒེད་འོག་ནང་ལུ་ཡོད་པའི་སྤོང་སྤྱི་བླ་ལུ་གདན་ས་བཅགས་གནང་མི་བླམ་ཚུལ་ཁྲིམས་རྒྱ་མཚོ་མཆོག་གིས་ཁོ་རའི་ཡུམ་གྱི་དོན་ལུ་དགོངས་རྫོགས་མཆོད་རྟེན་བཟུམ་ཅིག་སྦེ་བཞེངས་གནང་ཡོདཔ་ཨིན་པས། ལམ་འདི་ལས་གཞུང་ལམ་ཁ་ཐུག་འཛུལཝ་ཅིག་མོང་སྒར་ཁྲོམ་ཁ་ཐུག་གི་ལམ་གྱི་སོ་བདའ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་ད་ལམ་གྱི་ལྟག་ལུ་ཁམ། རྟ་མགོ། ལི་ལ་སོགས་པའི་ཤིང་སྣ་བཙུགས་ཡོད་པའི་ཤིང་འབྲས་ཀྱི་ལྡུམ་ར་ཅིག་ཡང་ཡོད། མོང་སྒར་རྫོང་གི་འོག་དང་ལམ་གྱི་ཟུར་ཁ་ལས་གྱང་རྩི་སྟེ་ཡོད་མི་འདི་གུ་ལུ་སྔོ་ལྗང་ཅན་གྱི་མེ་ཏོག་དང་རྩྭ་གིས་རྫོང་གཞིས་འདི་ཇི་སྲིད་ནམ་གནས་ཀྱི་བར་དུ་ཡུན་བརྟན་སྦེ་གནས་ཐབས་ལུ་རྒྱབ་སྣོན་འབད་བའི་ཚུལ་ལུ་དྲིན་ཆེ་ལྷག་བསམ་གྱི་ཐོག་ལས་འཇའ་ཆི་ཆི་སྦེ་སྐྱེས་ཏེ་ཡོད་མི་འདི་མཐོང་ཚུགས། ཁྲོམ་གྱི་ལམ་འདིའི་ཟུར་བདའ་ཡོད་པའི་ལྡུམ་ར་ཚུ་ནང་ལུ་ཁྲོམ་ཁའི་ཚོང་དཔོན་དང་ཁྱིམ་གྱི་ཇོ་བདག་ཚུ་གིས་མེ་ཏོག་ཚུ་བཙུགས་ཏེ་མཛེས་ཏོག་ཏོ་སྦེ་བཟོ་སྟེ་འདུག། ངོས་འཛིན་ཅན་གྱི་ས་གོ་འདིའི་གྲས་ལས་ལྡུམ་ར་ཟུར་གསུམ་འདི་ཨིནམ་བཞིན་དུ་འདི་ནང་ལུ་ཡང་མེ་ཏོག་མ་འདྲཝ་དང་ཤིང་རིགས་སྣ་ཚོགས་ཡོདཔ་ལས་ཕུན་སུམ་ཚོགས་པའི་ས་གོ་ཅིག་ཨིན། བུམ་ཐང་ཁ་ཐུག་ལས་མོང་སྒར་ཁྲོམ་ནང་འཛུལ་ནི་གི་དོན་ལུ་འཛུལ་སྒོ་སྦོམ་ཅིག་རྐྱབ་ཡོད་མི་འདི་ནང་འཛུལ་འོངམ་ཅིག་ལྷོ་ལྗོངས་སྨན་ལྗོངས་ཙན་དན་བཀོད་པའི་ལྗོངས་འདིའི་བགོ་སྐལ་མི་དབང་མངའ་བདག་རིན་པོ་ཆེ་རྒྱལ་རབས་ལྔ་པ་དང་བཙུན་མོ་རིན་ཆེན་དམ་པ་གཙོས་པའི་མི་དབང་རྒྱལ་སྲས་གཉིས་བརྩིས་མི་དབང་ལྷན་རྒྱས་ཀྱི་སྐུ་པར་རིང་ཚད་ཕིཊ་40་དང་12་འབད་མི་རྒྱབ་མདུན་གཉིས་ཆ་ར་ནང་ལུ་ཡ་མཚན་ཆེ་ཏོག་ཏོ་སྦེ་ཡོད་མི་འདི་མཇལཝ་ཅིག་སེམས་ལུ་དད་པའི་སྤུ་ལོང་རྒྱས། དགའ་འཛུམ་གདོང་གུ་བརྒྱན་ཏེ་ཁྲོམ་ཁར་འཛུལ་འོང་པའི་སྐབས་ལུ་ལམ་གྱི་ལྟག་ལུ་མཐུན་རྐྱེན་སྣ་ཚོགས་ཡོད་པའི་ལུས་རྩལ་ཁང་ཅིག་ཡོད་ས། ལྷ་བྲིས་ཕྱག་གི་ལག་རྩལ་ཚོན་གྱི་རྣམ་པར་བཀྲ་བ་བཟོ་བཀོད་ལེགས་པའི་ཀ་ཆེན་ཟུར་བཞི་འདི་ནང་ལུ་རྒྱལ་བཙུན་རྣམ་གཉིས་ཀྱི་སྐུ་པར་བཙུགས་ཡོད་མི་དེའི་ཟུར་ཁར་མ་ཎི་དུང་འཁོར་ཅིག་ཉམས་དགའ་ཏོག་ཏོ་སྦེ་བཞེངས་ཏེ་ཡོད། འཁོར་ལམ་གྱི་ཟུར་ལམ་སྒོ་ལམ་གྱི་སྦུག་དང་དེ་བཟུམ་སྦེ་གླ་འཁོར་བཞག་སའི་ས་གོ་ཚུ་ནང་ལུ་མེ་ཏོག་བཙུགས་ཏེ་མི་ཁར་མཛེས་ཏོག་ཏོ་སྦེ་བཟོ་སྟེ་ཡོད། ཁྲོམ་གོང་མར་བཀོད་ཡོད་པའི་སྣུམ་འཁོར་ཆེ་བ་བཞག་ས་ལུ་ཡང་རྡོ་དང་རྩི་ས་གི་སྒྲོམ་གྱི་དབྱིབས་བཟོ་ཡོད་མི་འདི་ནང་ལུ་མེ་ཏོག་ཚུ་བཙུགས་ཏེ་དགའ་ཏོག་ཏོ་སྦེ་བཟོ་ཡོདཔ་མ་ཚད་རྐང་ཐང་ལམ་འགྲུལ་པ་ཚུ་ཆུ་ཆུང་ཀུ་ཅིག་ཡོད་མི་འདི་རིག་མ་དགོ་པར་རྐངམ་ཀྲོག་ཀྲོ་སྦེ་འགྱོ་ཚུགས་ནི་གི་དོན་ལས་ཟམ་བདེ་ཏོག་ཏོ་ཅིག་དང་དེའི་མཇུག་ལུ་མཆོད་རྟེན་ཅིག་བཞེངས་ཏེ་ཡོད། སྣུམ་འཁོར་ལམ་གྱི་ལྟག་ལུ་མོང་སྒར་ཁྲོམ་གྱི་ས་ཁྲ་ཁ་གསལ་ཅིག་བཟོ་ཡོད་མི་དེའི་མཐའ་མར་ཁྲོམ་གཙང་སྦྲ་དང་ལྡན་པའི་བཞག་ཐབས་ལུ་དེ་ཁར་འོང་མི་ཚུ་ལུ་ཕན་ཐོགས་ནི་གི་དོན་ལུ་མི་མང་གི་གསང་སྤྱོད་ཁང་མིག་གསུམ་འབད་མི་ཅིག་ཡང་རྐྱབ་སྟེ་ཡོད། མི་དབང་སྐུ་འཁོར་རྣམ་བཞིའི་སྐུ་པར་ཡ་མཚན་ཆེ་ཏོག་ཏོ་སྦེ་ཡོད་མི་དེའི་སྐུ་མདུན་ལུ་ཡོད་པའི་ས་གོ་དེ་སྔོན་མ་འབད་བ་ཅིན་སྐུ་པར་དེའི་རྒྱབ་ལུ་མཐོ་ཚད་གཉིས་འབད་མི་ལམ་འགྲུལ་པ་ཚུ་གི་དོན་ལུ་ཐུག་ཉུང་བའི་ཟ་ཁང་དང་ཉལ་ཁང་ཅིག་ཡོདཔ་ཨིན་རུང་དེང་སང་དུས་ཀྱི་འཕོ་འགྱུར་དང་འཁྲིལ་ཡར་རྒྱས་ཀྱི་གོམ་པ་མདུན་དུ་སྤོ་བའི་སྐབས་མི་རློབས་འཕེལ་འགྱོ་དོ་ཡོདཔ་ལས་ཁྲོམ་ཁར་སྡོད་མི་ཚུ་ཉམས་དགའ་བའི་ཕང་རེ་འགྱོ་སའི་ས་གནས་ཅིག་ལུ་འགྱུར་ཏེ་ཡོད། ས་གོ་དེའི་སྦུག་ལུ་ར་མཆོད་རྟེན་རིན་ཚད་དང་ལྡནམ་ཅིག་བཞེངས་ཡོདཔ་བཞིན་དུ་དེའི་སྐོར་ར་རྐྱབ་སྟེ་མེ་ཏོག་སྣ་ཚོགས་བཙུགས་ཡོདཔ་མ་ཚད་སྔོ་ལྗང་ལྡན་པའི་རྩྭའི་སྦུག་ལུ་ཤིང་འབྲས་སྣ་ཚོགས་ཀྱི་ཤིང་བཙུགས་ཡོད། སྐུ་པར་དེ་ལས་རྩིས་མཇུག་ཁ་ཐུག་ལུ་མཆོད་འབུལ་ལྷམ་རྒྱབ་རྟེན་ཅནམ་ཅིག་བཟོ་ཡོད་མི་དེའི་གཡས་དང་གཡོན་ལུ་དཔེ་མཛོད་ཁང་དང་རྩེདམོ་རྩེ་ས་དེ་བཟུམ་སྦེ་མི་མང་གི་དོན་ལུ་གསང་སྤྱོད་ཅིག་ཡང་རྐྱབ་སྟེ་ཡོད། དད་དམ་གཙང་མའི་མི་སེར་རྒན་གཞོན་བར་གསུམ་ས་གོ་དེ་ནང་རྩེདམོ་རྩེ་ནི་དང་ཕྱག་མཆོད་སྐོར་ར་རེ་རྐྱབ་པར་འོང་པའི་སྐབས་ལུ་མི་དབང་ལྷན་རྒྱས་སྐུ་ཚེ་ཞབས་པད་བརྟན་ཏེ་ལྷོ་ཕྱོགས་ཡངས་པའི་ཡུལ་དུ་སྐྱབས་གནས་རི་བོའི་སྡོང་པོ་སྐྱིད་སྡུག་གི་སྐྱབས་མགོན་སྦེ་བཞུགས་བཅུག་ཟེར་སྨོན་ལམ་གྱི་མཚམས་སྦྱར་ནི་གི་དོན་ལུ་མཐོང་ཚད་ཆེ་བའི་སྐུ་པར་དེ་མཛེས་ཏོག་ཏོ་སྦེ་ར་བསྒྲིགས་ཏེ་ཡོད། སྤྱི་ལོ་2022འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་འདི་མོང་སྒར་རྒྱལ་པོ་ཤིང་ལུ་སྦེ་འགོ་འདྲེན་འཐབ་བཞིན་འདུག། བརྗོད་དོན་འདི་ཡང་ང་བཅས་ར་བཀའ་དྲིན་ཅན་གྱི་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་ལུ་གུས་བཏུད་ཕུལ་ནི་གི་ཆེད་དུ་ལུ་དམིགས་ཏེ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་དང་མི་དབང་རྒྱལ་ཚབ་འཇིགས་མེད་རྡོ་རྗེ་དབང་ཕྱུག་གཉིས་ཀྱིས་སྦེ་སྒོ་འབྱེད་མཛད་གནང་སྟེ་ཡོད་ཟེར་ཞུ་ནི་ཨིན་ལགས། ཆོས་དང་འཇིག་རྟེན་ག་ཅི་གི་ཐད་ལས་འབད་རུང་མེ་ཏོག་འདི་མཆོད་པའི་ཡུལ་ལུ་གྱུར་ཏེ་སྔོན་གོང་ལས་ར་ང་བཅས་རའི་གི་མི་ཚེ་འདི་ནང་ལུ་ཐུན་མོང་མ་ཡིན་པའི་གི་གླུ་སྒྲ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ར་ས་སྐྱོང་མི་ཡི་དབང་པོ་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དབྱིན་ལོ་2015ལུ་བཀའ་བཞིན་དབུ་འཛུགས་མཛད་གནང་མི་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདིའི་དམིགས་དོན་འདི་ཡང་ས་ཆ་མཛེས་ཏོག་ཏོ་ཡོད་མི་ཚུ་ལུ་ཡིད་ཆེས་བསྐྱེད་ནི་དེ་བཟུམ་སྦེ་མཐའ་འཁོར་གཙང་སྦྲ་དང་ལྡནམ་སྦེ་བཞག་ནི་དང་འབྲུག་ཡུལ་སྐྱིད་པའི་ཚལ་འདི་ནང་ལུ་མེ་ཏོག་ཤིང་ལ་སོགས་པ་ཚུ་སྔོ་ལྗང་དང་ལྡནམ་སྦེ་ཧིང་སངས་ས་སྦེ་བཞག་ཐབས་ལུ་དམིགས་ཏེ་དབུ་འཛུགས་མཛད་གནང་མི་འདི་ཡང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་དེ་བཀའ་སློབ་ཟབ་མོ་གནང་བ་ལས་བརྟེན་ཏེ་གིས་སྦེ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་རྒྱལ་ཁབ་ནང་ལུ་གལ་གནད་ཅན་གྱི་ལས་རིམ་ཅིག་ལུ་གྱུར་ཏེ་ཡོདཔ་ཨིན་ཟེར་ཞུ་ནི། ང་ར་བཟུམ་ཅིག་འབད་བ་ཅིན་ཏེ་མེ་ཏོག་འགྲེམས་སྟོན་ནང་ལུ་འོང་ནི་འདི་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ད་ལུ་ང་ར་ཡར་ལས་མར་འོང་བའི་གི་ནམ་འདི་ནང་ལུ་ར་གནམ་མེད་ས་མེད་ཀྱི་ཏེ་སང་ལང་སྟེ་གིས་སྦེ་འོང་ཡི་ཟེར་ཞུ་ནི་ཨིན་ལགས། ས་གོ་འདི་བཟུམ་ཅིག་ནང་ལྷོདཔ་ད་ལུ་ལགས་ཏེ་སང་ལང་མི་འདི་སང་ལང་ནི་ར་ཨིན་མས་ཟེར་ཞུ་ནི་ཨིན་ལགས། གནམ་མེད་ས་མེད་ཀྱི་མཛེས་ཏོག་ཏོ་སྦེ་ཏེ་ཧེ་མ་ས་རུབ་རྡོ་རུབ་སྦེ་ཚལ་མ་བཟུམ་ཅིག་གི་ཡོད་མི་གི་ས་གོ་འདི་གནམ་མེད་ས་མེད་ལེགས་ཤོམ་ལུ་ཏེ་འགྱུར་འགྱོཝ་ད་ལུ་ཧ་ལས་ཏེ་གིས་སྦེ་སེམས་ཁ་ལུ་དགའ་བ་ཚད་མེདཔ་ཅིག་བྱུང་ཡི་ཟེར་ཞུ་ནི་ཨིན་ལགས། ད་རྒྱལ་པོ་ཤིང་ག་ཉེ་ལོ་མ་ཏེ་མེ་ཏོག་གོ་ས་ག་འགྲེམས་སྟོན་ག་ཉེ་ཉེ་ནའི་ཏེ་ང་རང་ལུགས་ཀ་ཉེ་ཇ་འདོབ་དང་བབ་ཉེ་ཨའི་ཏེ་ཧང་ཆོས་ཤམ་ཉེ་ཧང་གི་ནི་བུན་ཤོ་ཧན་ཐམས་ཅད་ར་ངོ་ས་ད་བུ་འགྲེམས་སྟོན་ག་ཕ་ཡ་ཉེ་ཐ་བུ་ཉེ་རང་ཏེ་ང་གོ་སྐབས་བུ་ལ་ཉེ་གོ་སྐབས་བཟང་པོ་ག་ཉེ་ཨའི་བུ་ཐ་བུ་ཅ་མ་ཏོག་ཁྱེར་ལ་ད་ཉེ་ཉེ་སེམས་དཔའ་ཉམས་སྐྱེ་ཉེ་ཏེ་ཐ་བུ་ཉེ་ཅ་མ་ཏོག་པེ་བུ་མྱོང་པ་ཨ་ནི་ཞུ་ལེ་ལ་སྐྱེ་བ་བཟང་མ་ཨ་ནི། མེ་ཏོག་འགྲེམས་སྟོན་ལས་བརྟེན་ཏེ་གིས་སྦེ་ང་བཅས་ནང་མི་ཞབས་ཏོག་ལས་ཁུངས་ག་དེ་སྦེ་ཕན་ཐོགས་ཡི་ཟེར་བ་ཅིན་ད་རེ་རེ་གཉིས་རེ་གིས་ད་སྦོ་ལོགས་ཁར་སྡོད་མི་ཚུ་གིས་གོཝ་མ་གཏོགས་ཅིག་ཏེ་ད་གཞན་མི་མཐའ་ཟུར་ལས་ཕར་ཡོད་མི་མི་སེར་མང་ཆེ་བ་ཅིག་གིས་སྨན་འདི་དང་འདི་ཨིན་ཟེར་བ་ཅིག་ཧ་མ་གོ་ཅིག་འདུག་པ་ལགས། ང་བཅས་ར་མེ་ཏོག་འགྲེམས་སྟོན་འགོ་འདྲེན་འཐབ་ཞིནམ་ལས་འགོ་བཟུང་སྟེ་གིས་སྦེ་ཏེ་ད་མི་སེར་འདི་ཚུ་གིས་ཝའི་ཨ་ནི་འདི་སྨན་ཨིན་མས་ཟེར་ང་བཅས་གཡུས་ཁ་ལས་ཕར་ལེ་ཤ་ཡོད་ཟེར་འདི་ང་བཅས་ཀྱིས་བདག་འཛིན་འབད་དགོཔ་ཁག་ཆེ་མས་ཟེར་མི་ཅིག་ཁོང་གི་སེམས་ཁ་ལུ་དེ་སྦེ་ཤར་ནུག་ཟེར་ཞུ་ནི་ལགས། ལགས་ཨའི་ཏེན་རྒྱལ་པོ་ཤིང་ག་ཨ་ནི་མེ་ཏོག་འགྲེམས་སྟོན་ཨ་ནི་ཨའི་ཏེན་ག་ཁ་གྱངས་ཁ་ཁ་ཐུག་གི་ཨ་ནི་ལགས་གནམ་མེད་ས་མེད་ལེགས་པོ་ཐུག་དེ་བ་ཨ་ནི་ཤིན་ཅ་ལགས། ཨ་ནི་ཧང་ཏེན་ཨ་ནི་ལགས་ཨའི་ཏེན་ད་ག་སྟབས་མི་དགོ་པའི་ག་གོ་སྐབས་ཐུག་ད་ཨའི་ཏེན་མོང་སྒར་ག་ཨ་ནི་མོང་སྒར་རྫོང་ཁག་ག་ཨ་ནི་སྟབས་མི་དགོ་པའི་ག་མྱོང་པ་ཨ་ནི་ཤིན་ཅ་ལགས། དབྱིན་ལོ་2022ཀྱི་ལོ་འདི་ནང་ལུ་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་གྱི་ལས་རིམ་འདི་ཡང་ཐེངས་བདུན་པ་ནང་ལུ་ལྷོད། དེ་ཡང་ནཱ་ཤར་ཕྱོགས་མོང་སྒར་རྫོང་ཁག་ནང་ལུ་ཏེ་འགོ་འདྲེན་འཐབ་སྟེ་གིས་སྦེ་ཕུལཝ་ཨིན་ལགས། ཏེ་ད་རུང་ནཱ་བཅའ་མར་གཏོགས་ཏེ་གིས་སྦེ་འབྲེལ་བ་འཐབ་ནཱ་གཟིགས་པར་བྱོན་མི་མི་ངོམ་དག་པ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཡོད། ཏེ་ཁོང་གི་བསམ་འཆར་ཚུ་ག་དེ་སྦེ་གསུངམ་མས་ག་ཚར་ཅིག་གཟིགས་གེ་ལགས། ཏེ་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་མེ་ཏོག་འགྲེམས་སྟོན་གནང་མི་གནང་མི་ཟེར་མི་རྒྱང་མཐོང་འདི་ཚུ་ནང་ལུ་ཏེ་མཇལ་མཇལཝ་ཙམ་ཅིག་མ་གཏོགས་ཅིག་ལས་ཏེ་ངོ་མ་སྦེ་ཏེ་བཅའ་མར་གཏོགས་ཏེ་མ་མྱོང་། ད་རིས་ང་ར་བཟུམ་ཅིག་འབད་རུང་ཚོར་སྣང་མ་འདྲཝ་ཅིག་སྦེ་ར་ཏེ་བྱིན་ཡི་ཟེར། ང་བཅས་ར་འབད་བ་ཅིན་ལྷ་ཡུལ་བདེ་བ་མྱོང་དོ་བཟུམ་སྦེ་ལྷ་ཡུལ་ལས་ཕར་ལྷོད་དོ་བཟུམ་སྦེ་ཨ་ནི་བཟུམ་ཅིག་གི་ཚོར་སྣང་ཚོར་ཡི་ཟེར། ཏེ་ང་བཅས་ར་མེ་ཏོག་འགྲེམས་སྟོན་གྱི་ཏེ་འགོ་འདྲེན་འཐབ་གནང་མི་ལས་རིམ་བརྩམས་གནང་མི་ཏེ་ག་ར་ལུ་ཏེ་ངེའི་ཁ་ཐུག་ལས་གནམ་མེད་ས་མེད་ཏེ་དགའ་ཚོར་དང་ངལ་རངས་སྦོམ་སྦེ་ཡོད་ཟེར་ཞུ་དོ་ལགས། ད་རྒྱལ་པོ་ཤིང་ཡང་ནང་ན་ཨིན་ན་ནི་ཨོ་ད་ལུང་པ་དང་ངོ་པོ་ཤིང་མཚམས་ཅིག་འདུག་སྟེ་ལགས། ད་མ་འདྲཝ་ར་སོང་སྟེ་ཟེར་ཞུ་དོ་ལགས། མི་དབང་མངའ་བདག་རིན་པོ་ཆེ་སྐུ་འཁོར་རྣམས་ཀྱི་ཨ་ད་ཐུགས་རྗེ་བྱིན་རླབས་ཀྱིས་ད་མ་འདྲཝ་ར་སོང་སྟེ་ད། མེ་ཏོག་འགྲེམས་སྟོན་འདི་ང་བཅས་ནཱ་རྒྱལ་པོ་ཤིང་ལུ་འབད་ནི་ཨིན་ཟེར་ད་ང་བཅས་ཟླཝ་གཉིས་གསུམ་ཅིག་གི་ཧེ་མ་ལས་འགོ་བརྩམས་ཅིག་ལས་ར་ང་བཅས་གནམ་མེད་ས་མེད་སང་ལང་འདི་ནང་འགྱོ་དགོ་མནོ་སློབ་དཔོན་དང་སློབ་ཕྲུག་ག་ར་འདི་ནང་འཛུལ་དགོ་མནོ་སྟེ་ཏེ་ཟེར་ཞུ་ནི་སྦེ་ཨིན་ལགས། བཅའ་མར་གཏོགས་དགོ་མནོ། མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གིས་ས་གོ་ཚུ་ག་ཅི་བ་ཡང་མཛེས་ཏོག་ཏོ་འགྱུར་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རེས་ཀྱི་རྒྱལ་འཛིན་མེ་ཏོག་འགྲེམས་སྟོན་འདི་གིས་ངེས་དོན་ཅན་གྱི་ས་གོ་ནང་ལས་ཕར་འབད་དེ་འབད་ས་ཅིག་རུང་ག་ནི་བ་ཡང་ཉམས་དགའ་བ་ལྷ་ཡུལ་ལྷོད་པའི་གི་ཉམས་ཤར་ཚུགས་པའི་གི་ས་གོ་ཅིག་ལུ་འགྱུར་ཏེ་ཡོད་ལགས། ཨ་ནི་ས་གོ་འདི་ཨ་ནེམ་ཅིག་ཁར་ལུ་ག་དེ་སྦེ་ལྷོད་ལྷོདཔ་ཨིན་ན་གི་སྐོར་ལས་ཅིག་གཟིགས་གནང་ཟེར་ཞུ་ནི་ཨིན་ལགས། ཏེ་ས་གོ་འབད་བ་ཅིན་ང་བཅས་ཡར་རྒྱ་རི་མཁར་གཞུང་ལས་སྦེ་འགོ་བཙུགས་ཏེ་གིས་སྦེ་ང་བཅས་ཀྱི་ཁྲོམ་གི་ཉེ་འདབས་ལུ་ཏེ་གར་ལམ་གཡས་དང་གཡོན་ས་གོ་ཡོད་ཚད་ཅིག་ང་བཅས་ཀྱིས་མེ་ཏོག་གི་ལྡུམ་ར་བཟོ། དེ་ལས་ས་གོ་སྦོམ་ཡོད་མི་ཆ་ཁྱབ་ཀྱིས་ར་ང་བཅས་ཀྱིས་ལོན་ཌི་བེ་ལོབ་འབད། ཨ་ནི་བཟུམ་སྦེ་འབདཝ་ད་ལུ་ས་གོ་འབད་བ་ཅིན་ང་བཅས་ཀྱིས་ས་གོ་ཁག་མ་འདྲཝ་10ལུ་དབྱེ་བ་ཕྱེ་སྟེ་འདུག་ཟེར་ཞུ་ནི་ཨིན། ཨ་ནེམ་ཅིག་ཡོད་མི་དེ་ལས་ས་གོ་དང་རྒྱ་ཚད་འབད་བ་ཅིན་ཨེ་ཀར་12.99 ཨེ་ཀར་ཨ་ནེམ་ཅིག་གི་རྩིས་ང་བཅས་རྒྱལ་པོ་ཤིང་ལུ་ད་མེ་ཏོག་འགྲེམས་སྟོན་གྱི་དོན་ལས་བཅའ་སྒྲིག་འདི་ཚུ་ག་ར་མ་བཏུབ་བཏུབ་སྦེ་རྐྱབ། མེ་ཏོག་འདི་ཚུ་བཙུགས། དེ་ལས་ས་གོ་སྦོམ་མེད་ས་ནང་ལས་ཕར་ང་བཅས་ཀྱིས་རྩྭ་སོན་འདི་ཚུ་ག་ར་བཏབ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་ཡོད་ཟེར་ཞུ་ནི་ཨིན། Starting sowing ནང་འདི་60,000 packet འདི་སོ་བའི། དེ་ལས་ཇར་མི་ནེ་ཤཱན་འབད་བ་ཅིན་ནཱ་འདི་ཨ་ཙི་ཌོར་མེནཊ་སི་ཛན་ནང་འབད་ནི་འདི་གིས་ལ་ལུ་ཨ་ཙི་ལེགས་ཤོམ་འོང་མ་བཏུབ། ཕིའུ་སི་པི་ཤིས་ཨ་ནཱ་ཊོ་པི་ཀཱལ་གྱི་པི་ལཱནཊ་ཚུ་ཚུད་མི་ཚུ་ཨ་ནི་བཟུམ་ཨ་ཙི་པོརོབ་ལེམ་ཐོན། ཨིན་རུང་བརྒྱ་ཆ་70དང་80ནང་འདི་འོང་དེ་ལགས་ཇར་མི་ནེ་ཤཱན། ཨ་ནི་འབད་ནི་འདི་ང་བཅས་འདི་ཨོལ་རེ་ཌི་ར་ཆུ་བླུག་ཤེས་མི་སོན་འབད་ཤེས་མི་དེ་ལས་ཆམ་ཆིམ་ཅག་ཙི་འབད་དགོ་པས། དེ་ལས་ས་འདི་ཚུ་བཟོ་ཐངས་ཀྱི་ཤེས་མི་ཚུ་ཨོལ་རེ་ཌི་ཨེགསི་པི་རི་ཡེནསི་ཡོད་མི་ཚུ་ཨ་ནི་འབག་འོང་། དེ་ལས་ཁོང་ཚུ་ཧེལ་པར་འབད། ཏེ་མི་འདི་འབད་བ་ཅིན་ནཱ་60,000ནམ་ཅིག་ལུ་འབདཝ་ད་ལུ་མི་10 to 15འདི་ཀོན་ཊི་ནིའུ་དགོ་པས་ལགས། ང་བཅས་གསུམ་གྱིས་སྦེ་ཏེ་མེ་ཏོག་གི་རིགས་འབད་བ་ཅིན་མེ་ཏོག་གི་རིགས་ལྷམ་པ་དགུ་དེ་ཅིག་བཙུགས་ཡི་ཟེར་ཞུ་ནི་ལགས། ད་ང་བཅས་མེ་ཏོག་འདི་མ་པ་ང་བཅས་ཀྱི་ཨ་ནི་མེ་ཏོག་གི་གྱངས་ཁ་འབད་བ་ཅིན་མ་པ་30000གི་རྩིས་ཨིན་ལགས། ཏེ་དེ་འབདཝ་ད་28000ལྷག་ཙམ་ཅིག་ལས་ཀྱི་ཧེ་མ་སོང་ཟེར་ཞུ་ནི། ང་བཅས་མེ་ཏོག་གི་ལཱ་འབདཝ་ད་འདི་མེ་ཏོག་འདི་ཨ་ལུ་ཆུང་ཀུ་བཟུམ་སྦེ་སྦེ་ར་གསོ་དགོ་པས་ལགས། ཏེ་ཨ་ནི་འབདཝ་ད་གདོང་ལེན་འདི་ལཱ་ཁག་འདི་ལཱ་ཁག་བཏངམ་མས་ལགས། ད་ཨ་ནི་ཏེ་ཨིན་དེ་གིས་འབད་ཟེར་ཅི་རུང་ར་ང་བཅས་གསུམ་གྱིས་རྩ་འགེངས་སྦེ་ཏེ་མར་མེ་ཏོག་འདི་བཏབ་མར་ལས་ཐོན། ཨ་ནི་འབདཝ་མས་ལགས། ནང་ན་ལས་ཏེ་ཨ་ནི་ལཱ་ཁག་ཡོད་ཟེར་མི་ཚོར་ལགས། ང་བཅས་སོན་འདི་60,000ལྷགཔ་ཅིག་ང་བཅས་སོན་བཏབ་ཅི་པ་ལགས། ཨ་ནི་ནང་ལས་རིགས་འབད་བ་ཅིན་མེ་ཏོག་གི་རིགས་18ལྷགཔ་ཅིག། མ་པ་18ཟེར་སླབ་རུང་དཔེ་འབད་བ་ཅིན་ཨ་ནི་མེ་ཏོག་ཨ་ནི་སཱལ་བི་ཡ་ཨིན་མས་སྨོ་ཤིག་ལགས། ཨ་ནི་སཱལ་བི་ཡ་ནང་ལས་ཨ་ནི་ནང་ཡང་ཀ་ལར་ཚོས་གཞི་ལྷམ་པ་མ་འདྲཝ་གཉིས་གཉིས་གསུམ་གསུམ་ལ་ལུ་བཞི་བཞི་དེ་རེ་ཡོད་པ་ལགས། ཏེ་ཨ་ནི་60000ལྷགཔ་ཅིག་སོན་བཏབ་ས་ལས་ཡོདཔ་ཅིག་42000ལྷགཔ་ཅིག་ང་བཅས་ཀྱིས་བཏོན་ཚུགསཔ་ཅིག་ཟེར་ཞུ་དོ་ལགས། འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པ་ནང་ལུ་ང་བཅས་སྡེ་ཚན་ཡོངས་ཀྱིས་མེ་ཏོག་གི་རིགས་20དེམ་ཅིག་བཙུགས་ཡོད་ལགས། དེ་གིས་མ་དོ་བར་ཤིང་རག་རོག་མ་དགོ་མི་ཚུ་གིས་ཤིང་གི་སྡོང་ཅུང་ལེ་ཤ་ར་བཟོ་སྟེ་ཡོད་ལགས། ཅིག་པག་ཤི་ཚུ་གིས་བང་ཆུང་དང་དེ་ལས་པ་ལ་ཚུ་ཡང་ལེ་ཤ་བཟོ་སྟེ་ཡོད་ལགས། ང་བཅས་ཁྲོམ་སྡེ་གི་ཧོངས་ལས་འབད་བ་ཅིན་ཏེ་ད་ནི་མེ་ཏོག་ལྕམ་བཙུགས་ནི་འདི་ཚུ་ཏེ་ཨ་ནི་འདི་ཚུ་ཏེ་ཆུ་བླུག་ནི་ཏེ་རང་རང་ས་གི་ཏེ་ཁྱིམ་གྱི་སྦོ་ལོགས་ཁ་ལུ་མཐའ་འཁོར་གནས་སྟངས་འདི་ཚུ་ཧིང་སངས་ས་ཧིང་སངས་ས་བཟོ་ནི་ཏེ་ཨ་ནི་འདི་ཚུ་འབདན་ཏེ་ང་བཅས་ཁྲོམ་སྡེ་གི་ཧོངས་ལས་འབད་དེ་ད་ནི་ཕྱག་ཞུ་དོ་ཟེར་ཞུ་ནི་ལགས། མ་འོངས་པ་ལུ་ཏེ་མེ་ཏོག་འགྲེམས་སྟོན་འདི་བཟོ་ཞིནམ་ལས་ཏེ་ད་ནི་ཅིག་ད་བདག་འཛིན་འཐབ་མི་ཅིག་ད་ལག་ལེན་འཐབ་མི་ཅིག་ད་ཁོང་གིས་གཞི་མི་མ་པ་རྫོང་ཁག་བདག་སྐྱོང་གི་ཧོངས་ལས་འབད་རུང་ཏེ་ད་ཁོ་རང་གིས་ཨ་ནི་སྦེ་གནང་ནི་ཅིག་ཡོདཔ་འོང་། ད་ཨིན་དེ་འབད་ཟེར་ཅི་རུང་ཏེ་ཨ་ནི་ཨོ་ནར་ཤིབ་ཟེར་མི་ཅིག་ལགས་བདག་འཛིན་འཐབ་མི་ཅིག་ད་ང་བཅས་ཁྲོམ་སྡེ་གིས་ཏེ་ད་རང་རང་སོ་སོ་གི་ས་གོ་ནང་ལུ་སྦེ་ཏེ་ད་ང་བཅས་ཀྱིས་འགན་ཁུར་ཅིག་འབག་པ་ཅིན་ག་དེ་སྦེ་འཚམ་ག་ཟེར་ད་ཚོང་པ་འདི་ཚུ་ལུ་བསྟུན་གྲོས་ཅིག་འབད་འབདཝ་ད་ཏེ་ག་ར་གིས་ཏེ་ད་མེ་ཏོག་འདི་ཨ་ནི་སྦེ་ར་བཞག་པ་ཅིན་ད་ང་བཅས་ཀྱིས་ཨ་ནི་ཅིག་ཁས་བླངས་ཅིག་ཕུལ་གེ་ཟེར་ད་མ་འོངས་པ་ལུ་ང་བཅས་ཀྱིས་ཨ་ནི་མེ་ཏོག་འདི་ཚུ་འདི་བདག་འཛིན་འབད་ནི་ཅིག་ཏེ་ང་བཅས་ཚོང་པ་འདི་ཚུ་གིས་སྦེ་ད་ཁས་བླངས་ཨ་ནི་ཅིག་ཕུལ་ནི་སྦེ་ཨིན་ལགས། དཔལ་མི་དབང་མངའ་བདག་རིན་པོ་ཆེ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙུན་མོ་རིན་ཆེན་དམ་པ་གདུང་འཛིན་གྱི་སྲས་གཉིས་གཙོས་པའི་གི་སྐུ་པར་འདིའི་སྤྱན་སྔར་ལུ་རྒྱལ་པོ་ཤིང་གི་ཁྲོམ་སྡེ་ཡ་མཚན་ཆེ་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི་ལགས། དེ་མ་ཚད་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་ཐེངས་བདུན་པའི་གི་ས་གོ་འདི་ཚུ་ཡང་ནཱ་ལས་མར་དགའ་ཏོག་ཏོ་སྦེ་མཇལ་ཚུགས་པ་གིས་ཡང་མ་ཚད་ད་ལྟོ་ཚུན་ཚོད་ང་བཅས་ར་མི་སེར་ཚུ་གངས་མ་ནང་གི་ཆུ་འཐུང་སྤྲིན་པ་ནང་གི་ཉིམ་སྲོ་སྟེ་གི་སྦེ་དགའ་དགའ་སྤྲོ་སྤྲོ་སྦེ་སྡོད་ཅི་ས་ད་རུང་མེ་ཏོག་འགྲེམས་སྟོན་འདི་ལས་བརྟེན་ཏེ་གི་སྦེ་སྐྱེད་ཚལ་མཛེས་པའི་ལྡུམ་ར་ལྷ་ཡུལ་ཞིང་ཁམས་ནང་ལྷོད་པའི་གི་ཉམས་ཀྱི་ཚོར་སྣང་ཅིག་འདི་ལས་ཐོབ་ཚུགས་པས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་སྐྱབས་འཛིན་མཛད་གནང་མི་ལུ་ང་བཅས་ར་འབྲུག་པའི་མི་སེར་ཡོངས་ཀྱིས་མགྲིན་གཅིག་གི་ཐོག་ལས་འབྲུག་རྒྱལ་འཛིན་མེ་ཏོག་འགྲེམས་སྟོན་འདི་ཡང་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་གོང་ལས་གོང་དུ་འཕེལ་ཏེ་གི་སྦེ་བཞུགས་བཅུག་ཟེར་སྨོན་ལམ་དང་བཅས་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ནུབ་ཕྱོགས་ལུང་ཕྱོགས་ཡིག་ཚང་གི་འོག་ལུ་མི་ཊར་30་དང་25་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་ལྕགས་ཀྱི་དྲ་མིག་རཝ་བསྒོར་ནི་དེ་བཟུམ་སྦེ་ར་ལྕང་ཇི་ཇི་དང་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་ས་ཁོངས་ནང་ལུ་SDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434དང་ཐད་ཀར་ཨང་4*27དེ་ལས་1714188་ཀླད་ཀོར་དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་འབྲེལ་འགོ་དཔོན་གཉིས་ཀྱི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་གི་སྤྱི་ཚེས་30རེས་གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་དེ་ཚེ་དྲོ་པ་ཆུ་ཚོད་10ལུ་ལྷོད་དགོ་ཟེར་མས། ཕྱི་སེལ་འབྲུག་མི་ཚུ་གི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཙུགས་ཏེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དབང་འདུས་ཁུ་བྱུག་ལ་དང་རུ་ཐོག་ཁ་དེ་ལས་ཁི་ལི་ཁ་ཚུ་ནང་ལུ་མི་ཊར་35་འབད་མི་ཊ་ཝར་ཕའུན་ཌེ་ཤཱན་དང་ལྕགས་ཀྱི་ར་བསྒོར་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་4པའི་སྤྱི་ཚེས་18ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་343434 དང་ཐད་ཀར་ཨང་40027དེ་ལས་1714880 དང་གློག་འཕྲིན་ཁ་བྱང་པདྨ.དབང་འདུས2573@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། རྩེ་དཔོན་ཡོངས་ཁྱབ་ཡིག་ཚང་གིས་གསལ་བསྒྲགས་འབད་མི་ནང་བེ་ལི་ནོ་སིག་མ་མོ་ཌེལ་2016འབད་མི་སྣུམ་འཁོར་དེ་རིན་བསྡུར་ཚོང་སྒྱུར་འབད་ནི་ཨིནམ་ལས་སྤྲོ་བ་ཡོད་མི་འབྲུག་མི་ཚུ་གིས་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་རྩེ་དཔོན་ཡོངས་ཁྱབ་ཡིག་ཚང་ནང་ལས་ཐོབ་ཚུགས་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.oag.gov.bt ནང་ལས་ཡང་ཕབ་ལེན་འབད་ཚུགས་ཟེར་ཨིན་མས། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་5ལུ་རྩེ་དཔོན་ཡོངས་ཁྱབ་ཡིག་ཚང་གི་གྲོས་བསྟུན་ཁང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.oag.gov.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་17894775ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo and welcome to the English segment of the BBS News. I'm Kezang Wangmo. Let's look at the headlines. His Majesty the King arrives back in Thimphu following four-day state visit to Bangladesh. Government targeting 8% annual GDP growth rate to achieve $5 billion economy by 2029. And government almost finalized its decision on keeping schools off on Saturdays, according to Education Minister. Now the details. His Majesty the King arrived back in Thimphu today following a four-day state visit to Bangladesh. Yesterday, His Majesty visited Kurigram, the proposed site for a special economic zone for Bhutan in the northern region of Bangladesh, and then travelled from Sonahat land port through India to Gelephu. Kurigram is 190 kilometres from Gelephu. His Majesty was warmly received in Kurigram, where the proposed special economic zone has been received with enthusiasm by the people. The governments of Bhutan and Bangladesh have said that the special economic zone is part of enhancing trade and investments between Bhutan and Bangladesh towards greater prosperity in the South Asia region. Establishing a special economic zone in Kurigram was first discussed when Their Majesties met with the Prime Minister of Bangladesh, Sheikh Hasina, in London last year. His Majesty was accorded a guard of honor by Border Guard Bangladesh at Sonahat Land Port before departing for Gelephu. During His Majesty's visit to Bangladesh, a series of MOUs, including one on strengthening economic ties between Bhutan and Bangladesh by establishing a special economic zone for Bhutan in Bangladesh, were signed. His Majesty the King was accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck for Bangladesh's Independence Day celebrations in Dhaka. Tshering Zam, BBS News. Khamdang Lower Secondary School from Trashiyangtse and Yangchifu Higher Secondary School in Thimphu won the National Innovation Challenge 2024. The National Innovation Challenge fosters innovation and provides students an opportunity to explore their potential. The challenge was launched in 2022. The Khamdang Lower Secondary School presented equipment to make pencils out of paper waste. Likewise, Yangchenphug Higher Secondary School presented a machine to recycle food waste in their school. The winning teams were awarded 120,000 ngultrum as seed money to further develop and implement the innovation pitched at the competition. We're going to use the seed money to implement it in our next project, and also we're going to use it for buying equipments so that we can train more upshifters. We will purchase pencil rod making machine, and we will produce more pencil, and we will give it to free of cost to all the financially marginalized learners. The competition also awarded seed money ranging from 50,000 and 80,000 ngultrum to four winners in the senior and junior categories. The Education and Skills Development Ministry says respective schools will monitor the usage of the seed money. We are providing them with the seed budget to implement and fine-tune their prototypes. And if found feasible enough and have the scope and motivation, we will try to garner support from potential donors such as UNICEF and other tech firms to invest in their projects. About 14 schools were selected from about 100 schools to pitch their idea at the National Innovation Challenge. The participants are involved in the Upshift and Upsolve program, part of the Adolescent Skills and Employability, or ACE Bhutan project. Upshift and Upsolve programs help students identify social issues and its solution and develop critical skills. Through this Upshift project, my students are now critical thinker, they are problem solvers, and whenever they have any problems, they solve the problem collaboratively. The ACE project has been implemented in 189 schools, engaging about 20,000 students across the country. This is Singye Dema for BBS News. The Thimphu police are investigating three separate burglary cases that took place simultaneously in the capital. Of the three cases, one occurred at the Department of Civil Registration and Census office at Kawajangsa last night. According to sources, the office reportedly lost a laptop during the incident. During the same night, another burglary case took place at a hotel near the Census and Civil Registration Department's office. The hotel also reportedly lost two laptops. In addition, another burglary case was reported from an office around the Chubachu area 3 days ago. The burglary incident is reported to have occurred on Tuesday midnight. According to sources, a mobile phone was stolen from the office during the time of the incident. The police say they are investigating the cases. Zhadrung Lhakhang in Trashigang's Khaling Gewog is on the verge of collapse as the walls, both inside and outside, have developed cracks. The structure, which is quite old, also suffered damages from the earthquake in 2009. While there are no written records about the history of the Lhakhang, it is believed to have been built over 500 years ago by a tax collector named Zhadrung, who used it as his residence. Significant cracks have developed on the walls of both inside and outside of the Lhakhang. Some pillars have shifted, putting sacred relics and the caretakers in danger. According to the residents, the Lhakhang underwent renovations in the 1940s. The earthquake in 2009 worsened its condition. They said because of the Lhakhang's precarious condition, locals have stopped conducting annual religious activities inside the Lhakhang. After the earthquake, the walls suffered extensive damage with many new cracks developing. As a result, we have not been able to enter the Lhakhang and our yearly religious events had to be cancelled. We are concerned that a disaster might strike our community if the situation isn't addressed. If a Lhakhang like this were to collapse, it would be a loss to our heritage. Moreover, the sacred relics, including statues and religious texts, could be damaged, bringing misfortune to both our village and the nation. Meanwhile, the Gewog is awaiting budget that was allocated for the Lhakhang renovation. ཏེ་མདང་ཞག་ཁམ་ཅིག་ཁར་ང་བཅས་ཡར་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཁ་ཐུག་འདྲ་ཅིག་རྫོང་བདག་དང་དྲུང་པ་གིས། We have discussed this issue during the recent Dzongkhag Tsokdu, and they have approved 9 million ngultrum, but we have yet to receive the budget. We will start the Lhakhang renovation once we receive the budget. གནང་མི་འདི་ནཱ་ལྷོདཔ་འདྲ་ཅིག་འབད་བ་ཅིན་དེ་འཕྲལ་ལས་ང་བཅས་ལྷ་ཁང་འདི་ཉམས་བཅོས་འབད་དགོཔ་འདི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། A single-storey Chhekhang is currently under construction with financial support from both district and Gewog. The construction is nearing completion. Once complete, the sacred relics will be moved to the Chhekhang. The Lhakhang was previously taken care by the Khaling community. It was handed over to the Dratshang at the beginning of last year. For Sonam Dargay in Trashigang, Sonam Pem for BBS News. Mahakal Dham or Buke Dham, a revered Hindu sacred site at Buke in Samtse dedicated to Lord Shiva, is a potential ecotourism destination. However, the temple is unable to capitalize on this potential due to a lack of proper footpath. The caretakers of the sacred site are struggling with funding constraints, maintenance issues, and accessibility challenges. Before the COVID-19 pandemic, the sacred site received thousands of pilgrims, especially from India, who came to offer prayers and sacrifices to Lord Shiva. While the number of visitors has decreased compared to the previous years, pilgrims from nearby regions in India still make an annual pilgrimage to the sacred site. I have visited this sacred place many times, and this is my first visit since COVID-19. Our love for this place remains unchanged. In the past, climbing the mountains used to take us a lot of time. However, now we have a road that takes us halfway, and from there, it's just a short hike of a few minutes. We are devoted followers of Lord Shiva, and coming here always fills us with immense joy. यहाँ आउनुको कारण चाहिँ I have come here with a wish in my heart. This sacred place brings us a sense of peace and tranquility. We firmly believe that by visiting here and making a wish, it will be granted. May the blessings of Lord Shiva be upon us all. कृपा बनिराख्छ। The footpaths leading to the site, built with railings last year with the help of the Samtse Gewog administration, have been rendered ineffective due to the swelling Buke River and frequent landslides, making the path hazardous and difficult for visitors. अब अर्को देशको The footpath leading to the sacred site is challenging for visitors, particularly tourists, due to its poor condition and broken railings. Although the sacred site itself is in perfect condition, some footpaths are risky, situated on steep cliffs. We make regular efforts to maintain the footpaths, but landslides during the monsoon season always damage them. Slide भएर गइहाल्छ, त्यसमा चाहिँ अलिकता दुःख छ होला। He added that the site could become a popular ecotourism destination, attracting visitors from both within and outside Bhutan if these issues are resolved. Delhi, Bombay. Visitors from major cities such as Delhi, Mumbai, Kolkata, Hyderabad, as well as hillside areas like Darjeeling, Kalimpong, Sikkim, and Gangtok in India frequent our sacred site. Moreover, as word spreads among Bhutanese people, we are also receiving increasing number of local visitors from nearly 10 districts across the country who come here to offer their prayers. Local beliefs suggest that the sacred site existed for over 400 years and is among one of the oldest in Bhutan. According to the village elders, the site was discovered by a herder who witnessed a pandit, a dog, and a deer entering the cave. Today, about 30 members from the Bukey Daham Community Forest take care of the sacred site, which also features a guest house for visitors. Located around 10 kilometers from Samtse, it takes about 20 minutes to reach the site from its base. For Pasang Dorji in Samtse, Kinzang Lhaden, BBS News. The government is targeting an annual GDP growth rate of 8% to achieve a $5 billion economy by 2029. During the Meet the Press session today, Finance Minister Lekey Dorji said that bringing in 300,000 tourists annually, doubling foreign direct investments and planned hydropower projects which are outside the 13th Five-Year Plan will help stimulate the economy. Responding to questions about how the government will achieve a high income status of a $5 billion economy by 2029 and $10 billion by 2034, the finance minister said several factors will help achieve the target. ད་ལྟོ་ང་བཅས་ར་གི་ནཱ་ཁེབ་འདི་ཚུ་གི་ང་བཅས་ར་གི་དཔལ་འབྱོར་གྱི་ཁེ་ཆོས་འདི་ཚུ་གི་རྩིས་ with multiplier effect ང་བཅས་ཀྱིས་ around 8% དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ multiplier effect ཡོད་ནི་འདི་གིས་ཏེ་ 8% ལོ་རང་བཞིན་འབད་བ་ང་བཅས་ཨ་ནི་སྦེ་ grow འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་འཆར་གཞི་13པ་ནང་དེ་ཅིག་ནཱ་གིས་གསུང་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གིས་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་512དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དྭངས་ཤ་ཐེར་འབུམ་85ཏེ་ཁ་བཟེད་དེ་ཡོད། The minister added that to aid economic growth, the government plans to double foreign direct investments to 100 billion ngultrum. As of 2022, foreign direct investments are worth about 45 billion ngultrum. According to the minister, over 300 billion ngultrums worth of hydropower projects are underway in the country that are not part of the 13th Five-Year Plan projects. This, Minister Lekey Dorji said, will assist in economic growth. One of the contributors to the growth target will be the plan to bring in 300,000 tourists annually. The minister also talked about how the Gelephu Mindfulness City will aid development in the country. ཏེ་Gelephu Mindfulness City ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། འདི་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་འདི་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ infrastructure development འདི་ཚུ་ལེ་ཤ། དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། Meanwhile, the Prime Minister informed the members of the press that an additional 50 billion ngultrum has been secured as capital expenditure for the 13th Five-Year Plan. The additional budget will come from Japan, the European Union, the World Bank, and the Asian Development Bank. This takes the total capital budget for the 13th Five-Year Plan from grants and loans to 135 billion ngultrum, which includes the 85 billion announced by the Indian Prime Minister Narendra Modi during his recent state visit to Bhutan. On the sidelines of the Meet the Press session, Industry, Commerce and Employment Minister Namgyal Dorji said that a 15 billion economic stimulus plan secured from the Government of India will help kickstart the economy. A meeting will soon be convened to allocate funds from the economic stimulus plan to different sectors. The minister also added that work will also be done to improve ease of doing business in the country. The government is also targeting green financing mechanisms to aid economic growth. Sherab Dorji, BBS News. The government will finalize its decision on regularization of contract employees in the next cabinet meeting. The Prime Minister, during the Meet the Press session today, said he has received the committee's review recommendations on the regularization of contract employees. According to the Prime Minister, the cabinet discussed the recommendation in a meeting yesterday. ང་བཅས་གཞུང་གི་ཧོངས་ལས་ཡིག་ཚང་བཀོད་རྒྱ་ཅིག་གནངམ་བཞིན་དུ་ཚོགས་ཆུང་ཆུང་ཀུ་ཅིག་ལས་བྱེད་ཚོགས་ཆུང་ཆུང་ཀུ་ཅིག After the government issued an executive order, a subcommittee was formed to study the feasibility of regularizing contract employees for their benefit. ཁེ་ཕན་ག་ཅི་དང་ག་ཅི་བྱིན་དགོཔ་ཨིན་ན་ཨ་ནི་ཚུ་ བལྟ་ནི་གི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ། ལས་བྱེད་ཚོགས་ཆུང་ནང་ལུ་ང་བཅས་ལྷན་རྒྱས་གཞུང་ཚོགས་ཀྱི་འཐུས་མི། The subcommittee consisted of members from the Cabinet, Ministry of Finance and Royal Civil Service Commission. After careful study, the subcommittee submitted its recommendation to me. The major recommendations have been discussed with the Cabinet yesterday, and the Cabinet has decided to further deliberate on the recommendations in the next Cabinet meeting. ཏེ་ང་བཅས་ཁ་ཙ་གསུང་གྲོས་གནངམ་ད་ལུ་ཤུལ་མ་གི་ལྷན་རྒྱས་གཞུང་ཚོགས་ནང་ལུ་ལེགས་ཤོམ་སྦེ་གསུང་གྲོས་གནང་ནི་གི་སྦེ་ཐུགས་ཐག་བཅད་ནི་སྦེ་ཐུགས་ཐག་བཅད་ཡི་ཟེར་ཞུ་ནི། On the sidelines of the Meet the Press session this evening, Education and Skills Development Minister Yizang D Thapa said that the government has almost finalized its decision on keeping schools off on Saturdays. The minister added that the government will announce the decision soon and that the government has not forgotten its pledge. And now a recap of the headlines. His Majesty the King arrives back in Thimphu following four-day state visit to Bangladesh. Government targeting 8% annual GDP growth rate to achieve $5 billion economy by 2029. And government almost finalized its decision on keeping schools off on Saturdays, according to Education Minister. And in the weather forecast from the NCHM, partly to mostly cloudy weather with isolated light rainfall is expected over the country tomorrow. Weather on Sunday and Monday will likely remain mostly cloudy to cloudy with light rain expected over the northeastern and eastern parts of the country. Rest parts of the region can expect partly to mostly cloudy weather. Gusty wind is likely over the country during the next 72 hours. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 p.m. in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 a.m. Names of the shortlisted candidates are available on our website www.bbs.bt. For further clarification, please contact HR section at 322600 during office hours. The Bhutan Telecom Limited invites e-tender from small class contractors for the construction of 30 meter, 25 meter tower foundation and barbed wire fencing at Khuchula, Rotokha and Khelikha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. When I am immersed in these activities, I find a sense of calm and focus. Reading has been a very big part of my life. Success is not final, failure is not fatal. It is the courage to continue that counts. We turn our attention to a student who represent the future of STEM. Their passion, curiosity, and determination drive innovation and progress in every corner of the scientific world. So may I introduce Miss Krishita Pradhan, a student of Yangchipur Higher Secondary School. Hello, Krishita. Hello, madam. Can you introduce yourself to the audience? Hello. Thank you, ma'am. Good morning, everybody. I am, as said by Horace, I quote, "Seize the moment, for it may never come again." I unquote. I am honored to get this opportunity to be one of the speaker for this important forum organized by Women in STEM. I am Krishita Pradhan, a passionate learner and a dedicated student who's very excited to be here today along with the other esteemed speakers. I am currently studying in Yangchenphug Higher Secondary School. I am 16 years old and I'm the only child in my family. So you can say that I've been well taken care of by my parents. I am from Samtse. I started my education in Trongsa Primary School, where I studied till class one. In 2015, my parents got transferred to Thimphu, so I continued my education in Zillen Namgyal Ling Lower Secondary School, where I graduated from class eight. After that, I started studying in Yangchenphug Higher Secondary School. Last year, I completed class 10 and have decided to take the science stream. When I'm not tackling my assignment or diving into my textbook, I'll be immersed in my greatest passion, whether it is drawing, painting, singing, reading, or even making origami. I find joy in doing them. My hobbies have not only shaped my free time, but also influenced my personal growth and perspective on life. When I am immersed in these activities, I find a sense of calm and focus. It's like entering a fantasy island where all my worries fade away and I can concentrate on the task at hand. It's very refreshing. These activities allow me to express myself in unique ways, whether it is putting a brush to canvas, singing a song, or even folding paper into complicated shapes. I'm being creative and exploring my own thoughts and ideas. Reading has been a very big part of my life. It exposes me to new thoughts and ideas. It broadens my understanding of the world and helps me view things from different points of view. It is amazing to come up with so many new ideas and thoughts that I can find from reading. Mastering the skills require time and effort, and every new challenge I overcome, I gain confidence in my own abilities. It is a journey of self-growth and discovery, which provides resilience and empowers me to overcome any obstacle I face in my life. Overall, these activities enrich my life in various ways, whether it provides me with joy, satisfaction, and a deeper understanding of the world. I am a student who is on a quest to find my ambition. I have keen interest in science, especially chemistry and ICT. Okay, as you all can see at the back of me, these are the pictures drawn by Miss Krishita. So, Krishita, you mentioned your keen interest in science, specifically chemistry and ICT. What sparked your interest in these fields? Well, I'm interested in all the subjects, but science and chemistry, ICT, brings the best in me. ICT is very mesmerizing to me as it deals with exploring everything from the unknown vast universe to the working of a microscopic cell. By studying biology, I came to learn a lot about myself. Studying the internal structure of my body was mind-blowing. The one topic that really made me think and wonder was cells. Cells are so microscopically small, yet they are the building blocks of our life. Biology showed me the beauty of life, while chemistry reveals how things work at the smallest level. Chemistry makes me understand the molecular basis of biological processes. Everything that happens in biology, from the digestion of food to the working of cells, all require chemical reaction and interaction between molecules. ICT is another interesting subject as it connects us globally. Coding has been one of the interesting topics to study in ICT. It is amazing to create games and softwares using it. Though I have tried multiple times, I faced little success. This motivated me to study and explore more about coding. As said by Winston Churchill, I quote, "Success is not final, failure is not fatal. It is the courage to continue that counts." I unquote. Choosing the science stream allowed me to dig deeper into these subjects, satisfying my curiosity and passion to learn more about the world. With the help of hands-on experience, which I really love, theoretical studies, and practical applications, I will be able to study the topic that I'm interested in. Okay, thank you, Krishita. Like Krishita, it's true that many students are interested in pursuing STEM subjects because science, technology, engineering, mathematics, the topic itself is very vast, and it offers a very wide opportunities for those who are interested in learning it, and especially for those who are very passionate about innovation, problem solving, and making a positive impact on the world. So it's important to support and encourage students like Krishita and you all to take up STEM subjects and learn more about it. Now, Krishita, I want to know about your opinions, views, insight, and actually what do you understand by the word women in STEM? For this question, I would like to stand up, ma'am, and answer it. Thank you. In today's world, science, technology, engineering, and mathematics are crucial for innovation and progress. While historically male-dominated, efforts are being made to encourage more women to pursue their career and education in STEM fields. We are all gathered here to achieve that one single goal, which is to catalyze change. Next slide, please. Before we move further, let's understand about this organization. Women in STEM is a very important organization as it deals with empowering and supporting women to pursue their career and education in science, technology, engineering, and mathematics field. Women in STEM provides opportunities, resources, mentorship programs, and advocacy initiatives to help encourage more women to pursue their career in STEM fields. I think that this is one of the organizations which is gradually changing the stereotypical thinking of the society towards women in STEM. Challenges faced by women in STEM. Maybe with the help of advocacy initiatives offered by different organizations such as Renew and Women in STEM, I personally have not come across any gender inequality, both at home or at my school. I think comparing to other countries, Bhutanese women face comparatively lower gender inequality. As long as we have the interest and the willingness to work hard for the stream that we choose, there will be no barriers in our way to success. From my point of view, the major challenge faced by students is the struggle to stay focused with various distractions. With so many things that disrupt students' attention, like social media, smartphone, and interruption from others, it is difficult for us to stay concentrated in our studies. These distractions make it difficult for us to concentrate in our assignment, study effectively, or even concentrate in our class. To overcome these distractions, we can try creating a quiet study space, using apps to block distractions, or simply practicing good time management. By finding ways to minimize distractions, we can improve our focus and do better in our class. Advantages of being women in STEM. By being women in STEM, we can inspire others. By being a woman who is successful in STEM field, we can act as role models and inspire other women to thrive and succeed in STEM field. We can encourage future generation of girls to pursue their career in science, technology, engineering, and mathematics. I strongly believe that by being a woman in STEM, we can get good opportunity as the demand for professional in STEM fields are very high in today's technology-driven world. Women in STEM have better chances of securing their job. STEM fields provide opportunities to make a significant impact in the society and the world. Women in STEM can also contribute to groundbreaking research, technological advancement, and solutions addressing global challenges such as climate change, sustainable development, and healthcare. My thoughts on women in STEM. As a student, I think it is crucial to have more women in STEM. Diversity and representation are key to driving innovation and progress. When women pursue their career in science, technology, engineering, and mathematics field, it brings a fresh perspective and idea to the table. By fostering a more welcoming environment, we can encourage and inspire more women to pursue their career and education in science, technology, engineering, and mathematics field. While historically these fields were dominated by men, I believe that empowering and encouraging more women to pursue their career in STEM is crucial for several reasons. However, I recognize that there are still challenges and barriers that women in STEM face, including unconscious bias, lack of representation, and stereotypes. As a student, I believe that advocating for initiative and policies which promote gender diversity and representation is crucial in STEM education and career. By providing mentorship programs and a more welcoming environment, we can encourage more women to join STEM, making them thrive and succeed in STEM fields despite challenges and stereotypes. How can I, as a student, contribute to Women in STEM? Leading by example. I can study hard and do well in my STEM studies. I can show others, especially girls, that I can succeed in these fields. By being successful myself, I can inspire other women to pursue and join STEM fields despite various challenges and stereotypes. I can show that women also belong in STEM. Creating awareness. I can raise awareness on the importance of having more women in STEM by organizing events, discussion, and campaigns in my community or at school. I will highlight successful women in STEM with the help of posters and presentations, which will inspire others, women, and break stereotypes. For example, I can give a speech on the importance of having more women in STEM during my school assembly. Offering mentorship. I can offer mentorship to my classmate and younger student who, particularly girls who are interested in STEM field. This may include tutoring, providing guidance for a project, or simply sharing my experience and insights like I'm doing today. Encouraging participation. I can encourage my female classmates and younger students to participate in STEM-related activities, clubs, and competitions. I will volunteer to work on projects together or study for exam in a group. By doing this, I can foster a more supportive environment which can empower women, girls, my classmates, and younger students to pursue their interest in STEM fields. This will also build their confidence to pursue academic and extracurricular opportunities. Next slide, please. In this last slide, I would like to take this opportunity to share some of the practices that have guided me towards my goal. We should know the importance of being a lifelong learner. The key to success is interest. As long as we have the interest and the curiosity to learn, no number of challenges can obstruct you from achieving our goals and our dreams. Embrace challenges and failures. View challenges and failures as an opportunity for growth and learning. We should not be discouraged by failure. Instead, use it as a fuel to push you forward and a platform for you to learn. Life is hard, but still we have to live. Life is full of good as well as bad experiences. Learn from the bad experiences and cherish the good ones. Being resilient and persistent is crucial for our lives. We should pursue our goal with determination and perseverance, even in the face of challenges and setbacks. Four, believe in yourself. You should have confidence in your abilities and trust that and believe that you belong in STEM field. Have trust that your unique perspective and contributions are valuable to this field. Five, we should know the power of positive thinking. A positive outlook on life is one of the most powerful assets one can have. This is a basic law. Positive thoughts breed positive result. Our mind is more powerful than we think. So if we see the positive side in everything we do in school, we will be able to live a much happier and successful life than others. Thank you, everybody. I'm sure our audience found your presentation very informative and relative at the same time. Your passion for the topic was evident throughout your presentation. Thank you, Krishita. Now, I have one more question for you, Krishita. We often hear about the importance of mentorship in STEM field, and you have also mentioned in your earlier presentation. So, in your opinion, how important is mentorship in helping young women navigate through STEM educations and career path? Mentorship is crucial for helping young women navigate through their STEM and education because mentorship provides young women with the advice and the support they need. Mentors also help young women to tackle gender bias and be more confident. Not only that, mentors help them, young women, to connect with important people in their field, opening doors to internship, research opportunities, and job opportunities. Having a mentor who has succeeded in STEM field can act as role model and inspire more women to thrive and succeed in STEM field despite challenges and stereotypes. You have mentioned about your mentor. So could you tell us about any role models who have inspired or supported you in your STEM journey and how their guidance have impacted your aspirations? My parents have been my greatest mentor and my role model throughout my STEM journey. They have not only provided me with guidance and support, but also inspired me with their perseverance to achieve anything in life. This made me believe that I too could succeed in my goal in STEM fields, despite challenges and stereotypes. They have taught me to be resilient, to never give up on my dreams, and to strive for excellence. I would also like to take this opportunity to share my gratitude to all the teachers who have guided me throughout my education journey. The last question from my side, Krishita. Looking ahead, what are your aspirations and career goal in life? Looking ahead, my primary objective is to find a fulfilling career where I can apply my skills and talents. I want to keep on learning and growing both professionally and personally. My goal is to excel in a job where I can use my creativity, problem-solving skill, and my passion for learning. I am interested in science, especially chemistry and ICT. So I would like to work with others, come up with new ideas, and make a significant difference in these fields. I would like to be a culturally rooted and globally competent citizen. Now we will take two more questions for Miss Krishita la. You can raise your hands and ask your questions. So I think there is no question. So, okay, one more question out there. So my question is related to screen time. As you mentioned that one of the distraction as a student is smartphones. The question is, how do you manage your screen time? Thank you for the question. It was a very wonderful question. Actually, I'm a student who is not that attached to my phone. I'm not addicted to my phone that much, but I can see that it is one of the major problems nowadays students face. As it is a technology-driven world, I think it is important to also use the phone to be aware of all the social media because it is a technology-driven world, and if you do not know about it, then I think it won't be good. But we should know the limit. Everything has limits. We should not be doing it too much, or we should not be doing it too less. I manage my screen time, first of all, by making a goal in the beginning of the year to use my phone less, maybe 15 minutes a day, not much. If that does not work, then while I'm studying, I usually put my phone in flight mode or do not disturb. So by doing that, I can concentrate in my studies and not get distracted by all those notifications that come in my phone. As for my parents, they provide me with all the facilities that this 21st modern student should have. My parents, if I'm using too much phone, first of all, they will advise me not to use. They will tell the pros and cons of not using it. They will say that I am using my phone too much, and they will actually just advise me. They don't really take my phone away because, as I have said earlier, I am not that addicted to the phone. If my phone and the notification that I get in my phone is distracting me from my goal and my studies, then I would prefer to switch it off and maybe use it during my weekends. So I think those are the strategies that I use to not overuse my phone. Because I know that most of you are very addicted to phones and games. So is there anyone who wants to answer the same question that has been asked to Krishita? And regarding addiction with phone or something like that, I would like to say, as someone who has started a social life online, such as Facebook, Instagram, Snapchat, I have everything like that. I wouldn't say much of an addict, but I would say as a necessity, because time to time I need to check for messages in case someone dragged me into a program, someone needs to share information to me. Regarding my parents, they controlled me quite a bit as a kid, so as a child also I didn't get addicted. I would be only allowed an hour or two per week, so I didn't get addicted that way. And nowadays, yes, I am also interested in games and all, but I try to limit myself sometimes, but sometimes I cave in when I'm bored and I end up playing for an hour or so, then I stop for a bit. Okay, thank you all for your active participation. When I am immersed in these activities, I find a sense of calm and focus. Success is not final, failure is not fatal. It is the courage to continue that counts. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP 7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322600 during office hours. The Bhutan Telecom Limited invites e-tender from small class contractors for the construction of 30 meter, 25 meter tower foundation and barbed wire fencing at Khuchula, Rotokha and Khelikha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Druk Air offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo and welcome to the English segment of the BBS News. I'm Kezang Wangmo. Let's look at the headlines. His Majesty the King arrives back in Thimphu following four-day state visit to Bangladesh. Government targeting 8% annual GDP growth rate to achieve $5 billion economy by 2029. And government almost finalized its decision on keeping schools off on Saturdays, according to Education Minister. Now the details. His Majesty the King arrived back in Thimphu today following a four-day state visit to Bangladesh. Yesterday, His Majesty visited Kurigram, the proposed site for a special economic zone for Bhutan in the northern region of Bangladesh, and then travelled from Sonahat land port through India to Gelephu. Kurigram is 190 kilometres from Gelephu. His Majesty was warmly received in Kurigram, where the proposed special economic zone has been received with enthusiasm by the people. The governments of Bhutan and Bangladesh have said that the special economic zone is part of enhancing trade and investments between Bhutan and Bangladesh towards greater prosperity in the South Asia region. Establishing a special economic zone in Kurigram was first discussed when Their Majesties met with the Prime Minister of Bangladesh, Sheikh Hasina, in London last year. His Majesty was accorded a guard of honor by Border Guard Bangladesh at Sonahat land port before departing for Gelephu. During His Majesty's visit to Bangladesh, a series of MOUs, including one on strengthening economic ties between Bhutan and Bangladesh by establishing a special economic zone for Bhutan in Bangladesh, were signed. His Majesty the King was accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyel, Gyalsey Ugyen Wangchuck and Gyaltsuen Sonam Yangden Wangchuck for Bangladesh's Independence Day celebrations in Dhaka. Tshering Zam, BBS News. Khamdang Lower Secondary School from Trashiyangtse and Yangchiphu Higher Secondary School in Thimphu won the National Innovation Challenge 2024. The National Innovation Challenge fosters innovation and provides students an opportunity to explore their potential. The challenge was launched in 2022. The Khamdang Lower Secondary School presented equipment to make pencils out of paper waste. Likewise, Yangchenphug Higher Secondary School presented a machine to recycle food waste in their school. The winning teams were awarded 120,000 ngultrum as seed money to further develop and implement the innovation pitched at the competition. We're going to use the seed money to implement it in our next project, and also we're going to use it for buying equipment so that we can train more upshifters. We will purchase pencil rod making machine, and we will produce more pencil, and we will give it to free of cost to all the financially marginalized learners. The competition also awarded seed money ranging from 50,000 and 80,000 ngultrum to four winners in the senior and junior categories. The Education and Skills Development Ministry says respective schools will monitor the usage of the seed money. We are providing them with the seed budget to implement and fine-tune their prototypes. And if found feasible enough and have the scope and motivation, we will try to garner support from potential donors such as UNICEF and other tech firms to invest in their projects. About 14 schools were selected from about 100 schools to pitch their idea at the National Innovation Challenge. The participants are involved in the Upshift and Upsolve program, part of the Adolescent Skills and Employability, or ACE Bhutan project. Upshift and Upsolve programs help students identify social issues and its solution and develop critical skills. Through this Upshift project, my students are now critical thinker, they are problem solvers, and whenever they have any problems, they solve the problem collaboratively. The ACE project has been implemented in 189 schools, engaging about 20,000 students across the country. This is Singye Dema for BBS News. The Thimphu police are investigating three separate burglary cases that took place simultaneously in the capital. Of the three cases, one occurred at the Department of Civil Registration and Census Office at Kawajangsa last night. According to sources, the office reportedly lost a laptop during the incident. During the same night, another burglary case took place at a hotel near the Census and Civil Registration Department's office. The hotel also reportedly lost two laptops. In addition, another burglary case was reported from an office around the Chubachu area three days ago. The burglary incident is reported to have occurred on Tuesday midnight. According to sources, a mobile phone was stolen from the office during the time of the incident. The police say they are investigating the cases. Zhabdrung Lhakhang in Trashigang's Khaling Gewog is on the verge of collapse as the walls, both inside and outside, have developed cracks. The structure, which is quite old, also suffered damages from the earthquake in 2009. While there are no written records about the history of the Lhakhang, it is believed to have been built over 500 years ago by a tax collector named Zhabdrung, who used it as his residence. Significant cracks have developed on the walls of both inside and outside of the Lhakhang. Some pillars have shifted, putting sacred relics and the caretakers in danger. According to the residents, the Lhakhang underwent renovations in the 1940s. The earthquake in 2009 worsened its condition. They said because of the Lhakhang's precarious condition, locals have stopped conducting annual religious activities inside the Lhakhang. After the earthquake, the walls suffered extensive damage with many new cracks developing. As a result, we have not been able to enter the Lhakhang and our yearly religious events had to be cancelled. We are concerned that a disaster might strike our community if the situation isn't addressed. If a Lhakhang like this were to collapse, it would be a loss to our heritage. Moreover, the sacred relics, including statues and religious texts, could be damaged, bringing misfortune to both our village and the nation. ལྷག་པར་དུ་ཏེ་གཡུས་སྒོ་ནང་ག་ནི་འོ་དོ་བུ་ནི་བྱིན་རླབས་ཉམས་ནི་འོ་དོ་བུ་ཉེན་ཁ་ཕི་ལགས། Meanwhile, the Gewog is awaiting budget that was allocated for the Lhakhang renovation. ཏེ་ད་ཆ་ཁམ་ཅིག་ཁར་ང་བཅས་ཡར་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་སྦེ་འབདཝ་ད་ལུ་རྫོང་ཁག་ཚོགས་འདུ་ཁ་ཐུག་འདྲ་ཅིག་རྫོང་བདག་དང་དྲུང་པ་གིས། We have discussed this issue during the recent Dzongkhag Tsokdu, and they have approved 9 million ngultrum, but we have yet to receive the budget. We will start the Lhakhang renovation once we receive the budget. གནང་མི་འདི་ནཱ་ལྷོདཔ་འདྲ་ཅིག་འབད་བ་ཅིན་དེ་འཕྲལ་ལས་ང་བཅས་ལྷ་ཁང་འདི་ཉམས་བཅོས་འབད་དགོཔ་འདི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། A single-storey Chhekhang is currently under construction with financial support from both district and Gewog. The construction is nearing completion. Once complete, the sacred relics will be moved to the Chhekhang. The Lhakhang was previously taken care by the Khaling community. It was handed over to the Dratshang at the beginning of last year. For Sonam Dargay in Trashigang, Sonam Pem for BBS News. Mahakal Dham or Buke Dham, a revered Hindu sacred site at Buke in Samtse dedicated to Lord Shiva, is a potential ecotourism destination. However, the temple is unable to capitalize on this potential due to a lack of proper footpath. The caretakers of the sacred site are struggling with funding constraints, maintenance issues, and accessibility challenges. Before the COVID-19 pandemic, the sacred site received thousands of pilgrims, especially from India, who came to offer prayers and sacrifices to Lord Shiva. While the number of visitors has decreased compared to the previous years, pilgrims from nearby regions in India still make an annual pilgrimage to the sacred site. I have visited this sacred place many times, and this is my first visit since COVID-19. Our love for this place remains unchanged. In the past, climbing the mountains used to take us a lot of time. However, now we have a road that takes us halfway, and from there, it's just a short hike of a few minutes. We are devoted followers of Lord Shiva, and coming here always fills us with immense joy. सुकून मिलता है। यहाँ आउनुको कारण चाहिँ I have come here with a wish in my heart. This sacred place brings us a sense of peace and tranquility. We firmly believe that by visiting here and making a wish, it will be granted. May the blessings of Lord Shiva be upon us all. कृपा बनिराख्छ। The footpaths leading to the site, built with railings last year with the help of the Samtse Gewog administration, have been rendered ineffective due to the swelling Buke River and frequent landslides, making the path hazardous and difficult for visitors. अब अर्को देशको The footpath leading to the sacred site is challenging for visitors, particularly tourists, due to its poor condition and broken railings. Although the sacred site itself is in perfect condition, some footpaths are risky, situated on steep cliffs. We make regular efforts to maintain the footpaths, but landslides during the monsoon season always damage them. Slide भएर गइहाल्छ, त्यसमा चाहिँ अलिकता दुःख छ होला। He added that the site could become a popular ecotourism destination, attracting visitors from both within and outside Bhutan if these issues are resolved. Delhi, Bombay. Visitors from major cities such as Delhi, Mumbai, Kolkata, Hyderabad, as well as hillside areas like Darjeeling, Kalimpong, Sikkim, and Gangtok in India frequent our sacred site. Moreover, as word spreads among Bhutanese people, we are also receiving increasing number of local visitors from nearly 10 districts across the country who come here to offer their prayers. Local beliefs suggest that the sacred site existed for over 400 years and is among one of the oldest in Bhutan. According to the village elders, the site was discovered by a herder who witnessed a pandit, a dog, and a deer entering the cave. Today, about 30 members from the Buke Dham Community Forest take care of the sacred site, which also features a guest house for visitors. Located around 10 kilometers from Samtse, it takes about 20 minutes to reach the site from its base. For Pasang Dorji in Samtse, Kinzang Lhaden, BBS News. The government is targeting an annual GDP growth rate of 8% to achieve a $5 billion economy by 2029. During the Meet the Press session today, Finance Minister Lekey Dorji said that bringing in 300,000 tourists annually, doubling foreign direct investments and planned hydropower projects which are outside the 13th Five-Year Plan will help stimulate the economy. Responding to questions about how the government will achieve a high income status of a $5 billion economy by 2029 and $10 billion by 2034, the finance minister said several factors will help achieve the target. ད་ལྟོ་ང་བཅས་ར་གི་ནཱ་ཁེབ་འདི་ཚུ་གིས་ང་བཅས་ར་གི་དཔལ་འབྱོར་གྱི་ཁྱད་ཆོས་འདི་ཚུ་གིས་ཅིག with multiplier effect ང་བཅས་ཀྱིས་around 8% དེ་ཅིག་ཁར་རྩིས་རྐྱབ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་མཱལ་ཊི་པི་ལ་ཡར་ཨི་ཕེཀཊ་ཡོད་ནི་འདི་གིས་ཏེ་8%ལོ་རང་བཞིན་འབད་བ་ང་བཅས་ཨ་ནི་སྦེ་གོ་རོ་འབད་བ་ཅིན་ཏེ་དེ་ལས་ང་བཅས་ར་གི་བརྒྱ་ཆ་ལོ་ལྔ་གི་ནང་འཁོད་ནང་འདི་ཐོན་ཚུགས་པས་ཟེར་ང་བཅས་ར་གིས་རྩིས་ཨ་ནི་སྦེ་རྐྱབ་དོ་ཞུ་ནི་ལགས། དེ་ལས་ཁག་ཆེ་ཤོས་ཅིག་འདི་ང་བཅས་འཆར་གཞི་13པ་ནང་ཏེ་ཅིག་ནཱ་གིས་གསུང་དོ་བཟུམ་སྦེ་ར་ཨིན། འཆར་གཞི་13པ་ནང་ང་བཅས་ར་གི་ཏེ་སྔོན་མ་བ་གནམ་མེད་ས་མེད་ལྷག་སྟེ་གིས་སྦེ་ཐེར་འབུམ་512དེ་ཅིག་ད་ང་བཅས་ཀྱིས་ཨ་ནི་སྦེ་ཡོད་ཞུ་ནི་ལགས། ད་ལྟོ་ང་བཅས་ར་གི་ཨ་ནི་གི་ནང་འཁོད་ནང་ལུ་ད་ང་བཅས་ར་གི་ད་ལྟོ་རྒྱ་གར་གཞུང་གིས་དང་ཤ་ཐེར་འབུམ་85ཏེ་ཁ་བཟེད་དེ་ཡོད། The minister added that to aid economic growth, the government plans to double foreign direct investments to 100 billion ngultrum. As of 2022, foreign direct investments are worth about 45 billion ngultrum. According to the minister, over 300 billion ngultrums worth of hydropower projects are underway in the country that are not part of the 13th Five-Year Plan projects. This, Minister Lekey Dorji said, will assist in economic growth. One of the contributors to the growth target will be the plan to bring in 300,000 tourists annually. The minister also talked about how the Gelephu Mindfulness City will aid development in the country. ཏེ་དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་ཟེར། ཏེ་ཨ་ནི་འདི་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་ཁོ་ར་གི་ཐུགས་ཀྱི་དགོངས་གཏེར་ལས་འཁྲུངས་པའི་གི་ཏེ་ཁྲོམ་མ་འདྲཝ་ཆགས་ནི་ཨིན་མས། འདི་ཡང་ང་བཅས་འཆར་གཞི་13པ་ལུ་མ་ཚུདཔ་ཨིན་ཞུ་ནི་ལགས། ཏེ་མ་ཚུད་དེ་འབད་དེ་འབད་རུང་ཡང་ཏེ་ཨ་ནི་ལུ་བརྟེན་ཏེ་གིས་སྦེ་ང་བཅས་ར་གི་ཏེ་ཨིན་ཕ་ར་སི་ཊག་ཅར་ཌི་ཝེ་ལོབ་མེནཊ་འདི་ཚུ་ལེ་ཤ་དེ་ལས་མར་ལུ་མར་ཡོད་ནི་འདི་གིས་ཏེ་མར་དགེ་ལེགས་ཕུག་ལས་སྦེ་ང་བཅས་ཤན་ཁ་ལས་ཕར་ལམ་འདི་ཚུ་རྐྱབ་ནི་འདི་ཚུ་གནམ་གྲུ་ཐང་འདི་ཚུ་བཟོ་ནི་ཚུ་ག་ར་འབདཝ་ད་ལུ་ཏེ་ང་བཅས་ཀྱིས་འབད་བ་ཅིན་འདི་གྲུབ་ཚུགས་པས་ཞུ་ནི་ལགས། Meanwhile, the Prime Minister informed the members of the press that an additional 50 billion ngultrum has been secured as capital expenditure for the 13th Five-Year Plan. The additional budget will come from Japan, the European Union, the World Bank, and the Asian Development Bank. This takes the total capital budget for the 13th Five-Year Plan from grants and loans to 135 billion ngultrum, which includes the 85 billion announced by the Indian Prime Minister Narendra Modi during his recent state visit to Bhutan. On the sidelines of the Meet the Press session, Industry, Commerce and Employment Minister Namgyal Dorji said that a 15 billion economic stimulus plan secured from the Government of India will help kickstart the economy. A meeting will soon be convened to allocate funds from the economic stimulus plan to different sectors. The minister also added that work will also be done to improve ease of doing business in the country. The government is also targeting green financing mechanisms to aid economic growth. Sherab Dorji, BBS News. The government will finalize its decision on regularization of contract employees in the next cabinet meeting. The Prime Minister, during the Meet the Press session today, said he has received the committee's review recommendations on the regularization of contract employees. According to the Prime Minister, the cabinet discussed the recommendation in a meeting yesterday. ང་བཅས་གཞུང་གི་ཧོངས་ལས་ཡིག་ཚང་བཀོད་རྒྱ་ཅིག་གནངམ་བཞིན་དུ་ཚོགས་ཆུང་ཆུང་ཀུ་ཅིག་ལས་བྱེད་ཚོགས་ཆུང་ཆུང་ཀུ་ཅིག After the government issued an executive order, a subcommittee was formed to study the feasibility of regularizing contract employees for their benefit. ཁེ་ཕན་ག་ཅི་དང་ག་ཅི་བྱིན་དགོཔ་ཨིན་ན་ཨ་ནི་ཚུ་བལྟ་ནི་གི་དོན་ལུ་ལས་བྱེད་ཚོགས་ཆུང་ཅིག་བཟོ། ལས་བྱེད་ཚོགས་ཆུང་ནང་ལུ་ ང་བཅས་ལྷན་རྒྱས་གཞུང་ཚོགས་ཀྱི་འཐུས་མི། The subcommittee consisted of members from the Cabinet, Ministry of Finance and Royal Civil Service Commission. After careful study, the subcommittee submitted its recommendation to me. The major recommendations have been discussed with the Cabinet yesterday, and the Cabinet has decided to further deliberate on the recommendations in the next Cabinet meeting. ཏེ་ང་བཅས་ཁ་ཙ་གསུང་གྲོས་གནངམ་ད་ལུ་ཤུལ་མ་གི་ལྷན་རྒྱས་གཞུང་ཚོགས་ནང་ལུ་ལེགས་ཤོམ་སྦེ་གསུང་གྲོས་གནང་ནི་གི་སྦེ་ཐུགས་ཐག་བཅད་ནི་སྦེ་ཐུགས་ཐག་བཅད་ཡི་ཟེར་ཞུ་ནི། On the sidelines of the Meet the Press session this evening, Education and Skills Development Minister Yizang D Thapa said that the government has almost finalized its decision on keeping schools off on Saturdays. The minister added that the government will announce the decision soon and that the government has not forgotten its pledge. And now a recap of the headlines. His Majesty the King arrives back in Thimphu following four-day state visit to Bangladesh. Government targeting 8% annual GDP growth rate to achieve $5 billion economy by 2029. And government almost finalized its decision on keeping schools off on Saturdays, according to Education Minister. And in the weather forecast from the NCHM, partly to mostly cloudy weather with isolated light rainfall is expected over the country tomorrow. Weather on Sunday and Monday will likely remain mostly cloudy to cloudy with light rain expected over the northeastern and eastern parts of the country. Rest parts of the region can expect partly to mostly cloudy weather. Gusty wind is likely over the country during the next 72 hours. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322600 during office hours. The Bhutan Telecom Limited invites e-tender from small class contractors for the construction of 30 meter, 25 meter tower foundation and barbed wire fencing at Khuchula, Rotokha and Khelekha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. When I am immersed in these activities, I find a sense of calm and focus. Reading has been a very big part of my life. Success is not final, failure is not fatal. It is the courage to continue that counts. We turn our attention to a student who represent the future of STEM. Their passion, curiosity, and determination drive innovation and progress in every corner of the scientific world. So may I introduce Miss Krishita Pradhan, a student of Yangchipur Higher Secondary School. Hello, Krishita. Hello, madam. Can you introduce yourself to the audience? Hello. Thank you, ma'am. Good morning, everybody. I am, as said by Horace, I quote, "Seize the moment, for it may never come again." I unquote. I am honored to get this opportunity to be one of the speaker for this important forum organized by Women in STEM. I am Krishita Pradhan, a passionate learner and a dedicated student who's very excited to be here today along with the other esteemed speakers. I am currently studying in Yangchenphug Higher Secondary School. I am 16 years old and I'm the only child in my family. So you can say that I've been well taken care of by my parents. I am from Samtse. I started my education in Trongsa Primary School, where I studied till class one. In 2015, my parents got transferred to Thimphu, so I continued my education in Zillen Namgyal Ling Lower Secondary School, where I graduated from class eight. After that, I started studying in Yangchenphug Higher Secondary School. Last year, I completed class 10 and have decided to take the science stream. When I'm not tackling my assignment or diving into my textbook, I'll be immersed in my greatest passion, whether it is drawing, painting, singing, reading, or even making origami. I find joy in doing them. My hobbies have not only shaped my free time, but also influenced my personal growth and perspective on life. When I am immersed in these activities, I find a sense of calm and focus. It's like entering a fantasy island where all my worries fade away and I can concentrate on the task at hand. It's very refreshing. These activities allow me to express myself in unique ways, whether it is putting a brush to canvas, singing a song, or even folding paper into complicated shapes. I'm being creative and exploring my own thoughts and ideas. Reading has been a very big part of my life. It exposes me to new thoughts and ideas. It broadens my understanding of the world and helps me view things from different points of view. It is amazing to come up with so many new ideas and thoughts that I can find from reading. Mastering the skills require time and effort, and every new challenge I overcome, I gain confidence in my own abilities. It is a journey of self-growth and discovery, which provides resilience and empowers me to overcome any obstacle I face in my life. Overall, these activities enrich my life in various ways, whether it provides me with joy, satisfaction, and a deeper understanding of the world. I am a student who is on a quest to find my ambition. I have keen interest in science, especially chemistry and ICT. Okay, as you all can see at the back of me, these are the pictures drawn by Miss Krishita. So, Krishita, you mentioned your keen interest in science, specifically chemistry and ICT. What sparked your interest in these fields? Well, I'm interested in all the subjects, but science and chemistry, ICT, brings the best in me. ICT is very mesmerizing to me as it deals with exploring everything from the unknown vast universe to the working of a microscopic cell. By studying biology, I came to learn a lot about myself. Studying the internal structure of my body was mind-blowing. The one topic that really made me think and wonder was cells. Cells are so microscopically small, yet they are the building blocks of our life. Biology showed me the beauty of life, while chemistry reveals how things work at the smallest level. Chemistry makes me understand the molecular basis of biological processes. Everything that happens in biology, from the digestion of food to the working of cells, all require chemical reaction and interaction between molecules. ICT is another interesting subject as it connects us globally. Coding has been one of the interesting topics to study in ICT. It is amazing to create games and softwares using it. Though I have tried multiple times, I faced little success. This motivated me to study and explore more about coding. As said by Winston Churchill, I quote, "Success is not final, failure is not fatal. It is the courage to continue that counts." I unquote. Choosing the science stream allowed me to dig deeper into these subjects, satisfying my curiosity and passion to learn more about the world. With the help of hands-on experience, which I really love, theoretical studies, and practical applications, I will be able to study the topic that I'm interested in. Okay, thank you, Krishita. Like Krishita, it's true that many students are interested in pursuing STEM subjects because science, technology, engineering, mathematics, the topic itself is very vast, and it offers a very wide opportunities for those who are interested in learning it, and especially for those who are very passionate about innovation, problem solvings, and making a positive impact on the world. So it's important to support and encourage students like Krishita and you all to take up STEM subjects and learn more about it. Now, Krishita, I want to know about your opinions, views, insight, and actually what do you understand by the word women in STEM? For this question, I would like to stand up, ma'am, and answer it. Thank you. In today's world, science, technology, engineering, and mathematics are crucial for innovation and progress. While historically male-dominated, efforts are being made to encourage more women to pursue their career and education in STEM fields. We are all gathered here to achieve that one single goal, which is to catalyze change. Next slide, please. Before we move further, let's understand about this organization. Women in STEM is a very important organization as it deals with empowering and supporting women to pursue their career and education in science, technology, engineering, and mathematics field. Women in STEM provides opportunities, resources, mentorship programs, and advocacy initiatives to help encourage more women to pursue their career in STEM fields. I think that this is one of the organizations which is gradually changing the stereotypical thinking of the society towards women in STEM. Challenges faced by women in STEM. Maybe with the help of advocacy initiatives offered by different organizations such as Renew and Women in STEM, I personally have not come across any gender inequality, both at home or at my school. I think comparing to other countries, Bhutanese women face comparatively lower gender inequality. As long as we have the interest and the willingness to work hard for the stream that we choose, there will be no barriers in our way to success. From my point of view, the major challenge faced by students is the struggle to stay focused with various distractions. With so many things that disrupt students' attention, like social media, smartphone, and interruption from others, it is difficult for us to stay concentrated in our studies. These distractions make it difficult for us to concentrate in our assignment, study effectively, or even concentrate in our class. To overcome these distractions, we can try creating a quiet study space, using apps to block distractions, or simply practicing good time management. By finding ways to minimize distractions, we can improve our focus and do better in our class. Advantages of being women in STEM. By being women in STEM, we can inspire others. By being a woman who is successful in STEM field, we can act as role models and inspire other women to thrive and succeed in STEM field. We can encourage future generation of girls to pursue their career in science, technology, engineering, and mathematics. I strongly believe that by being a woman in STEM, we can get good opportunity as the demand for professional in STEM fields are very high in today's technology-driven world. Women in STEM have better chances of securing their job. STEM fields provide opportunities to make a significant impact in the society and the world. Women in STEM can also contribute to groundbreaking research, technological advancement, and solutions addressing global challenges such as climate change, sustainable development, and healthcare. My thoughts on women in STEM. As a student, I think it is crucial to have more women in STEM. Diversity and representation are key to driving innovation and progress. When women pursue their career in science, technology, engineering, and mathematics field, it brings a fresh perspective and idea to the table. By fostering a more welcoming environment, we can encourage and inspire more women to pursue their career and education in science, technology, engineering, and mathematics field. While historically these fields were dominated by men, I believe that empowering and encouraging more women to pursue their career in STEM is crucial for several reasons. However, I recognize that there are still challenges and barriers that women in STEM face, including unconscious bias, lack of representation, and stereotypes. As a student, I believe that advocating for initiative and policies which promote gender diversity and representation is crucial in STEM education and career. By providing mentorship programs and a more welcoming environment, we can encourage more women to join STEM, making them thrive and succeed in STEM fields despite challenges and stereotypes. How can I, as a student, contribute to Women in STEM? Leading by example. I can study hard and do well in my STEM studies. I can show others, especially girls, that I can succeed in these fields. By being successful myself, I can inspire other women to pursue and join STEM fields despite various challenges and stereotypes. I can show that women also belong in STEM. Creating awareness. I can raise awareness on the importance of having more women in STEM by organizing events, discussion, and campaigns in my community or at school. I will highlight successful women in STEM with the help of posters and presentations, which will inspire others, women, and break stereotypes. For example, I can give a speech on the importance of having more women in STEM during my school assembly. Offering mentorship. I can offer mentorship to my classmate and younger student, particularly girls who are interested in STEM field. This may include tutoring, providing guidance for a project, or simply sharing my experience and insights like I'm doing today. Encouraging participation. I can encourage my female classmates and younger students to participate in STEM-related activities, clubs, and competitions. I will volunteer to work on projects together or study for exam in a group. By doing this, I can foster a more supportive environment which can empower women, girls, my classmates, and younger students to pursue their interest in STEM fields. This will also build their confidence to pursue academic and extracurricular opportunities. Next slide, please. In this last slide, I would like to take this opportunity to share some of the practices that have guided me towards my goal. We should know the importance of being a lifelong learner. The key to success is interest. As long as we have the interest and the curiosity to learn, no number of challenges can obstruct you from achieving our goals and our dreams. Embrace challenges and failures. View challenges and failures as an opportunity for growth and learning. We should not be discouraged by failure. Instead, use it as a fuel to push you forward and a platform for you to learn. Life is hard, but still we have to live. Life is full of good as well as bad experiences. Learn from the bad experiences and cherish the good ones. Being resilient and persistent is crucial for our lives. We should pursue our goal with determination and perseverance, even in the face of challenges and setbacks. Four, believe in yourself. You should have confidence in your abilities and trust that and believe that you belong in STEM field. Have trust that your unique perspective and contributions are valuable to this field. Five, we should know the power of positive thinking. A positive outlook on life is one of the most powerful assets one can have. This is a basic law. Positive thoughts breed positive result. Our mind is more powerful than we think. So if we see the positive side in everything we do in school, we will be able to live a much happier and successful life than others. Thank you, everybody. I'm sure our audience found your presentation very informative and relative at the same time. Your passion for the topic was evident throughout your presentation. Thank you, Krishita. Now, I have one more question for you, Krishita. We often hear about the importance of mentorship in STEM field, and you have also mentioned in your earlier presentation. So in your opinion, how important is mentorship in helping young women navigate through STEM educations and career path? Mentorship is crucial for helping young women navigate through their STEM and education because mentorship provides young women with the advice and the support they need. Mentors also help young women to tackle gender bias and be more confident. Not only that, mentors help young women to connect with important people in their field, opening doors to internship, research opportunities, and job opportunities. Having a mentor who has succeeded in STEM field can act as role model and inspire more women to thrive and succeed in STEM field despite challenges and stereotypes. You have mentioned about your mentor. So could you tell us about any role models who have inspired or supported you in your STEM journey and how their guidance have impacted your aspirations? My parents have been my greatest mentor and my role model throughout my STEM journey. They have not only provided me with guidance and support, but also inspired me with their perseverance to achieve anything in life. This made me believe that I too could succeed in my goal in STEM fields, despite challenges and stereotypes. They have taught me to be resilient, to never give up on my dreams, and to strive for excellence. I would also like to take this opportunity to share my gratitude to all the teachers who have guided me throughout my education journey. The last question from my side, Krishita. Looking ahead, what are your aspirations and career goal in life? Looking ahead, my primary objective is to find a fulfilling career where I can apply my skills and talents. I want to keep on learning and growing both professionally and personally. My goal is to excel in a job where I can use my creativity, problem-solving skill, and my passion for learning. I am interested in science, especially chemistry and ICT. So I would like to work with others, come up with new ideas, and make a significant difference in these fields. I would like to be a culturally rooted and globally competent citizen. Now we will take two more questions for Miss Krishita la. You can raise your hands and ask your questions. So I think there is no question. So, okay, one more question out there. So my question is related to screen time. As you mentioned that one of the distraction as a student is smartphones. The question is, how do you manage your screen time? Thank you for the question. It was a very wonderful question. Actually, I'm a student who is not that attached to my phone. I'm not addicted to my phone that much, but I can see that it is one of the major problems nowadays students face. As it is a technology-driven world, I think it is important to also use the phone to be aware of all the social media because it is a technology-driven world, and if you do not know about it, then I think it won't be good. But we should know the limit. Everything has limits. We should not be doing it too much, or we should not be doing it too less. I manage my screen time, first of all, by making a goal in the beginning of the year to use my phone less, maybe 15 minutes a day, not much. If that does not work, then while I'm studying, I usually put my phone in flight mode or do not disturb. So by doing that, I can concentrate in my studies and not get distracted by all those notifications that come in my phone. As for my parents, they provide me with all the facilities that this 21st modern student should have. My parents, if I'm using too much phone, first of all, they will advise me not to use. They will tell the pros and cons of not using it. They will say that I am using my phone too much, and they will actually just advise me. They don't really take my phone away because, as I have said earlier, I am not that addicted to the phone. If my phone and the notification that I get in my phone is distracting me from my goal and my studies, then I would prefer to switch it off and maybe use it during my weekends. So I think those are the strategies that I use to not overuse my phone. Because I know that most of you are very addicted to phones and games. So is there anyone who wants to answer the same question that has been asked to Krishita? Regarding addiction with phone or something like that, I would like to say, as someone who has started a social life online, such as Facebook, Instagram, Snapchat, I have everything like that. I wouldn't say much of an addict, but I would say as a necessity, because time to time I need to check for messages in case someone dragged me into a program, someone needs to share information to me. Regarding my parents, they controlled me quite a bit as a kid, so as a child also I didn't get addicted. I would be only allowed an hour or two per week, so I didn't get addicted that way. And nowadays, yes, I am also interested in games and all, but I try to limit myself sometimes, but sometimes I cave in when I'm bored and I end up playing for an hour or so, then I stop for a bit. Okay, thank you all for your active participation. When I am immersed in these activities, I find a sense of calm and focus. Success is not final, failure is not fatal. It is the courage to continue that counts. The Bhutan Telecom Limited invites e-tender from small class contractors for the construction of 30 meters, 25 meters tower foundation, barbed wire fencing and chain link wire mesh RCP7 under Western Region, laying of HDPE duct at Changjiji and NPPF colony. E-tender must be submitted online on 26th of April 2024 before 12 noon, and it will be opened on the same day at 2:30 PM in Western Region Office, Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. Bhutan Broadcasting Service would like to announce that the written test for the post of two marketing officers will be conducted on 30th of March 2024, Saturday. All shortlisted candidates are asked to report to BBS head office at 10 AM. Names of the shortlisted candidates are available on our website, www.bbs.bt. For further clarification, please contact HR section at 322600 during office hours. The Bhutan Telecom Limited invites e-tender from small class contractors for the construction of 30 meter, 25 meter tower foundation and barbed wire fencing at Khuchula, Rotokha and Khelekha under Wangdue PC. E-tender must be submitted online on 18th of April 2024 before 12 noon, and it will be opened on the same day at 2:30 PM in Western Region Office in Thimphu. For details, please log on to www.tender.bt or call 343434 or extension number 4027 or 17141880 or email at pema.wangdi2573@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.